སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ད་ང་བཅས་ར་ཆུ་ཚོད་6་གི་རྫོང་ཁའི་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་བཅུད་དོན་འདི་ཞུ་གེ། ད་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་གནང་ཡི། དེ་སྒང་བློན་ཆེན་དང་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་དཔོན་ཁག་ཚུ་གིས་ཕེབས་བསུ་ཞུ་ཡོདཔ་མ་ཚད་གཞུང་ལམ་བདག་སྟེ་དད་ཅན་གྱི་མི་བརྒྱ་ལས་བཅད་མི་ཚུ་ཕྱག་དབང་ཞུ་བར་འཛོམས་ནུག། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་6་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10་པའི་གི་ཚེས་1་ལུ་ལོག་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17་པ་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། གཞུང་གིས་རྒྱལ་ཡོངས་ས་སྣུམ་གོང་ཚད་ཀྱི་གཞི་བཀོད་འདི་བསྐྱར་ཞིབ་འབད་མི་དང་འབྲེལ་ད་རེས་ས་སྣུམ་པེ་ཊོལ་ལུ་གོང་ཚད་ཕབ་ཆག་འདི་མི་བྱིན་ནི་སྦེ་ཐག་བཅད་དེ་སྦེ་འདུག། ཨིན་རུང་ས་སྣུམ་ཌི་ཟེལ་ལུ་འབད་བ་ཅིན་ཕབ་ཆག་འདི་ཨ་རྟག་ག་ཨིནམ་སྦེ་ར་བྱིན་ནི་ཨིནམ་ད་དེ་ཡང་གཙོ་བོ་ར་ཌི་ཟེལ་འདི་སྐྱེལ་འདྲེན་དང་ཁག་ཆེ་བའི་གི་ཞབས་ཏོག་ལས་སྡེ་ཚུ་ནང་ལུ་ལག་ལེན་འཐབ་དོ་ཡོད་མི་ལུ་བརྟེན་ཏེ་སྦེ་ཨིན་མས། ས་སྣུམ་པེ་ཊོལ་བླུག་མི་ཚུ་གིས་ཤུལ་མའི་ས་སྣུམ་གོང་ཚད་བསྐྱར་ཞིབ་མ་འབད་ཚུན་ད་ལས་ཕར་གོང་ཚད་འདི་ཕབ་ཆག་མེད་པར་སྤྲོད་དགོ་ནི་ཨིན་མས། ཏེ་པེ་ཊོལ་གྱི་གོང་ཚད་འདི་ལི་ཊར་རེ་ལུ་དངུལ་ཀྲམ་102་ལྷགཔ་ཅིག་ལས་110་མ་ལངམ་ཅིག་ལུ་ཡར་སེང་སོང་ཡོདཔ་ད་ཌི་ཟེལ་འདི་དངུལ་ཀྲམ་98་ལྷགཔ་ཅིག་འབད་ས་ལས་101་མ་ལངམ་ཅིག་ལུ་འཛེགས་ཡོདཔ་ཨིན་མས། བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་ད་རེས་ཀྱི་བསྐྱར་ཞིབ་ནང་པེ་ཊོལ་ལུ་གོང་ཚད་ཕབ་ཆག་མི་བྱིན་ཟེར་བཀོད་དེ་འདུག། དེ་ཡང་པེ་ཊོལ་འདི་གཙོ་བོ་ར་སྒེར་གྱི་སྣུམ་འཁོར་བཏང་མི་ཚུ་གིས་ལག་ལེན་འཐབ་དོ་ཡོདཔ་ལས་གོང་ཚད་ཕབ་ཆག་འདི་མེད་པ་ཅིན་ཕར་ཚུར་རྐང་སྟོང་སྦེ་འགྱོ་ནི་དང་མི་མང་སྐྱེལ་འདྲེན་ཞབས་ཏོག་ཚུ་ནང་འགྱོ་ནི་ཨིནམ་ལས་ས་སྣུམ་ལག་ལེན་མར་ཕབ་འབད་ཚུགས་ནི་མས་ཟེར་བཀོད་ནུག། ཨིན་རུང་ཌི་ཟེལ་ལུ་ཕབ་ཆག་འདི་ཨ་རྟག་ག་ཨིནམ་སྦེ་ར་བྱིན་ནི་ཨིནམ་ད་དེ་ཡང་ས་སྣུམ་འདི་བཟའ་འཐུང་བཀྲམ་ནི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཁག་ཆེ་བའི་ཅ་ནམ་ཚུ་སྐྱེལ་འདྲེན་འབད་ནི་ནང་ལག་ལེན་འཐབ་དོ་ཡོདཔ་ལས་བརྟེན་ཨིན་མས། གཞུང་གིས་ད་རེས་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་23་ལྷགཔ་ཅིག་ཕབ་ཆག་བྱིན་དོ་ཡོདཔ་ད་ཕབ་ཆག་འདི་མེད་པ་ཅིན་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་124་ལྷགཔ་ཅིག་གནས་ནི་ཨིན་མས། ཏེ་གཞུང་གིས་བཀོད་མི་ནང་ཌི་ཟེལ་ལུ་ཕབ་ཆག་བྱིན་མི་དེ་གིས་མི་སེར་ཚུ་ལུ་ཕན་ཐོགསཔ་མ་ཚད་རྒྱལ་ཁབ་ཀྱི་དཔལ་འབྱོར་ཉེན་སྲུང་འབད་ཚུགས་ཟེར་བཀོད་ནུག། ཨིན་རུང་ཕབ་ཆག་འདི་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན། དེ་ཡང་གོང་ཚད་ཕབ་ཆག་གི་ལམ་ལུགས་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་450་དེ་ཅིག་གནས་ཡོདཔ་ད་དེ་ཡང་མང་ཤོས་ར་ཌི་ཟེལ་ལུ་བཏང་ཡོདཔ་སྦེ་ཨིན་མས། གཞུང་གིས་བཀོད་མི་ནང་ཤུལ་མའི་ཟླཝ་གི་སྤྱི་ཚེས་1་ཚུན་ད་རུང་ར་དངུལ་ཀྲམ་ས་ཡ་202་ལྷགཔ་ཅིག་བཏང་དགོཔ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། ས་སྣུམ་གོང་ཚད་ཕབ་ཆག་གི་ལམ་ལུགས་འདི་ཉིནམ་15་གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་གཞུང་གིས་མི་མང་ལུ་ཡིག་ཚང་ནང་རྐང་སྟོང་སྦེ་འགྱོ་ནི་དང་འོས་འབབ་དང་བསྟུན་ལཱ་ཚུ་ཁྱིམ་ནང་འབད་ནི་ལཱ་བཀོད་སྒྲིག་དགོཔ་སྦེ་བཤད་ཅི། དེ་དང་གཅིག་ཁར་མི་མང་ལས་སྡེ་ཚུ་ལུ་སྣུམ་འཁོར་རྒྱུན་འགྲུལ་མར་ཕབ་འབད་དགོཔ་དང་ཞལ་འཛོམས་ཚུ་ཡོངས་འབྲེལ་ཐོག་ལུ་ཚོགས་དགོཔ། དེ་ལས་ལཱ་གཡོགཔ་ཚུ་སྣུམ་འཁོར་གཅིག་ནང་འགྱོ་ནིའི་འོས་འབབ་བལྟ་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་མགྱོགས་པ་ར་བཟའ་ཚང་དང་ཆ་རོགས་དང་གཅིག་ཁར་ལུ་ཁམས་སངས་དང་བཤལ་འགྱོ་ས་གི་ས་གོ་དགའ་ཏོག་ཏོ་ཅིག་འོང་ནི་ཨིན་མས། དེ་ཡང་ཁྲོམ་འདི་ནང་ཡོད་པའི་གི་ཧེ་མ་གི་ཚོད་བསྲེ་ཁྲོམ་འདི་མི་མང་གླིང་ག་ལུ་བསྒྱུར་བཅོས་འབད་དོ་ཡོདཔ་ཨིན་མས། ས་ཆ་ཨེ་ཀར་ཕྱེད་དང་གཉིས་དེ་ཅིག་ཡོད་པའི་གླིང་ག་ཆགས་ནི་གི་ལས་འགུལ་འདི་ཡང་ཧེ་མའི་ཟླཝ་ནང་ལས་འགོ་བཙུགས་མི་དང་བསྟུན་ཤུལ་མའི་བདུན་ཕྲག་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་གླིང་ག་བཟོ་ནི་གི་ལཱ་ཚུ་ཡང་ཁྲོམ་འདི་ནང་ཚོད་བསྲེ་བཙོང་མི་ཚུ་ལུ་ལོ་ལྷགཔ་ཅིག་གི་ཧེ་མ་དགེ་ལེགས་ཕུག་སྣ་མང་ཚོང་ཁྲོམ་ནང་སྤོ་བའི་ཤུལ་ལུ་འགོ་བཙུགས་ཡོདཔ་ཨིན་མས། ད་རེས་ལཱ་འབད་མི་ཚུ་གིས་རྒྱ་གར་ལས་ནང་འདྲེན་འབད་མི་རྩྭ་གདན་འཐེན་ནི་དང་ནང་འཁོད་ལས་ཐོབ་མི་ཤིང་དང་མེ་ཏོག་གི་རིགས་ཚུ་བཙུགས་པའི་བསྒང་ར་འདུག། ཏེ་གླིང་ག་འདི་ཡང་ངལ་འཚོ་ས་དང་རྩ་བ་སྡོད་ས་དེ་ལས་སྔོ་ལྗང་དང་ལྡན་པའི་མཐོང་སྣང་ཚུ་འོང་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་གླིང་ག་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་མི་མང་གླིང་ག་དང་ས་གོ་དགའ་ཏོག་ཏོ་ལེ་ཤ་ཅིག་ར་བཟོ་ནིའི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། དྲན་ཤེས་ཁྲོམ་གྱི་འཆར་གཞི་དང་འཁྲིལ་བ་ཅིན་ཏེ་པཱརཀ་ཁག་ ལྔ་དེ་ཅིག་ར་འདུག་ཟེར་ཞུ་མི་ཅིག་ཨིན་པས་ལགས། སྦོམ་སྦེ་ར་ཏེ་གླིང་ག་ཏེ་ད་རེས་ང་བཅས་ཀྱིས་མར་འབད་བ་ཅིན་ཏེ་ཆུ་ཀུ་ར་ཨིན་ལགས། ཏེ་ང་བཅས་མི་སེར་ཚུ་གི་དོན་ལས་ཁོང་ར་ཏེ་གཅིག་གཅིག་གིས་ཏེ་ནི་ནཱ་དེ་སྦེ་ར་ཤེས་ནི་གི་ཅིག་ཁ་སླབ་ནི་གི་ཅིག་དེ་ལས་ངལ་འཚོ་སྦེ་སྡོད་ནི་གི་ཏེ་དེ་སྦེ་ང་བཅས་ར་གི་མཐུན་རྐྱེན་ཆུང་ཀུ་ཅིག་བཟོ་བཟོ་བའི་གི་ཅིག་ཨིན་ཟེར་ཞུ་ནི། མི་ཚུ་དང་འཁྲིལཝ་ད་ཐབས་ལམ་འདི་ལས་བརྟེན་ཁྲོམ་གྱི་གནས་སྟངས་དང་ཚོར་སྣང་ཡར་དྲག་བཏང་ནི་ནང་ཕན་ཐོགས་ནི་མས་ཟེར་ཨིན་མས། གླིང་ག་འདི་མི་སེར་ག་རའི་དོན་ལུ་སྟབས་བདེ་ཏོག་ཏོ་དང་དགའ་ཏོག་ཏོ་ཅིག་འོང་ནི་ཨིན་མས། དེ་མ་ཚད་མི་རྒན་རྒས་ཚུ་ལུ་འབད་བ་ཅིན་ངལ་འཚོ་སའི་ས་གོ་དགའ་ཏོག་ཏོ་ཅིག་འོང་ནི་མས། ཏེ་གླིང་ག་བཟོ་ནི་གི་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་གཉིས་དེ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་ལཱ་ཚུ་བདེ་སྲུངཔ་ཚུ་གིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་བཅུད་བསྡུས་ཚུ་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཕར་གློག་སྐྱོབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་2གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ལེགས་པའི་གི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སོན་བཏབ་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་3ཏེ་གཟའ་ལྷགཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་དེ་ལས་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ཏེ་གཡང་ཁ་ཡོདཔ་ལས་བརྟེན་ཏེ་གིས་སྦེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དེ་ལས་རྩེད་འགྲན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་ཀྱི་སྐོར་ལས་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17410010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གལཱས་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་77286834དང་ཡང་ན་fourthglasstech@gmail.com གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED video wall དང་སའུནཌ་སིསི་ཊེམ་གླ་སྐར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁ་པར་གྱི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1770524ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་བཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17776787ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80,000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚད་མེད་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་འདི་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་འདི་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་འདི་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་བསྐྱར་བཟོའི་ཐབས་ལམ་དང་འཁྲིལ་སྐྱིན་ཚབ་ལོག་སྤྲོད་མ་དགོ་པར་མཚམས་འཇོག་འབད་བཞག་མི་འདི་སྤྱི་ཟླ་དྲུག་པའི་ནང་མཇུག་བསྡུ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སྐྱིན་འགྲུལ་ལེན་མི་ཚུ་གིས་སྤྱི་ཟླ་བདུན་པ་ལས་སྐྱིན་ཚབ་ལོག་སྤྲོད་ནི་འགོ་བཙུགས་དགོཔ་ད་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་ double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། བཞེད་དད་ཡོད་མི་ཚུ་གིས་ 7728683 དང་ཡང་ན་ fourthglasstech@gmail.com གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་རྒྱ་དང་འཁྲིལ་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་ཚུ་ལུ་སྐྱེད་ཕབ་ཆ་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་གི་འོག་ལུ་འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5ཕབ་ཆ་འབདཝ་ད་བརྒྱ་ཆ་4དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་འབྲུག་གཞུང་གིས་གནང་ནི་དང་ལྷག་ལུས་བརྒྱ་ཆ་1འདི་དངུལ་ཁང་གིས་སྤྲོད་ནི་ཨིན་མས། སྐྱེད་ཕབ་ཆ་ལས་རིམ་འདི་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་གི་སྐྱིན་འགྲུལ་ཚུ་ལུ་བྱིན་དོ་ཡོདཔ་ད་དེ་གི་དོན་ལུ་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་བསྟན་དགོ་ཟེར་ཨིན་མས། འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་གིས་ཞུ་ཡིག་འབྲི་ཤོག་དང་དགོས་མཁོའི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁ་པར་གྱི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 177-5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་གཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17776787ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་24་ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12་ལས་18་ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10་དང་11་ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741001་དང་ཡང་ཅིན་77463916་གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བདུན་ཕྲག་གནས་ཚུལ་གྱི་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་དབང་གསལ་སྤེལ་ཁ་ལས་བརྡ་ཁ་བསྒྱུར་མི་ཐུགས་རྗེ་དབངམོ་གིས་སྐུ་གཟུགས་བཟང་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་བསྡུ་སྒྲིག་འབད་མི་ཚུ་ལྷག་སྟེ་ཕུལ་ནི་ཨིན། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསྟན་ཆོས་གླིང་དྲ་བའི་དམག་སྡེའི་སྦྱོང་བརྡར་ལྟེ་བའི་ནང་བདེ་སྲུང་སྦྱོང་བརྡར་ཐེངས་75་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། མི་དབང་རྒྱལ་བཙུན་མཆོག་གིས་འབྲུག་ཉེ་འབྲེལ་སྡེ་ཚོགས་གཞི་བཙུགས་འབད་དེ་ལོ་10་འཁོར་བའི་དུས་སྟོན་ནང་དབུ་བཞུགས་མཛད་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་182་ཀྱི་སྟེང་ལས་མི་མང་ལུ་ཞལ་འདེབས་ཕུལ་ནི་གི་གོ་སྐབས་བྱིནམ་དང་འབྲེལ་ད་ལྟོ་ཚུན་ཚོད་མཆོད་རྟེན་50་ལྷགཔ་ཅིག་གི་སྟེང་ལས་ཞལ་འདེབས་ཐོབ་སྟེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་ལུ་ཡོད་པའི་བསྟན་ཆོས་གླིང་དྲ་བའི་དམག་སྡེའི་སྦྱོང་བརྡར་ལྟེ་བའི་ནང་བདེ་སྲུང་སྦྱོང་བརྡར་ཐེངས་75་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ནུག། ད་རེས་ཀྱི་ཤོག་ཐེངས་ནང་ཕོ་སྐྱེས་88་དང་ཨམ་སྲུ་15་ཡོདཔ་ཨིན་མས། ཏེ་ཧེ་མའི་ཟླཝ་གི་སྤྱི་ཚེས་24་ལས་འགོ་བཙུགས་མི་ཉིནམ་14་གི་སྦྱོང་བརྡར་འདི་སྤྱི་ཚེས་7་ལུ་མཇུག་བསྡུ་ནུག། ད་རེས་ཀྱི་ཤོག་ཐེངས་འདི་བརྩིཝ་ད་ད་ལྟོ་ཚུན་ཚོད་བདེ་སྲུངཔ་55164་ལུ་སྦྱོང་བརྡར་བྱིན་ཚུགས་ཏེ་འདུག། མི་དབང་རྒྱལ་བཙུན་མཆོག་གིས་འབྲུག་ཉེ་འབྲེལ་སྡེ་ཚོགས་གཞི་བཙུགས་འབད་དེ་ལོ་10་འཁོར་བའི་དུས་སྟོན་བརྩི་སྲུང་ནང་དབུ་བཞུགས་མཛད་གནང་ཡི། འབྲུག་ཉེ་འབྲེལ་སྡེ་ཚོགས་འདི་འབྲུག་ཉེ་འབྲེལ་སྡེ་ཚོགས་བཅའ་ཁྲིམས་2016་ཅན་མ་དང་འཁྲིལ་ཏེ་ཁེབ་ས་མེད་པའི་ལས་ཚོགས་ཅིག་སྦེ་གཞི་བཙུགས་འབད་ནུག། ཏེ་མི་དབང་རྒྱལ་བཙུན་མཆོག་འབྲུག་ཉེ་འབྲེལ་སྡེ་ཚོགས་ཀྱི་སྐྱབས་འཛིན་ཡང་ཨིན་མས། འདས་པའི་ལོ་ངོ་བཅུ་ཕྲག་གཅིག་དེ་ཅིག་གི་རིང་འབྲུག་ཉེ་འབྲེལ་སྡེ་ཚོགས་འདི་ནང་རྫོང་ཁག་20་ལས་ཁས་བླངས་པ་བསྡོམས་ཀྱིས་7000་དེ་ཅིག་ཡོདཔ་ཨིན་མས། ཏེ་སྡེ་ཚོགས་འདི་གིས་རྐྱེན་ངན་འཛིན་སྐྱོང་དང་གསོ་བ་དུར་ཁྲོད་ཁར་ཉམས་རྒུད་བྱུང་མི་བཟའ་ཚང་ཚུ་ལུ་མི་སྡེའི་ཞབས་ཏོག་གི་ལས་རིམ་ཚུ་ནང་ཕྱག་ཕྱིད་གང་དྲག་ཞུ་དོ་ཡོདཔ་ཨིན། དེ་མ་ཚད་ནད་ཡམས་ཀྱི་སྐབས་ལུ་ཡང་འབྲུག་ཉེ་འབྲེལ་སྡེ་ཚོགས་ཀྱིས་གདོང་བཟང་སྟེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་སྨན་ཁབ་དང་གསོ་བའི་ཞབས་ཏོག་བྱིན་ནི་ནང་ཞབས་ཏོག་ཚུ་གང་དྲག་ཞུ་ཡོདཔ་ཨིན། ཏེ་ད་རེས་ཀྱི་དུས་སྟོན་བརྩི་སྲུང་སྐབས་མི་དབང་རྒྱལ་བཙུན་མཆོག་གིས་སྤྱི་ལོ་2026་ལས་ 2030་ལུའི་འབྲུག་ཉེ་འབྲེལ་སྡེ་ཚོགས་ཀྱི་གོང་འཕེལ་གྱི་འཆར་གཞི་གཉིས་པ་དང་རྐྱེན་ངན་གདོང་ལེན་སྡེ་ཚན་ལས་རིམ་དེ་ལས་སྡེ་ཚོགས་འདིའི་སྒྲིག་གོ་ཚུ་ཡང་སྒོ་འབྱེད་མཛད་གནང་ནུག། དུས་སྟོན་འདི་ནང་སྡེ་ཚོགས་འདི་གིས་ལོ་ངོ་བཅུ་ཕྲག་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཕྱག་ཕྱིད་ཞུ་ཡོད་མི་ཚུ་པར་རིས་ཀྱི་ཐོག་ལས་འགྲེམས་སྟོན་ཅིག་ཡང་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་དུས་ཅི་གི་སློབ་དུས་ལས་སློབ་རིམ་དགུ་པ་དང་11པའི་རྒྱལ་ཡོངས་རྩ་གཞུང་འདི་ཀེམ་བྲིཇ་དང་འཁྲིལ་ཏེ་འགོ་བཙུགས་ཡོདཔ་ཨིན་མས། ཨིན་རུང་སློབ་དེབ་ཚུ་ད་ལྟོ་ཡང་སློབ་གྲྭ་ནང་མ་ལྷོད་པར་ཡོདཔ་ལས་སློབ་ཕྲུག་ཚུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་སློབ་དེབ་ཚུ་ཧེ་མའི་ཟླ་མཇུག་ཁམས་ཅིག་ཁར་བཀྲམ་ནི་སྦེ་འཆར་གཞི་ཡོད་རུང་ནང་འཁོད་ཀྱི་པར་སྐྲུན་ལས་སྡེ་ཚུ་གིས་ཕྱིར་ཚོང་མི་ལུ་བརྟེན་དཀའ་ངལ་ཐོན་ནུག་ཟེར་ཨིན་མས། འགོ་དང་པ་ལྷན་ཁག་གིས་སློབ་དེབ་ཚུ་པར་སྐྲུན་འབད་བར་ཕྱི་ཁར་བཏང་ནི་གི་འཆར་གཞི་བརྩམས་ཡོད་རུང་ཤུལ་ལས་རྒྱལ་ཁབ་ཀྱི་པར་སྐྲུན་ལས་སྡེ་ལུ་རྒྱབ་སྐྱོར་འབད་ནིའི་དོན་ལུ་ལཱ་འདི་ས་གནས་ཀྱི་པར་སྐྲུན་ལས་སྡེ་ཚུ་ལུ་བྱིན་ནི་སྦེ་ཐག་བཅད་ནུག། ལཱ་གི་དོན་ལུ་ས་གནས་ཀྱི་ལས་སྡེ་སྦོམ་གཉིས་གདམ་ཁ་རྐྱབ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐག་པ་གིས་གསུངས་མི་ནང་པར་སྐྲུན་འབད་དགོ་པའི་སློབ་དེབ་25ཡོདཔ་ད་འབྲུག་པའི་པར་སྐྲུན་ལས་སྡེ་ཚུ་གིས་དེ་བཟུམ་གྱི་ལཱ་འདི་འགོ་དང་པ་འབད་དོ་ཡོདཔ་ལས་བཟོ་བཀོད་དང་པར་སྐྲུན་འབད་ནི་ཕྱི་མི་དེ་གིས་སློབ་གྲྭ་ཚུ་ནང་སློབ་དེབ་ཚུ་བསྐྱལ་མ་ཚུགས་ཟེར་ཨིན་མས། ད་རུང་བློན་པོ་གིས་སློབ་དེབ་25ཆ་མཉམ་གྱི་འདྲ་བཤུས་ཚུ་སློབ་དུས་འགོ་བཙུགས་པའི་སྐབས་སློབ་གྲྭ་ཚུ་ལུ་བྱིན་ཡོདཔ་ལས་ད་ལྟོ་མོ་བཏབ་འབད་བའི་བསྒང་ཡོད་ཟེར་ཨིན་མས། ཏེ་ལོ་ཕྱེད་ཆོས་རྒྱུགས་གྲ་སྒྲིག་གི་ཐབས་ལམ་བཟུམ་ཅིག་སྦེ་ལྷན་ཁག་གིས་འདྲ་བཤུས་ཚུ་པར་སྐྲུན་འབད་དེ་སློབ་ཕྲུག་ཚུ་ལུ་བཀྲམ་ནི་འགོ་བཙུགས་ནུག། བློ་གསར་སློབ་རིམ་ལས་སློབ་རིམ་བརྒྱད་པའི་དོན་ལུ་ཟིན་བྲིས་བཏབ་ཡོད་པའི་སློབ་དེབ་ཚུ་བཟོ་ཚར་ཏེ་ཡོདཔ་ལས་ད་ལྟོ་བསྐྱར་ཞིབ་འབད་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་བཟོ་བཀོད་དང་སྐད་རིགས་ཀྱི་གོ་རིམ་ཚུ་དུས་ཅི་སྤྱི་ཟླ་བདུན་པ་དང་བརྒྱད་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་སློབ་རིམ་10པ་དང་12པའི་དོན་ལུ་སློབ་དཔོན་ཚུ་གིས་སློབ་དེབ་ཚུ་གྲ་སྒྲིག་འབད་བའི་བསྒང་ཡོདཔ་ཨིན་མས། དེ་འབདཝ་ལས་ལྷན་ཁག་གིས་མཁས་མཆོག་ཚུ་གིས་བསྐྱར་ཞིབ་ཚར་ལེ་ཤ་ཅིག་ར་འབད་དེ་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་གྲ་སྒྲིག་འགྱོ་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གཞུང་གིས་ཤུལ་མའི་རྩིས་ལོ་ནང་ལས་རྒེད་འོག་205ག་རའི་དོན་ལུ་སྣུམ་འཁོར་གསརཔ་བྱིན་ནི་ཨིན་མས། གནད་དོན་འདི་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་གིས་གསུངས་ནུག། ཏེ་བློན་པོ་གིས་གསུངས་མི་ནང་སྣུམ་འཁོར་ག་ཅི་བཟུམ་ཅིག་བྱིན་ནི་ཨིན་ན་དང་གོང་ཚད་ཚུ་རིན་བསྡུར་གྱི་བྱ་རིམ་དང་འཁྲིལ་ཏེ་ཧ་གོ་ཚུགས་ཟེར་ཨིན་མས། རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10ད་ཅིག་འགྱོཝ་མས། 10ཐམ་ལྷགཔ་ཅིག་འགྱོཝ་མས། ཨ་ནི་འབད་ནི་འདི་གིས་ད་ཁོང་གིས་འདི་ཚུ་ག་ར་མེདཔ་ཐལ་ཏེ་གིས་སྦེ་དེ་ལས་མར་ཁུ་འདི་ཚུ་མངམ་འཐུང་དེ་ལས་རི་པེར་ཨེན་མེན་ཊེ་ནེནསི་འདི་ཚུ་ལེ་ཤ་འགྱོ་དགོ་ནི་འདི་གིས་ད་ཤ་ང་བཅས་ཀྱི་ཏེ་ལྷན་རྒྱས་གཞུང་ཚོགས་ཀྱིས་ཐག་བཅད་དེ་གིས་སྦེ་ད་རྒེད་འོག་205ག་ར་གི་ཏེ་ཡུ་ཊི་ལི་ཊི་བེ་ཧི་ཀལ་འདི་གསརཔ་བྱིན་ནི་སྦེ་ཐག་བཅད་ཞུ་ནི་ལགས། ད་ཐག་བཅད་བཞིན་དུ་ད་ང་བཅས་ཀྱིས་ད་དུས་ཅི་གི་འཆར་ལོ་རྩིས་ལོ་2026 དང་27གྱི་ནང་ལུ་ང་བཅས་ཀྱིས་ད་འཆར་དངུལ་འདི་ཚུ་ཡང་ཨ་ནཱ་བཀྲམ་སྤེལ་འབད་དེ་ཡོད་ཞུ་ནི་ལགས། བགོ་བཀྲམ་འབད་དེ་ཡོད། དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པ་དང་བཞི་པ་གི་བར་ན་སོ་ནམ་གྱི་ཐོན་སྐྱེད་མེ་ཊིག་ཊོན་10000ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ཨིན་མས། ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་བཀོད་མི་ནང་ཐོན་སྐྱེད་མང་སུ་ཅིག་ཚལ་ལུ་དང་རྡོག་མ་དེ་ལས་ས་སྒ་ཚུ་ཕྱིར་ཚོང་འཐབ་སྟེ་ཡོདཔ་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་འཁྲིལ་བ་ཅིན་ཐོན་ཤུགས་ཚུ་གི་གྲས་ལས་རྒྱ་གར་དང་བང་ལ་དེཤ་རྒྱལ་ཁབ་ཚུ་ནང་ཚལ་ལུ་མེ་ཊིག་ཊོན་8000ལྷགཔ་ཅིག་ཕྱིར་ཚོང་འཐབ་མི་འདི་མཐོ་ཤོས་ཅིག་ཨིན་མས། དེ་གི་ཤུལ་ལས་རྡོག་མ་མེ་ཊིག་ཊོན་1400དང་ས་སྒ་མེ་ཊིག་ཊོན་1000ཕྱིར་ཚོང་འཐབ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་ར་ཨ་ལན་ཅི་གི་ཐོན་ཤུགས་མེ་ཊིག་ཊོན་500དེ་ཅིག་ཡང་ཕྱིར་ཚོང་འཐབ་ནུག། དེ་གིས་ཡང་མ་དོ་བར་བསམ་གྲུབ་ལྗོངས་མཁར་གྱི་ཚོང་ལམ་བརྒྱུད་དེ་ཇ་པཱན་ལུ་ད་རེས་འགོ་དང་པ་རྒྱ་རས་མེ་ཊིག་ཊོན་10ལྷགཔ་ཅིག་ཕྱིར་ཚོང་འཐབ་ཡོདཔ་ད་རྒྱ་གར་ལུ་ཚལ་མ་ཀེ་བ་ཀེ་ཇི་80དེ་ཅིག་ཕྱིར་ཚོང་འཐབ་ཚུགས་ཏེ་འདུག། ད་རུང་སྤྱི་ཟླ་བཞི་པའི་ནང་དབྱར་རྩྭ་དགུན་འབུབ་ཀྱི་ཐོན་ཤུགས་ཕྱིར་ཚོང་དེ་ཡང་ཀེ་ཇི་13དེ་ཅིག་གུ་ཡར་སེང་སོང་མི་དེ་སྤྱི་ཟླ་གསུམ་པ་དང་ཕྱདཔ་ད་ཀེ་ཇི་12ཀྱིས་ཡར་སེང་སོང་ཡོདཔ་ཨིན་མས། རྒྱ་གར་ཨིན་ཌི་ཡ་དང་ཏེ་བང་ལ་དེཤ་ལུ་འདི་ཏེ་ང་བཅས་ཀྱི་བཙོང་སའི་ས་གོ་ངོ་མ་ཅིག་མས། མང་ཤོས་ཅིག་མར་ཁར་འགྱོ་སྟེ་ཡོད་པས། དེ་འབདཝ་ད་དེ་བ་ཁག་ཆེཝ་ང་བཅས་ར་ད་རྒྱལ་ཁབ་གསརཔ་ནང་ལས་ཕར་ཏེ་དཔྱེ་འབད་བ་ཅིན་མར་ཐའི་ལེནཌ་ལུ་དེ་ལས་སིང་ག་པོར་ལུ་འདི་ཚུ་ནང་ལུ་ཏེ་ང་བཅས་ཅ་ཆས་བཙོང་ནི་གི་གནམ་མེད་ས་མེད་དང་འདོད་བསྐྱེད། ང་བཅས་ར་ནཱ་སོ་ནམ་གྱི་ཚོང་འབྲེལ་ཚོང་རིག་པ་འདི་ཚུ་དང་གཅིག་ཁར་ལཱ་འབད་དེ་ཏེ་ཨ་ནེ་སྦེ་འབད་དོ་ཟེར་ཞུ་ནི་ཨིན། ཏེ་ཁ་ཙ་ཁ་ཉིནམ་དབྱིན་ཟླ་གསུམ་པའི་ནང་ཡང་ཏེ་ང་བཅས་ཐའི་ལེནཌ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ཐོན་སྐྱེད་ཀྱི་ཚོང་གི་ལས་རིམ་ཅིག་དགའ་སྟོན་ཅིག་བརྩིས། ཏེ་འདི་ནང་ལུ་ཡང་གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར་ཞུ་ནི་ཨིན། ཏེ་ན་ཧིང་སོ་ནམ་ལས་སྡེ་གིས་སོ་ནམ་གྱི་ཐོན་ཤུགས་དེ་ཚུ་ལུ་བརྟེན་འོང་འབབ་ལུ་ཐེར་འབུམ་4མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། ད་ལྟོ་འབད་བ་ཅིན་རྒྱལ་ཁབ་ནང་དགེ་ལེགས་ཕུག་དང་ཕུན་ཚོགས་གླིང་བསམ་གྲུབ་ལྗོངས་མཁར་དང་ངང་ལམ་དེ་ལས་སྤ་རོ་རྒྱལ་སྤྱིའི་གནམ་གྲུ་ཐང་བརྩིས་ཏེ་ཕྱིར་ཚོང་གི་ཚོང་ལམ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ལུ་ན་ནང་ལུ་གློག་ཤུགས་ཀི་ལོ་ཝཊ་500འབད་མི་གློག་མེ་ལས་འགུལ་ཆུང་བ་རྐྱབ་ནི་གི་ལཱ་ཚུ་འགོ་བཙུགས་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལས་འགུལ་འདི་སྒེར་གྱི་བཟོ་སྐྲུན་ལས་སྡེ་ཅིག་ལུ་སྦེ་སྤྲོད་དེ་ཡོདཔ་ད་ལས་སྡེ་འདི་གིས་ལཱ་ཚུ་གོ་རིམ་སྦེ་འགོ་འདྲེན་འཐབ་ནི་ཨིན་མས། དེ་ཡང་གོ་རིམ་དང་པའི་ནང་གཙང་ཆུ་ཁ་བསྒྱུར་བཏང་ནི་དང་དོང་ཆུ་བཙུགས་ནི་དེ་ལས་ཆུ་བྱ་རྐྱབ་ནི་གི་འཆར་གཞི་འདུག། ཏེ་ལས་སྡེ་འདི་གིས་ལཱ་གོ་རིམ་དང་པའི་དོན་ལས་སྡེ་ཟུར་33བཙུགས་ཏེ་ཡོདཔ་ད་ལཱ་ཚུ་ཡང་ཟླཝ་ལྔ་དེ་ཅིག་གི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། ཐིམ་ཕུག་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འགོ་དང་པ་འདི་སྤྱི་ལོ་2030ལས་རྐྱབ་ཚར་བའི་རེ་བ་འདུག། ཏེ་གསོ་བའི་བློན་པོ་དང་འཁྲིལཝ་ད་ལས་འགུལ་གྱི་གྲུབ་འབྲས་ཚུ་འཆར་གཞི་དང་འཁྲིལ་ཏེ་ར་ཐོན་དོ་ཟེར་ཨིན་མས། སྨན་ཁང་འདི་རྐྱབ་ཚར་བའི་སྒང་ལས་འབྲུག་གི་གསོ་བའི་ལམ་ལུགས་ནང་གཞི་འགྱུར་སྦོམ་སྦེ་ར་འགྱོ་ནི་ཨིན་མས། བློན་པོ་གིས་གསུངས་མི་ནང་ད་རེས་ཡོད་པའི་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལེགས་བཅོས་དང་ཉམས་བཅོས་ཚུ་འབད་དེ་ཐིམ་ཕུག་གི་སྤྱིར་བཏང་སྨན་ཁང་ལུ་བསྒྱུར་བཅོས་འབད་འོང་ཟེར་ཨིན་མས། ཏེ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་དམིགས་བསལ་གྱི་གསོ་བའི་སྨན་ཁང་འདི་རྒྱལ་ཁབ་ནང་ཁྱད་ཆོས་ཀྱི་གསོ་བའི་ཞབས་ཏོག་ཐོབ་མི་རྒྱལ་ཡོངས་གཙོ་བསྟེན་སྨན་ཁང་ཅིག་སྦེ་འོང་ནི་ཨིན་མས། སྨན་ཁང་གསརཔ་འདི་ཡང་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་ནང་ར་རྐྱབ་ནི་ཨིནམ་ད་དེ་ནང་ལས་གཟུགས་ཀྱི་ཡན་ལག་ཚུ་བཙུགས་ནི་དང་ནད་གཞི་ཀེན་སར་གྱི་སྨན་བཅོས་དེ་ལས་གཞན་མི་ཁྱད་ཆོས་ཀྱི་ཞབས་ཏོག་ཚུ་ཐོབ་ནི་ཨིན་མས། ཏེ་ལས་འགུལ་གྱི་ཁ་གསལ་སྙན་ཞུ་དང་འཁྲིལཝ་ད་སྨན་ཁང་གི་བཟོ་བཀོད་འདི་སང་ཕོད་སྤྱི་ཟླ་2པའི་ནང་བཟོ་ཚར་བའི་ཤུལ་ལུ་བཟོ་སྐྲུན་གྱི་ལཱ་ཚུ་སྤྱི་ཟླ་4པའི་ནང་ལས་འགོ་བཙུགས་དགོཔ་སྦེ་ཡོདཔ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་འབྲུག་ལུ་འཕྲུལ་རིག་གི་ཁྱད་ཆོས་དང་ཉམས་མྱོང་ཚུ་ཚད་གཅིག་ལས་བརྒལ་མེད་མི་ལུ་བརྟེན་དམིགས་བསལ་གྱི་སྨན་ཁང་རྐྱབ་ནི་འདི་གདོང་ལེན་བྱུང་མས་ཟེར་ཨིན་མས། ཨིན་རུང་སྨན་ཁང་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་ལས་གཞུང་གིས་ལས་འགུལ་འདི་གྲུབ་ཚུགསཔ་སྦེ་འབད་ནི་གི་ཁས་བླངས་ཡོད་ཟེར་ཨིན་མས། ཏེ་ལས་འགུལ་གྱི་ལཱ་ཚུ་ཡང་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་13ལས་འགོ་བཙུགས་ཡོདཔ་ད་ལས་འགུལ་འདི་ལོ་ལྔའི་འཆར་གཞི་13པའི་ནང་གསོ་བའི་ལས་སྡེ་གི་དམིགས་བསལ་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིད་མཛད་དེ་སྤྱི་ཟླ་11པའི་སྤྱི་ཚེས་1གི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་བྱང་ཆུབ་མཆོད་རྟེན་བརྒྱ་དང་བརྒྱད་བཞེངས་ནི་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ཆོས་ཕྱོགས་ལས་བྱེད་ཚོགས་ཆུང་དང་འཁྲིལཝ་ད་ད་ལྟོ་ཚུན་ཚོད་མཆོད་རྟེན་50ལྷགཔ་ཅིག་གི་དོན་ལས་ཞལ་འདེབས་ཚུ་ཐོབ་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་མི་མང་གི་ཧོངས་ལས་ཞུ་བ་ཚུ་ཕུལ་མི་དང་བསྟུན་འབྲུག་རྒྱལ་ཁབ་དང་ཕྱི་རྒྱལ་ལས་ཕར་སྡོད་མི་ཚུ་ཡང་ལས་འགུལ་གྱི་དོན་ལས་གྲལ་ཁར་གཏོགས་ནི་གི་ཐབས་ལམ་ཚུ་བཏོན་ཏེ་འདུག། ཏེ་ལས་འགུལ་འདི་ཡང་འགྲོ་བ་རིགས་དྲུག་ག་ར་ལུ་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལས་འགོ་འདྲེན་འཐབ་ནི་ཨིན་མས། བྱང་ཆུབ་མཆོད་རྟེན་ཚུ་ཡང་མཐོ་ཚད་མི་ཊར་15དེ་རེ་འོང་ནི་ཨིན་མས། ཏེ་མཆོད་རྟེན་ཚུ་ཡང་བར་ན་ས་སྟོང་མི་ཊར་108དེ་རེ་བཞག་སྟེ་མར་འོག་གཙང་ཆུ་གི་མཐའམ་བདའ་སྟེ་བཞེངས་ནི་ཨིནམ་ད་མཆོད་རྟེན་རེ་ལུ་འགྲོ་སོང་ཡུ་ཨེསི་ཌོ་ལར་འབུམ་གཉིས་དེ་རེ་གནས་ནི་ཨིན་མས། ཏེ་མི་ཚུ་གིས་ལས་འགུལ་འདི་ནང་ཞལ་འདེབས་ཀྱི་དབྱེ་ཁག་མ་འདྲཝ་བཞི་བརྒྱུད་དེ་བཅའ་མར་གཏོགས་ཚུགས་ནི་ཨིན་མས། དེ་ཡང་དབྱེ་ཁག་དང་པའི་ནང་མི་ངོམ་རེ་གིས་མཆོད་རྟེན་གཅིག་གི་དོན་ལས་ཞལ་འདེབས་ཚུ་རང་གི་བློ་འདོད་དང་འཁྲིལ་ཏེ་ཡུ་ཨེསི་ཌོ་ལར་འབུམ་གཉིས་ལས་ལྷག་སྟེ་ཕུལ་དགོ་ནི་ཨིན་མས། དེ་མ་ཚད་མཆོད་རྟེན་འདི་རང་གི་གདམ་ཁ་ཅན་གྱི་མིང་ཐོ་གུ་ལུ་བརྒྱུད་དེ་ཞུ་ཆོག་ནི་ཨིནམ་མ་ཚད་ཨང་གྲངས་108ནང་ལས་གཅིག་གདམ་ཁ་རྐྱབ་ནི་གི་གོ་སྐབས་ཡང་ཐོབ་ནི་ཨིན་མས། ད་རུང་མཆོད་རྟེན་གུ་ལུ་རང་གི་མིང་ཚིག་ཚུ་ཡང་བཀོད་ནི་ཨིན་པའི་ཁར་གཞུང་འབྲེལ་གྱི་ངོས་འཛིན་དང་ལས་འགུལ་ནང་གྲལ་ཁར་གཏོགས་ནི་གི་དོན་ལས་འགྲན་ཟླ་ཚུ་ཡང་ཐོབ་ནི་ཨིན་མས། དེ་ལས་དབྱེ་ཁག་གཉིས་པའི་ནང་འབད་བ་ཅིན་མི་ངོམ་རེ་གིས་ཞལ་འདེབས་ཡུ་ཨེསི་ཌོ་ལར་འབུམ་གཉིས་ཕུལ་དགོ་ནི་ཨིནམ་ད་དེ་ཡང་མཆོད་རྟེན་གཅིག་གི་འགྲོ་སོང་ཨིན་མས། ཏེ་དབྱེ་ཁག་འདི་ནང་ཡང་ཞལ་འདེབས་ཕུལ་མི་ཚུ་གིས་མཆོད་རྟེན་འདི་རང་གི་གདམ་ཁ་ཅན་གྱི་མིང་ཐོ་གུ་ལུ་བརྒྱུད་དེ་ཞུ་ཆོག་ནི་ཨིནམ་མ་ཚད་མཆོད་རྟེན་གུ་ལུ་མིང་ཚིག་བཀོད་ནི་དང་གཞུང་འབྲེལ་གྱི་ངོས་འཛིན་དེ་ལས་འགྲན་ཟླ་ཚུ་ཡང་ཐོབ་ནི་ཨིན་མས། དེ་བཟུམ་སྦེ་ར་དབྱེ་ཁག་གསུམ་པ་འདི་ཨིན་པ་ཅིན་མཉམ་འབྲེལ་གྱི་ཞལ་འདེབས་འདི་ཨིནམ་ད་དེ་ནང་སྡེ་ཚན་ནང་གི་མི་ངོམ་རེ་གིས་ཉུང་ཤོས་ར་ཞལ་འདེབས་ཡུ་ཨེསི་ཌོ་ལར་20000ཕུལ་དགོ་ནི་ཨིན་མས། དེ་ཡང་མི་ངོམ་ཚུ་གིས་མཆོད་རྟེན་གཅིག་གི་དོན་ལུ་ཞལ་འདེབས་ཚུ་བསྡོམས་ཏེ་ཕུལ་ཆོག་ནི་ཨིནམ་ལས་བརྒྱུད་དེ་དང་ངོས་འཛིན་ཚུ་ཡང་མཉམ་འབྲེལ་སྦེ་ཐོབ་ནི་ཨིན་མས། ཏེ་དབྱེ་ཁག་འདི་ནང་ཡང་ལས་འགུལ་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་བཟའ་ཚང་དང་སྡེ་ཚན་དེ་ལས་ཆོས་ཚོགས་ལུ་འོས་འབབ་སྦོམ་སྦེ་ར་ཡོདཔ་ཨིན་མས། དེ་ལས་དབྱེ་ཁག་མཇུག་འདི་ར་མི་སྡེ་གི་ཞལ་འདེབས་འདི་ཨིནམ་ད་དེ་ཡང་ལས་འགུལ་འདི་ལུ་ཞལ་འདེབས་ཕུལ་ནི་གི་དང་འདོད་ཡོད་མི་ཚུ་གིས་རང་སོའི་བློ་འདོད་དང་འཁྲིལ་ཏེ་ཞལ་འདེབས་མང་ཉུང་རེ་ཕུལ་ཚུགས་ནི་གི་དོན་ལུ་ཨིན་མས། ཏེ་ད་ལྟོ་ཚུན་ཚོད་བར་ན་ལུ་རོགས་གདོང་ཁར་ཐོན་འོང་མི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་ད་ལྟོ་ལས་ར་ཧ་ལམ་མཆོད་རྟེན་50་དེ་ཅིག་གི་རྩིས་འདི་རུང་རྒྱབ་སྐྱོར་འབད་མི་གི་ཏེ་རང་རང་སོ་སོ་གིས་དེ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ང་བཅས་མཆོད་རྟེན་108་དེ་འབད་རུང་ཏེ་རོགས་ག་ར་ལུ་གོ་སྐབས་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ཏེ་ལས་བྱེད་ཚོགས་ཆུང་དང་འཁྲིལ་བ་ཅིན་ད་ལྟོ་ཚུན་ཐོབ་མི་ཞལ་འདེབས་མང་ཤོས་ཅིག་ར་ཕྱིའི་རྒྱལ་ཁབ་ཚུ་ནང་ལས་ཨིན་ཟེར་བཤད་ཅི། ད་རུང་ཞལ་འདེབས་བསྡུ་ལེན་གྱི་དོན་ལས་དངུལ་ཁང་གི་རྩིས་ཁྲ་ལེ་ཤ་ཅིག་ར་བཟོ་སྟེ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཆ་འཇོག་འབད་མི་རྩིས་ཁྲ་ཚུ་ཡང་འབྲུག་གི་དངུལ་ཁང་དང་འབྲུག་གི་དངུལ་ཁང་དང་གཅིག་ཁར་བཟོ་སྟེ་ཡོདཔ་ཨིན་མས། དེ་བཟུམ་སྦེ་ར་ཞལ་འདེབས་ཚུ་རྒྱལ་གཞུང་འགན་ལེན་བསྡོགས་ཏེ་བརྗེ་སོར་ཁང་དང་འབྲེལ་བ་ཡོད་མི་ཡོངས་འབྲེལ་ལམ་ལུགས་ཚུ་བརྒྱུད་དེ་ཡང་ཕུལ་ཚུགས་ནི་ཨིན་མས། རང་རང་སོ་སོ་གིས་འགོ་འདྲེན་འཐབ་ནི་གི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་ཞུ་དོ་བཟུམ་སྦེ་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཡིག་ཚང་ནང་ལས་ཏེ་གནང་བ་འདི་ཞུ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ལྟོ་དཔེར་ན་འབད་བ་ཅིན་ང་བཅས་ར་ད་བཙུགས་ཏེ་ཁག་གཉིས་དེ་ཅིག་གིས་རུང་གནང་བ་ཞུ་སྟེ་གིས་སྦེ་འགོ་འདྲེན་འདི་འཐབ་སྟེ་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ང་བཅས་བདེ་སྲུང་གི་ཡིག་ཚང་མས། བདེ་སྲུང་གི་ཡིག་ཚང་གི་ཁ་ཐུག་ལས་རུང་ཁོང་ར་གི་བདེ་སྲུངཔ་ཚུ་གི་ཁ་ཐུག་ལས་དེ་ནང་ལུ་མཆོད་རྟེན་ཅིག་རྩ་འགེངས་ནི་ཟེར་ཏེ་ཞལ་འདེབས་བསྡུ་སྟེ། ཏེ་ཉིནམ་གཅིག་ནང་བྱང་ཆུབ་མཆོད་རྟེན་108བཞེངས་ནི་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁྱད་དུ་འཕགས་པའི་ཆོས་ཕྱོགས་ཀྱི་ལས་རིམ་ཅིག་སྦེ་འོང་ནི་ཨིནམ་ལས་འབྲུག་རྒྱལ་ཁབ་ཀྱི་རྗེས་དྲན་དང་སྙིང་རྗེ་དེ་ལས་སྲོལ་རྒྱུན་གྱི་ཆོས་ལུ་བརྩི་མཐོང་དང་གཙོ་རིམ་བཟུང་མི་གི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཊིཀ་ཊོཀ་ཤོབ་ཟེར་སླབ་མི་ཡོངས་འབྲེལ་གྱི་ལས་རིམ་ཅིག་ནང་འབྲུག་མི་དག་པ་ཅིག་ར་གཡོ་སྒྱུ་ནང་ཚུད་དེ་དངུལ་ཀྲམ་འབུམ་ལས་བཅད་དེ་འགུལ་སྐྱོད་ཕོག་སྟེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་དོ་འགྲན་དང་ཉོ་སྤྱོད་དབང་འཛིན་དང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་དེ་བཟུམ་གྱི་སྙན་ཞུ་ཁག་གསུམ་ཐོ་བཀོད་འབད་ནུག། དེ་ཡང་གཡོ་སྒྱུ་ལས་རིམ་དེ་ནང་མི་ཚུ་ལུ་གནས་སྐབས་ཀྱི་ལཱ་གཡོག་གོ་སྐབས་དང་འོང་འབབ་འཇམ་ཏོང་ཏོ་བཟོ་ནི་དེ་ལས་འཐུས་སྦོམ་སྦེ་བཟོ་ཚུགས་ཟེར་སླབ་དོ་ཡོདཔ་ཨིན་མས། ཉམས་རྒུདཔ་ཅིག་གིས་སླབ་མི་ནང་གཡོ་སྒྱུ་ལས་རིམ་འདི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལས་ཕར་འཐོན་ཏེ་མི་ཚུ་ལུ་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་ཏེ་འོང་འབབ་ཨོ་ཏོག་ཏོ་དང་འཇམ་ཏོང་ཏོ་སྦེ་བཟོ་ཚུགསཔ་སྦེ་སླབ་དེས་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་སྒྲོན་ཞིབ་དཔྱད་དང་འཁྲིལ་བ་ཅིན་དེ་ནང་ཚུད་མི་མི་ངོམ་འདི་ཚུ་མི་སྡེ་བརྡ་བརྒྱུད་ནང་ལས་ཝཊསི་ཨེཔ་དང་ཊེ་ལི་གརམ་གྱི་སྡེ་ཚན་ནང་བཏང་སྟེ་ལས་རིམ་འགོ་འདྲེན་འཐབ་མི་དང་འབྲེལ་བ་འཐབ་བཅུག་དོ་ཡོདཔ་ཨིན་མས། དེ་ལས་སྡེ་ཚན་འདི་ནང་འཛུལ་བའི་ཤུལ་ལུ་མིང་དང་སྐྱེས་ལོ་ལཱ་གཡོག་དང་ཨི་མེལ་གྱི་ཁ་བྱང་དེ་བཟུམ་སྦེ་ར་ཐོ་བཀོད་འབད་དོ་ཡོད་པའི་འབྲེལ་འཕྲིན་ཨང་གྲངས་ཚུ་བརྩིས་ཏེ་མིའི་ཁ་གསལ་ཚུ་བྲིས་ཡོདཔ་སྦེ་བཀོད་ནུག། ཏེ་ཁ་གསལ་ཚུ་བྱིན་པའི་ཤུལ་ལུ་ཁོང་མི་ངོམ་འདི་ཚུ་ལུ་འགྲན་སྡེ་ཨང་ཚུ་བྱིན་པའི་ཤུལ་ལུ་ད་རུང་ར་འགོ་འདྲེན་པ་དང་འབྲེལ་བ་ཡོད་པའི་ཡོངས་འབྲེལ་ཅིག་ནང་ཐོ་བཀོད་འབད་བཅུག་དོ་ཡོདཔ་ཨིན་མས། དེ་གི་ཤུལ་ལས་ཐོ་བཀོད་ཀྱི་ཡོངས་འབྲེལ་དེ་ནང་ལས་ཡོངས་འབྲེལ་གྱི་ཚོང་འབྲེལ་རིམ་ལུགས་དང་ཡང་ན་མ་རྩ་གཞི་བཙུགས་འབད་སའི་གདོང་ཤོག་དེ་ནང་ལྷོདཔ་ད་ཁོང་ཐོ་བཀོད་འབད་མི་ཚུ་ལུ་ཁོང་རའི་ལཱ་འབད་མི་དང་འཁྲིལ་ཏེ་འཐུས་ཀྱི་ཐོབ་ལམ་ཡོདཔ་སྦེ་ཁ་གསལ་འབད་དོ་ཡོདཔ་ཨིན་མས། ཨིན་རུང་ཐོ་བཀོད་མཇུག་བསྡུ་ནི་གི་དོན་ལུ་ཉམས་རྒུདཔ་ཚུ་ལུ་དངུལ་ཁང་གི་རྩིས་ཁྲ་ཚུ་བྱིན་ཏེ་དངུལ་དུམ་གྲ་ཅིག་བཙུགས་དགོཔ་སྦེ་སླབ་དོ་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་བློ་གཏད་བཟོ་ནི་གི་དོན་ལུ་ལས་རིམ་འགོ་འདྲེན་འཐབ་མི་གིས་ཐོ་བཀོད་འབད་མི་ལ་ལུ་ཅིག་ལུ་ཁེབ་ས་ཆུང་ཀུ་རེ་ཐོབ་སྦེ་བཟོ་དོ་ཡོད་རུང་ཉམས་རྒུདཔ་བྱུང་མི་ཚུ་གིས་འོང་འབབ་ཐོབ་མི་ཚུ་བཏོན་མ་བཏུབ་སྦེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཀྱི་རིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་དངུལ་ཀྲམ་ 885,050 དེ་རེ་གཡོ་སྒྱུ་ནང་ཚུད་ཡོད་མི་ཉོགས་བཤད་གཉིས་ལྷོད་ཡོདཔ་སྦེ་བཤད་ཅི། ད་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ཡོངས་འབྲེལ་ནང་ལུ་ཁེབ་སང་ཁས་བླངས་དང་ཧེ་མ་ལས་ཏི་རུ་སྤྲོད་དགོཔ་སྦེ་ཡོད་མི་ཏི་རུ་ལོག་ཅི་ར་བཙུགས་དགོ་མི་དང་དྭངས་གསལ་ག་ནི་ཡང་མེདཔ་ལས་ཡོངས་འབྲེལ་འདི་གཡོ་སྒྱུ་ཨིནམ་སྦེ་རྟགས་ཚུ་སྟོནམ་མས་ཟེར་ཨིན་མས། དེ་མ་ཚད་ཡོངས་འབྲེལ་འཛིན་སྐྱོང་འཐབ་མི་ཚུ་ཊིཀ་ཊོཀ་ཤོབ་ཟེར་མི་འདི་གི་ངོ་ཚབ་ཨིནམ་སྦེ་སླབ་དོ་ཡོདཔ་སྦེ་བཀོད་ནུག། མ་གཞི་ཊིཀ་ཊོཀ་ཤོབ་ཟེར་མི་འདི་མི་སྡེ་བརྡ་བརྒྱུད་ཊིཀ་ཊོཀ་གི་ཡོངས་འབྲེལ་ཐོག་གི་ཚོང་འབྲེལ་འཐབ་མི་ཅིག་ཨིནམ་ད་དེ་ལས་བརྟེན་མི་ཚུ་གིས་རིམ་ལུགས་འདི་ལས་བརྒྱུད་དེ་ཐོན་སྐྱེད་ཚུ་ཉོ་བཙོང་འཐབ་བཏུབ་པས་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་རྒྱལ་ཁབ་ནང་རིམ་ལུགས་འདི་འཛིན་སྐྱོང་འཐབ་མི་དང་ཡོངས་འབྲེལ་རིམ་ལུགས་གཉིས་ཀྱི་བར་ན་ཚུལ་མཐུན་གྱི་འབྲེལ་བ་ག་ནི་ཡང་མིན་འདུག་ཟེར་ཨིན་མས། ད་རུང་དབང་འཛིན་འདི་གིས་ཐོ་བཀོད་ཀྱི་སྐབས་ལུ་སྤྲོད་མི་མི་ངོམ་རང་སོའི་དངུལ་ཁང་གི་རྩིས་ཁྲ་དང་བརྡ་དོན་ཚུ་ལོག་སྤྱོད་འབད་མི་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ཅི། དེ་ཡང་དབང་འཛིན་འདི་གིས་འབྲུག་པའི་དངུལ་ཁང་གི་རྩིས་ཁྲ་ལེ་ཤ་ཅིག་ར་དངུལ་ལེན་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ལས་གཡོ་སྒྱུ་འབད་མི་ཚུ་བདག་འཛིན་པ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འཛིན་འདི་གིས་གནད་དོན་འདི་རྒྱལ་གཞུང་དངུལ་ལས་དབང་འཛིན་ལུ་བཏང་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་འབད་བ་ཅིན་གནད་དོན་འདི་ཁྲིམས་སྲུང་ལུ་ཞིབ་དཔྱད་ཀྱི་དོན་ལུ་བཏང་དགོཔ་སྦེ་སླབ་ནུག། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ལུ་ཡང་མི་ངོམ་ཅིག་དངུལ་ཀྲམ་550,000་གཡོ་སྒྱུ་ནང་ཚུད་པའི་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གི་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུ་མི་དང་བསྟུན་ལས་རིམ་གཟིགས་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་བསྐྱར་བཟོའི་ཐབས་ལམ་དང་འཁྲིལ་སྐྱིན་ཚབ་ལོག་སྤྲོད་མ་དགོ་པར་མཚམས་འཇོག་འབད་བཞག་མི་དེ་སྤྱི་ཟླ་དྲུག་པའི་ནང་མཇུག་བསྡུ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སྐྱིན་འགྲུལ་ལེན་མི་ཚུ་གིས་སྤྱི་ཟླ་བདུན་པ་ལས་སྐྱིན་ཚབ་ལོག་སྤྲོད་ནི་འགོ་བཙུགས་དགོཔ་ད་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གལཱས་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་77286834དང་ཡང་ན་fourthglasstech@gmail.com གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་རྒྱ་དང་འཁྲིལ་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་ཚུ་ལུ་སྐྱེད་ཕབ་ཆ་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་གི་འོག་ལུ་འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5ཕབ་ཆ་འབདཝ་ད་བརྒྱ་ཆ་4དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་འབྲུག་གཞུང་གིས་གནང་ནི་དང་ལྷག་ལུས་བརྒྱ་ཆ་1འདི་དངུལ་ཁང་གིས་སྤྲོད་ནི་ཨིན་མས། སྐྱེད་ཕབ་ཆ་ལས་རིམ་འདི་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་གི་སྐྱིན་འགྲུལ་ཚུ་ལུ་བྱིན་དོ་ཡོདཔ་ད་དེ་གི་དོན་ལུ་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་གིས་ཞུ་ཡིག་འབྲི་ཤོག་དང་གལ་མཁོ་བའི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་ཨིན་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་བཏང་དགོ་ཟེར་ཨིན་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17776787ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་ཨིན་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17411010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17411010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཊ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་77286834དང་ཡང་ན་portglasstech@gmail.com་གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་ས་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་བཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་80%ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1776787ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གྱི་འོག་ལུ་རང་སྤྲོད་རེ་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་འཛམ་གླིང་སྦོམ་རུང་ཤེས་ཚུགསཔ་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། དྲན་དྲན་དོན་དག་ག་ནི་མེད་པར་སེམས་སྐྱོ་ནི། དྲན་དྲན་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་ལུ་གྱུར་ཏེ་དྲན་དྲན་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་ཡི། ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷགཔ་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཕེབས་བསུ་ཞུ་གནང་ཡོདཔ་ཨིན། གཞུང་གིས་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆ་འདི་མི་བྱིན་ནི་སྦེ་ཐག་བཅད་མི་དང་བསྟུན་ས་སྣུམ་གསོག་འཇོག་གི་ཐབས་ལམ་ཚུ་བཏོན་དགོ་པའི་གི་ནན་སྐུལ་འབདཝ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་གསོལ་ཐབ་ཕེབས་གནང་ཡི། དེ་སྒང་བློན་ཆེན་དང་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་དཔོན་ཁག་ཚུ་གིས་ ཕེབས་བསུ་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་བརྒྱ་ལས་བཅད་མི་ཚུ་ཕྱག་དབང་ཞུ་བར་འཛོམས་ནུག། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་གི་ཚེས་1ལུ་ལོག་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་ལུ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པ་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་ལུ་ནང་པའི་སྨན་བཅོས་ཀྱི་ལམ་ལུགས་འདི་ལག་ལེན་དངོས་བསྟར་དང་ཞིབ་འཚོལ་ཚུ་བརྒྱུད་དེ་སྦེ་ཡར་དྲག་འགྱོ་དོ་ཡོདཔ་ཨིན་མས། དེ་ཡང་ནང་པའི་གི་གསོ་རིག་སློབ་ཚོགས་ཀྱིས་རྒྱལ་ཁབ་ནང་ལུ་དུས་དང་ཕུ་ལས་ཡོད་པའི་གི་ནད་གཞི་བརྟག་དཔྱད་དང་སྨན་བཅོས་འབད་ཐངས་ཀྱི་གསོ་བའི་སློབ་དེབ་ཅིག་པར་སྐྲུན་འབད་དེ་འབད་དོ། ཏེ་སློབ་དེབ་དེ་ཡང་ཁ་ཙ་མཇུག་བསྡུ་མི་རྒྱལ་ཡོངས་གསོ་རིག་ཞལ་འཛོམས་ཐེངས་གསུམ་པའི་གི་ཆ་ཤས་ཅིག་སྦེ་སྒོ་འབྱེད་འབད་ནུག། ཟིན་ཏིག་ཟེར་མི་སློབ་དེབ་སྒོ་འབྱེད་འབད་མི་དེ་གིས་འབྲུག་པའི་རང་ལུགས་ཀྱི་སྨན་བཅོས་ལམ་ལུགས་ཚུ་ཉམས་སྲུང་དང་སྒྲིང་སྒྲིང་བཟོ་ནི་ནང་གོམ་པ་མདུན་དུ་སྤོ་བའི་བརྡ་མཚོན་སྟོནམ་ཨིན་མས། ཏེ་ད་ལྟོ་ཚུན་ཚོད་སློབ་ཚོགས་དེ་ནང་མཁས་རིག་ལཱ་འབད་མི་དང་སློབ་ཕྲུག་ཚུ་གིས་བོད་ཀྱི་སྨན་རིག་ཡིག་ཆ་ཅིག་ཨིན་མི་ཀོང་སྤྲུལ་ཟིན་ཏིག་འདི་ལག་ལེན་འཐབ་སྟེ་སྡོད་ནུག། ང་བཅས་ད་ལྟོ་གི་འདི་ག་ཅི་ཡོད་ཟེར་བ་ཅིན་གཞི་འདི་ཨ་ནི་ཀོང་སྤྲུལ་ཟིན་ཏིག་ལུ་བཞག་སྟེ་གི་ཨིན། དེ་འབདཝ་ད་ལུ་ང་བཅས་ཀྱི་ནཱ་ལུ་སྨན་འབད་རུང་ང་བཅས་ར་གི་དཔྱད་དང་གསེར་ཁབ་མེ་བཙའ་འདི་ཚུ་འབད་ཐངས་འབད་རུང་དེ་ལས་ཨ་ནི་ནད་གཞི་གི་རྟགས་མཚན་འབད་རུང་ཏེ་ཧེ་མ་གི་དང་ད་རེས་ཀྱི་མི་འདྲ་བས། ང་བཅས་འབྲུག་གི་གནས་སྟངས་དང་ད་ཨ་ནི་བཟུམ་སྦེ་གི་འབད་འབད་དེ་གི་ང་བཅས་ཏེ་ཨ་ཙི་ཅིག་ད་དུས་མཐུན་ཟེར་སླབ་མས། ཏེ་ཨཔ་ཌེཊ་འབད་དེ་གི་བཟོ་བཟོ་གི་དཔེ་ཆ་ཅིག་ཏེ་ང་བཅས་ནཱ་ཁག་ཆེ་ཆེཝ་གི་ཏེ་མོ་ཌུལ་ཆེ་ཚན་ཅིག་ཨིན་ཟེར་ཞུ་ནི་ལགས། སློབ་དེབ་དེ་ནང་སྨན་དང་བརྟག་དཔྱད་ཀྱི་རིགས་100ལྷགཔ་ཅིག་བཀོད་དེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་སློབ་དེབ་དེ་ཡང་སློབ་ཚོགས་དེ་ནང་ལྷབ་མི་མཐོ་རིམ་ལོ་ངོ་བཞི་པའི་སློབ་ཕྲུག་ཚུ་གིས་ལག་ལེན་འཐབ་ནི་ཨིན་མས། ཧེ་མ་གི་ནང་བཟུམ་ཅིག་འབད་བ་ཅིན་སྨན་འདི་ང་བཅས་ནཱ་མེད་མི་གི་སྨན་མིང་འདི་ཚུ་འདི་འོང་པ། ཏེ་དེ་ལས་དཔེ་ཆ་ནང་ཡོད་པའི་སྒང་ལས་ཨ་ལུ་ཚུ་ལྷབ་ར་ལྷབ་དགོ་སྨོ། ཏེ་ལྷབ་ཚར་སྦེ་ཏེ་མ་ཐིའོ་རི་ནང་ལྷབ་པྲེཀ་ཊི་ཀལ་ནང་མེདཔ་འབདཝ་ད་ལུ་ཏེ་ལཱ་ཁག་འདུག་པ། ད་ཨ་ནི་འབདཝ་ད་ལུ་ད་ལྟོ་འབདན་ང་བཅས་ར་གི་ནཱ་ག་ཅི་བཟོ་མི་སྨན་འདི་ཨ་ནི་ནང་ལུ་ཡོདཔ་འབད་ནི་འདི་གིས་དེ་འཕྲལ་ལས་ཡར་ལྷབ་མི་འདི་སྨན་ཁང་ནང་འོངམ་ད་ལུ་དེ་འཕྲལ་ལས་དེ་རུང་ང་བཅས་རའི་སློབ་སྦྱོང་པ་འདི་ཚུ་གིས་ལག་ལེན་འཐབ་ཚུགས་པའི་གི་ཁེ་ཕན་ཡོད་ལགས། སློབ་དེབ་འདི་པར་སྐྲུན་འབད་ནི་གི་དོན་ལས་ནང་པའི་སྨན་གྱི་མཁས་མཆོག་10ལྷགཔ་ཅིག་གིས་ལོ་ངོ་གཉིས་ལྷགཔ་ཅིག་གི་རིང་གྲོས་བསྡུར་ཚུ་འབད་ནུག། ཏེ་ཀི་དེབ་འདི་པར་སྐྲུན་འབད་ནི་གི་དོན་ལས་འགྲོ་སོང་དངུལ་འབུམ་3 དེ་ཅིག་གནས་ནུག། གཙོ་བོ་ར་ང་བཅས་གསོ་བ་རིག་པ་འདི་ཏེ་དང་ཕུ་མ་པ་སངས་རྒྱས་དང་ཏེ་ང་བཅས་བྱང་ཆུབ་སེམས་དཔའ་འདི་ཚུ་གིས་ཏེ་གསུངས་ཨིན་འདི་གིས་འབད་རུང་ར་ཏེ་ད་འདི་འདི་གུ་རྐྱངམ་ཅིག་གཞི་བཞག་པ་མི་བཏུབ་པས། ཏེ་ང་བཅས་ཀྱིས་འདི་ནང་ལུ་ཏེ་ད་ཏེ་དུམ་གྲ་རེ་ཞིབ་འཚོལ་འབད་དེ་གིས་སྦེ་ཏེ་ཧེ་མ་གི་གསུངས་མི་འདི་གུ་ཏེ་འདི་གུ་ཏེ་ལེགས་བཅོས་འདི་ཚུ་ག་ཅི་ཡོད་ག། ཏེ་ང་བཅས་ཀྱི་སྨན་གྱིས་འབད་བ་ཅིན་སྨན་གྱིས་ཕན་ཐོགས་མ་ཐོགས་འདི་ཚུ་ག་དེ་སྦེ་ཡོད་ག། ད་ཨ་ནི་བཟུམ་གྱི་གནོད་ངན་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་ང་བཅས་ཀྱིས་ཏེ་སྒྲུབ་བྱེད་ཕར་ཨེ་བི་ཌེནསི་བེསི་སྦེ་ང་བཅས་ཀྱིས་སྟོན་ཚུགས་ནིའི་དོན་དག་ལུ་གཙོ་བོ་ར་ང་བཅས་ཀྱིས་ཀོན་ཕ་རེནསི་འདི་ཏེ་འགོ་འདྲེན་འཐབ་དགོ་མི་གི་གནད་དོན་འདི་འདི་ལས་བརྟེན་ཏེ་ཨིན་ཞུ་ནི་ཨིན་ལགས། ཏེ་མཁས་མཆོག་ཚུ་དང་འཁྲིལཝ་ད་ད་རེས་འབྲུག་གི་གསོ་བའི་ལམ་ལུགས་འདི་དེང་སང་གི་གནས་སྟངས་དང་མཐུནམ་སྦེ་བཟོ་དོ་ཡོདཔ་ལས་དེ་བཟུམ་གྱི་ཀི་དེབ་པར་སྐྲུན་འབད་ནི་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། དེ་ཡང་ཀི་དེབ་འདི་ལས་བརྟེན་ཞིབ་འཚོལ་དང་གསར་གཏོད་དེ་ལས་སྒྲུབ་བྱེད་ཚུ་ལུ་གཞི་བཞག་སྟེ་ནང་པའི་སྨན་བཅོས་ཀྱི་ལམ་ལུགས་ཚུ་དེང་སང་གི་དུས་དང་མཐུནམ་སྦེ་ཉམས་སྲུང་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ནང་པའི་གསོ་རིག་སློབ་ཚོགས་ཀྱིས་འགོ་འདྲེན་འཐབ་མི་གི་རྒྱལ་ཡོངས་གསོ་རིག་ཞལ་འཛོམས་ཐེངས་གསུམ་པ་འདི་ཁ་ཙ་མཇུག་བསྡུ་མི་དང་འབྲེལ་ནང་པའི་སྨན་བཅོས་ཀྱི་ཐད་ཁར་མི་མང་གི་བློ་གཏད་དང་གོ་བརྡ་ཡར་སེང་འབད་ནི་གི་དོན་ལས་ཏེ་གྲུབ་འབྲས་གཞི་བཞག་གི་ལག་ལེན་ཚུ་མང་སུ་ཅིག་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་ལེགས་བི་དཱ་གིས་དྲུང་འཚོ་ཤེས་རབ་རྡོ་རྗེ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ངེ་གི་དྲི་བ་དང་པ་འདི་འབད་བ་ཅིན་ལགས། ནང་པའི་སྨན་བཅོས་ཀྱི་ལམ་ལུགས་འདི་དེང་སང་གི་གནས་སྟངས་དང་མཐུནམ་སྦེ་བཟོ་ནི་ནང་གྲུབ་འབྲས་གཞི་བཞག་གི་ཞིབ་འཚོལ་ཚུ་ག་དེམ་ཅིག་ར་ཁག་ཆེཝ་ཨིན་ན་ཟེར་ལགས། ཏེ་མ་གཞི་གི་འདི་ཏེ་བསྟན་བཅོས་འདི་གསོ་བ་རིག་པ་གི་བསྟན་བཅོས་འདི་སངས་རྒྱས་ཀྱིས་གསུངས་གསུངསམ་ཨིན་ཟེར། ཏེ་དེ་སྦེ་ར་རྩིས་དེ་སྦེ་ར་རྩི་བའི་ཏེ་ང་བཅས་ར་ནཱ་ནང་པའི་སྨན་གྱི་ཕྱག་ལཱ་གནང་མི་ཆ་ཁྱབ་ཀྱིས་འདི་ཏེ་ཡོདཔ་ཅིག་གུས་བཀུར་རེ་དེ་སྦེ་ར་འབད་དེ་ཡོད་ལགས། ཨིན་དེ་ར་འབད་རུང་ད་དེང་སང་དུས་ཀྱི་འགྱུར་འགྲོས་དང་བསྟུན་ཏེ་གིས་སྦེ་ཡིད་ཆེས་དང་དད་པ་བསྐྱེད་དེ་གིས་འབད་ཞིན་ན་ཨ་ནི་ཞབས་ཏོག་འདི་ལེན་མི་འདི་ཨ་ཙི་དཀོན་སུ་དཀོན་སུ་སྦེ། ད་ད་རེས་དཀོན་པའི་ས་དེ་བ་མངམ་སྦེ་དཀོན་འགྱོ་ནི་གི་ཏེ་ཉེན་ཁ་སྦོམ་ཡོད་ལགས། ད་ཨ་ནི་སྦེ་འབད་ནི་འདི་གིས་ད་སྒྲུབ་བྱེད་དང་ལྡན་པའི་གི་སྨན་བཅོས་ཀྱི་རིམ་ལུགས་ཅིག་སྨན་བཅོས་ཀྱི་ཞབས་ཏོག་ཅིག་ཕུལ་དགོ་པས་ཟེར། ཏེ་མ་པ་ད་ལྟོ་བར་ལས་ཀྱི་མེན། ད་ལོ་དག་ཅིག་ཡར་སོ་ཨ་ནི་ད་སྒྲུབ་བྱེད་ལྡན་པའི་གི་སྨན་བཅོས་ཞབས་ཏོག་ཕུལ་ནི་འདི་ཏེ་སྒྲུབ་བྱེད་འདི་ག་དེ་སྦེ་སྟོན་ནི་སྨོ་ཟེར་བ་ཅིན་ཏེ་རེ་རེ་བཞིན་དུ་ཏེ་ཞིབ་འཚོལ་ལུ་གཞི་བཞག་སྟེ་གིས་སྦེ་ཏེ་སྟོན་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཞིབ་འཚོལ་འདི་ཨ་ཙི་ཅིག་ཡར་མཐོ་ནི་གི་དོན་ལུ་ཞིབ་འཚོལ་འདི་ལུ་ རྒྱབ་སྐྱོར་ཅིག་ཕུལ་ནི་གི་དོན་ལུ་ཏེ་ད་ལྟོ་ང་བཅས་ཀྱི་གྲོས་འཛོམས་བཟུམ་ཅིག་འབད་བ་ཅིན་ཏེ་སྒྲུབ་བྱེད་དང་ལྡན་པའི་གསོ་བ་རིག་པའི་ཞབས་ཏོག་ཟེར་ཏེ་ཨ་ནི་སྦེ་གཞི་བཞག་སྟེ་གི་སྦེ་ཏེ་དེ་ནང་ལུ་ཏེ་ཨ་ནི་དུས་མཐུན་བཟོ་ནི་གི་དོན་ལུ་ཏེ་ཞིབ་འཚོལ་ལུ་གཙོ་བོ་བཏོན་ནི་གི་དོན་ལུ་ཏེ་ང་བཅས་ཀྱིས་ད་ལྟོ་ཧ་ལམ་གོ་བ་བརྡ་སྤྲོད་དང་དེ་ལས་སེམས་ཤུགས་བསྐྱེད་ནི་གི་དོན་ལུ་སྦེ་ཏེ་དེ་སྦེ་འབད་དོ་ཟེར་ཞུ་ནི་ལགས། ད་ཚན་རིག་གི་ཞིབ་འཚོལ་ལས་བརྟེན་ཏེ་ལགས། ནང་པའི་སྨན་བཅོས་དང་དེང་སང་སྨན་བཅོས་ཀྱི་བར་ན་ཁྱད་པར་ཚུ་ནི་ནང་ཕན་ག་དེ་སྦེ་ཐོགས་འོང་ག་ཟེར་ལགས། ཞིབ་འཚོལ་གྱི་ད་གྲུབ་འབྲས་ཨིན་མས། ཨ་ནི་གྲུབ་འབྲས་འདི་ཚུ་ཕར་ཕྱི་ཁར་སྟོན་ནི་གི་འདི་མ་ཕྱི་ཟེར་ལགས། ད་ཨ་ནི་ད་ལྟོ་སྟོན་ཏེ་ཡར་སོང་པ་ཅིན་ད་ཨ་ནི་ཅོག་ར་གཅིག་སྦེ་ར་དེང་སང་གི་སྨན་བཅོས་རིམ་གྲོ་ཅོག་ར་གཅིག་སྦེ་ར་ཏེ་ཁོང་གཉིས་ཁྱད་པར་མེདཔ་སྦེ། དཔེ་འབད་བ་ཅིན་ཟུག་ཆུང་ནི་གི་སྨན་ཅིག་ཨིན་པ་ཅིན་པེ་ར་སི་ཊ་མོལ་ཨིན་མས་སྨོ་ལགས། པེ་ར་སི་ཊ་མོལ་ནང་ལུ་རོགས་དེ་ནང་ལུ་རྫས་སྦྱོར་ག་ཅི་ར་ཡོདཔ་ཨིན་ན་གསལ་རི་རི་སྦེ་ཏེ་ཕྱི་ཁ་ལུ་ད་དཔེ་འབད་བ་ཅིན་ད་ཡོངས་འབྲེལ་འདི་ཚུ་ནང་བལྟ་སྟེ་འབད་རུང་ཡང་ཏེ་ཐོབ་ཆོག་ཆོག། ཨ་ནི་བཟུམ་སྦེ་ར་ཏེ་ང་བཅས་ཀྱི་སྨན་འདི་ཚུ་ནང་ལུ་ཡང་ཏེ་རྫས་སྦྱོར་ག་ཅི་ར་ཡོདཔ་ཨིན་ན་ཨ་ནི་རྫས་སྦྱོར་འདི་གིས་ག་ཅི་ལུ་ཕན་ཐོགསཔ་ཨིན་ན་ཨ་ནི་རེ་རེ་བཞིན་དུ་ཞིབ་འཚོལ་གྱི་ཐོག་ཁ་ལས་སྦེ་ཏེ་དེ་སྦེ་སྟོན་ད་པ་ཅིན་ཏེ་དེང་སང་དང་སྔར་སྲོལ་གྱི་སྨན་བཅོས་ཀྱི་གཉིས་ཀྱི་བར་ན་གི་ཏེ་ས་སྟོང་འདི་ཏེ་དེ་གིས་བསུབ་འགྱོ་འོང་ཟེར། ད་དེང་སང་སྨན་བཅོས་ཀྱི་གནས་ཚད་གྲུབ་མི་དང་གཅིག་ཁར་ནང་པའི་སྨན་བཅོས་ཀྱི་ཤེས་ཡོན་འདི་ཁོང་གཉིས་ཀྱི་བར་ན་ཉམས་སྲུང་འདི་ག་དེ་སྦེ་ར་འབད་ཚུགས་ག་ཟེར་ལགས། ནང་པའི་སྨན་བཅོས་འདི་ལགས། གསོ་བ་རིག་པ་གི་ཤེས་ཡོན་འདི་ཨིན་ཅི་མིན་ཅི་ར་ཁག་ཆེ་ཟེར། ཏེ་འདི་ཁག་ཆེ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་སྨན་རྫས་གཅིག་གི་ནང་ལུ་ད་དེ་ནང་ལུ་ད་རྫས་སྦྱོར་མ་འདྲཝ་ད་རྫས་སྦྱོར་འདི་ད་དཔེ་འབད་བ་ཅིན་པོ་ཊེ་ཤི་ཡམ་ལོ་ཀལ་ཤི་ཡམ་ལོ་ཟེར་ཏེ་དེ་ལས་རྫས་སྦྱོར་མ་འདྲཝ་ལེ་ཤ་འདུག་སྨོ་ལགས། ཨ་ནི་ཚུ་ཡོདཔ་ད་ལུ་ཨ་ནི་ཀལ་ཤི་ཡམ་འདི་འབད་བ་ཅིན་ད་གསོ་བ་རིག་པ་གི་ཧོང་ཐོག་ལས་འབད་བ་ཅིན་ཏེ་དེ་ནང་ལུ་འབྱུང་བའི་གི་ཆ་འབྱུང་བ་ས་ཆུ་མེ་རླུང་གི་ཆ་ག་དེ་སྦེ་ར་ཡོདཔ་ཨིན་ན་ཏེ་འབྱུང་བ་ལུ་བརྟེན་ཏེ་གི་སྦེ་རོ་བསྐྱེདཔ་མས། ཨ་ནི་ད་ཤིང་ཨིན་རུང་ས་ཨིན་རུང་རྡོ་ཨིན་རུང་ག་ཅི་ར་ཨིན་རུང་དེ་ཚུ་གི་རོ་འདི་བསྐྱེདཔ་མས་པ་ལགས། ཊེསཊ་འདི། ད་ཨ་ནི་རོ་འདི་ལུ་བརྟེན་ཏེ་གི་སྦེ་ཞིནམ་ཕར་ནུས་པ་ད་ནུས་པ་འབད་བ་ཅིན་པོ་ཊེན་སི་ཨིན་མས། ད་ཨ་ནི་ནུས་པ་འདི་ཚུ་ག་དེ་སྦེ་ཐོནམ་ཨིན་ན་ཨ་ནི་ཤེས་ནི་གི་དོན་ལུ་ཨ་ནི་སླབ་ནི་གི་དོན་ལུ་ཨ་ནི་གཞན་མི་ལུ་གོ་བརྡ་སྤེལ་ནི་གི་དོན་ལུ་ཏེ་གསོ་བ་རིག་པ་གི་འདི་ཤེས་ཡོན་འདི་ཨིན་ཅི་མིན་ཅི་ར་དགོ། དེང་སང་གི་དང་གཅིག་ཁར་འགྱོཝ་ད་འཕྲུལ་རིག་དང་གཅིག་ཁར་འགྱོ་སྦེ་འབདཝ་ད་ད་ཨ་ནི་སྦེ་འབད་བ་ཅིན་ཏེ་གསོ་བ་རིག་པ་གི་སྔར་སྲོལ་གྱི་ནང་ན་གི་བཅུད་འདི་གཅིག་ཁར་ར་མ་འགྱོ་བ་ཅིན་ཏེ་དེ་ལས་ང་བཅས་ཀྱིས་འབད་མི་འདི་དེང་སང་གི་བཟུམ་སྦེ་ར་ཡར་སོང་སྨོ་ཤིག་ལགས། ཏེ་དེ་ལས་དེང་སང་དང་སྔར་སྲོལ་གཉིས་སོ་སོ་སྦེ་ཕྱེ་མི་ཚུགས། ཨ་ནི་སྦེ་འབད་ནི་དེ་གིས་ཏེ་སྔར་སྲོལ་གྱི་གསོ་བ་རིག་པ་གི་ཏེ་ཤེས་ཡོན་འདི་དེ་དང་གཅིག་ཁར་ར་བཞག་སྟེ་ར་དགོ། བཅུད་འདི་ཏེ་ཨ་ནི་སྦེ་ཡོད་པ་ཅིན་ཏེ་གསོ་བ་རིག་པ་གི་བཅུད་འདི་མ་ཉམས་ཏེ་ཏེ་ཐད་རི་བ་རི་ར་ཨིན་ཟེར་ལགས། ད་ནཱ་དྲུང་འཚོ་གིས་འབད་བ་ཅིན་ལགས། ནང་པའི་སྨན་བཅོས་ཀྱི་ཕན་ཐོགས་ཡོད་ལུགས་དང་དེ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་དགོཔ་བཟུམ་ཅིག་ཚོརཝ་མས་ག་ལགས་ནཱ་གིས། གོ་བརྡ་འདི་གནམ་མེད་ས་མེད་སྤེལ་དགོཔ་འདི་ཁག་ཆེ་ར་ཆེ། ད་ནི་ཆོས་ཚན་རྩ་གཞུང་ནང་བཙུགས་ཏེ་སྤེལ་ནི་ཨིན་ན་ཡང་ཅིན་ཏེ་གོ་བརྡ་སྤེལ་ནི་གི་ལས་རིམ་མ་འདྲཝ་ཅིག་སྒྲིག་སྟེ་གི་སྦེ་སྤེལ་ནི་ཨིན་ན་ཏེ་ཨ་ནི་མ་སྤེལ་བ་ཅིན་ཏེ་གསོ་བ་རིག་པ་འདི་ཡལ་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ལགས། ཏེ་ག་དེ་སྨོ་ཟེར་ཤེས་མི་མེད་པ་ཅིན་མ་ཤེས་པའི་སྐབས་ལས་ཡིད་མི་ཆེས། ཡིད་མ་ཆེས་སྐབས་ལས་ཏེ་ལག་ལེན་མི་འཐབ་སྨོ་ལགས། ཏེ་ལག་ལེན་མ་འཐབ་པའི་སྐབས་ལས་ཏེ་ཁུངས་ཡང་མེདཔ་བཟུམ་སྦེ་སོང་། ཏེ་ཨ་ནི་འབད་སྐབས་ལས་ཏེ་མ་ཡལ་བར་ཐབས་ར་མེད་ཟེར། ཨ་ནི་འབད་ནི་དེ་གིས་གོ་བརྡ་འདི་ད་ཨིན་ཅི་མིན་ཅི་ཨ་ནི་མ་འོངས་ཀྱི་ན་གཞོན་ཚུ་གི་རྒྱུད་ལུ་བཙུགས་ར་བཙུགས་དགོ་པས་ཟེར་ལགས། ཏེ་དེ་རུང་ཧེ་མ་གི་བཟུམ་ཅིག་སྦེ་འབད་བ་ཅིན་ཏེ་ཡོདཔ་ཅིག་ཤེས་ཡོན་ནི་ཧ་ལམ་ཏེ་རྫོང་ཁག་གཞི་བཞག་གི་ཏེ་ཤེས་ཡོན་ཙང་ཙང་སྦྱང་སྦྱངམ་སྦེ་འབད་ནི་དེ་གིས་ཏེ་ནད་གཞི་འདི་ཚུ་ཡང་ཧ་ལམ་ཏེ་སྔར་སྲོལ་གྱི་སྨན་བཅོས་དང་རིགས་བསྒྲེས་ཏེ་གི་སྦེ་ད་ང་བཅས་གཡུས་ཁ་ལས་ཕར་འགྱོ་སྦེ་འབད་བ་ཅིན་ཏེ་མི་རྒན་ཤོས་ཏེ་རྒན་ཤོས་ཚུ་གིས་ཏེ་ཧ་ལམ་གཞི་རྟེན་ཅིག་གསོ་བ་རིག་པ་གི་གཞི་རྟེན་ཅིག་ཤེས་པས་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་གསོ་བའི་གི་ཞབས་ཏོག་སྤྱོད་མི་མང་ཤོས་ཅིག་ར་རྒན་ཤོས་ཚུ་འབད་མི་འདི་ཁོང་གིས་ཤེས་ནི་འདི་གིས་མས་ལགས། ཏེ་ན་གཞོན་ཚུ་ཨ་ཙི་ཉུང་སུ་ཅིག་ཡོད་པས། ཏེ་ཨ་ནི་ཉུང་སུ་ཅིག་ཡོད་མི་འདི་ཏེ་རོགས་ཁོང་གིས་ཧ་ར་མ་གོ་ཞིན་ན་ཏེ་ཡིད་ཆེས་དགོཔ་མིན་ནུག། ལག་ལེན་ནི་འཐབ་དགོཔ་མིན་ནུག། གཞུང་གིས་རྒྱལ་ཡོངས་ས་སྣུམ་གོང་ཚད་ཀྱི་གཞི་སྐྱེད་འདི་བསྐྱར་ཞིབ་འབད་མི་དང་འབྲེལ་ད་རེས་ས་སྣུམ་པེ་ཊོལ་ལུ་གོང་ཚད་ཕབ་ཆ་འདི་མི་བྱིན་ནི་སྦེ་ཐག་བཅད་དེ་སྦེ་འདུག། ཨིན་རུང་ས་སྣུམ་ཌི་ཟེལ་ལུ་འབད་བ་ཅིན་ཕབ་ཆ་འདི་ཨ་རྟག་ག་ཨིནམ་སྦེ་ར་བྱིན་ཨིནམ་ད་དེ་ཡང་གཙོ་བོ་ར་ཌི་ཟེལ་འདི་སྐྱེལ་འདྲེན་དང་ཁག་ཆེ་བའི་གི་ཞབས་ཏོག་ལས་སྡེ་ཚུ་ནང་ལུ་ལག་ལེན་འཐབ་དོ་ཡོད་མི་ལུ་བརྟེན་ཏེ་སྦེ་ཨིན་མས། ས་སྣུམ་པེ་ཊོལ་བླུག་མི་ཚུ་གིས་ཤུལ་མའི་ས་སྣུམ་གོང་ཚད་བསྐྱར་ཞིབ་མ་འབད་ཚུན་ད་ལས་ཕར་གོང་ཚད་འདི་ཕབ་ཆ་མེད་པར་སྤྲོད་དགོ་ནི་ཨིན་མས། ཏེ་པེ་ཊོལ་གྱི་གོང་ཚད་འདི་ལི་ཊར་རེ་ལུ་དངུལ་ཀྲམ་102ལྷགཔ་ཅིག་ལས་110མ་ལངམ་ཅིག་ལུ་ཡར་སེང་སོང་ཡོདཔ་ད་ཌི་ཟེལ་འདི་དངུལ་ཀྲམ་98ལྷགཔ་ཅིག་འབད་ས་ལས་101མ་ལངམ་ཅིག་ལུ་འཛེགས་ཡོདཔ་ཨིན་མས། བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་ད་རེས་ཀྱི་བསྐྱར་ཞིབ་ནང་པེ་ཊོལ་ལུ་གོང་ཚད་ཕབ་ཆ་མི་བྱིན་ཟེར་བཀོད་དེ་འདུག། དེ་ཡང་པེ་ཊོལ་འདི་གཙོ་བོ་ར་སྒེར་གྱི་སྣུམ་འཁོར་བཏང་མི་ཚུ་གིས་ལག་ལེན་འཐབ་དོ་ཡོདཔ་ལས་གོང་ཚད་ཕབ་ཆ་འདི་མེད་པ་ཅིན་ཕར་ཚུར་རྐང་སྟོང་སྦེ་འགྱོ་ནི་དང་མི་མང་སྐྱེལ་འདྲེན་ཞབས་ཏོག་ཚུ་ནང་འགྱོ་ནི་ཨིནམ་ལས་ས་སྣུམ་ལག་ལེན་མར་ཕབ་འབད་ཚུགས་ནི་མས་ཟེར་བཀོད་ནུག། ཨིན་རུང་ཌི་ཟེལ་ལུ་ཕབ་ཆ་འདི་ཨ་རྟག་ག་ཨིནམ་སྦེ་ར་བྱིན་ནི་ཨིནམ་ད་དེ་ཡང་ས་སྣུམ་འདི་བཟའ་འཐུང་བཀྲམ་ནི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཁག་ཆེ་བའི་ཅ་ནམ་ཚུ་སྐྱེལ་འདྲེན་འབད་ནི་ནང་ལག་ལེན་འཐབ་དོ་ཡོདཔ་ལས་བརྟེན་ཨིན་མས། གཞུང་གིས་ད་རེས་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་23ལྷགཔ་ཅིག་ཕབ་ཆ་བྱིན་དོ་ཡོདཔ་ད་ཕབ་ཆ་འདི་མེད་པ་ཅིན་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་124ལྷགཔ་ཅིག་གནས་ནི་ཨིན་མས། ཏེ་གཞུང་གིས་བཀོད་མི་ནང་ཌི་ཟེལ་ལུ་ཕབ་ཆ་བྱིན་མི་དེ་གིས་མི་སེར་ཚུ་ལུ་ཕན་ཐོགས་མ་ཚད་རྒྱལ་ཁབ་ཀྱི་དཔལ་འབྱོར་ཉེན་སྲུང་འབད་ཚུགས་ཟེར་བཀོད་ནུག། ཨིན་རུང་ཕབ་ཆ་འདི་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན། དེ་ཡང་གོང་ཚད་ཕབ་ཆ་གི་ལམ་ལུགས་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་དངུལ་ཀྲམ་ཐེར་འབུམ་1་ས་ཡ་450་དེ་ཅིག་གནས་ཡོདཔ་ད་དེ་ཡང་མང་ཤོས་ར་ཌི་ཟེལ་ལུ་བཏང་ཡོདཔ་ཨིན་མས། གཞུང་གིས་བཀོད་མི་ནང་ཤུལ་མའི་ཟླཝ་གི་སྤྱི་ཚེས་1ཚུན་ད་རུང་ར་དངུལ་ཀྲམ་ས་ཡ་202ལྷགཔ་ཅིག་བཏང་དགོཔ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། ས་སྣུམ་གོང་ཚད་ཕབ་ཆ་གི་ལམ་ལུགས་འདི་ཉིནམ་15གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་གཞུང་གིས་མི་མང་ལུ་ཡིག་ཚང་ནང་རྐང་སྟོང་སྦེ་འགྱོ་ནི་དང་འོས་འབབ་དང་བསྟུན་ལཱ་ཚུ་ཁྱིམ་ནང་འབད་ནི་ལཱ་བཀོད་སྒྲིག་དགོཔ་སྦེ་བཤད་ཅི། དེ་དང་གཅིག་ཁར་མི་མང་ལས་སྡེ་ཚུ་ལུ་སྣུམ་འཁོར་རྒྱུན་འགྲུལ་མར་ཕབ་འབད་དགོཔ་དང་ཞལ་འཛོམས་ཚུ་ཡོངས་འབྲེལ་ཐོག་ལུ་ཚོགས་དགོཔ། དེ་ལས་ལཱ་གཡོགཔ་ཚུ་སྣུམ་འཁོར་གཅིག་ནང་འགྱོ་ནིའི་འོས་འབབ་བལྟ་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་འགྱོ་བར་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་ལུ་ཁམས་སངས་དང་བཤལ་འགྱོ་ས་གི་ས་གོ་དགའ་ཏོག་ཏོ་ཅིག་འོང་ནི་ཨིན་མས། དེ་ཡང་ཁྲོམ་འདི་ནང་ཡོད་པའི་གི་ཧེ་མ་གི་ཚོད་བསྲེ་ཁྲོམ་འདི་མི་མང་གླིང་ག་ལུ་བསྒྱུར་བཅོས་འབད་དོ་ཡོདཔ་ཨིན་མས། ས་ཆ་ཨེ་ཀར་ཕྱེད་དང་གཉིས་དེ་ཅིག་ཡོད་པའི་གླིང་ག་ཆགས་ནི་གི་ལས་འགུལ་འདི་ཡང་ཧེ་མའི་ཟླཝ་ནང་ལས་འགོ་བཙུགས་མི་དང་བསྟུན་ཤུལ་མའི་བདུན་ཕྲག་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་གླིང་ག་བཟོ་ནི་གི་ལཱ་ཚུ་ཡང་ཁྲོམ་འདི་ནང་ཚོད་བསྲེ་བཙོང་མི་ཚུ་ལུ་ལོ་ལྷགཔ་ཅིག་གི་ཧེ་མ་དགེ་ལེགས་ཕུག་སྣ་མང་ཚོང་ཁྲོམ་ནང་སྤོ་བའི་ཤུལ་ལུ་འགོ་བཙུགས་ཡོདཔ་ཨིན་མས། ད་རེས་ལཱ་འབད་མི་ཚུ་གིས་རྒྱ་གར་ལས་ནང་འདྲེན་འབད་མི་རྩྭ་གདན་འཐེན་ནི་དང་ནང་འཁོད་ལས་ཐོབ་མི་ཤིང་དང་མེ་ཏོག་གི་རིགས་ཚུ་བཙུགས་པའི་བསྒང་ར་འདུག། ཏེ་གླིང་ག་འདི་ཡང་ངལ་འཚོ་ས་དང་རྩ་བ་སྡོད་ས་དེ་ལས་སྔོ་ལྗང་དང་ལྡན་པའི་མཐོང་སྣང་ཚུ་འོང་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་གླིང་ག་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་མི་མང་གླིང་ག་དང་ས་གོ་དགའ་ཏོག་ཏོ་ལེ་ཤ་ཅིག་ར་བཟོ་ནིའི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། དྲན་ཤེས་ཁྲོམ་གྱི་འཆར་གཞི་དང་འཁྲིལ་བ་ཅིན་ཏེ་པཱརཀ་ཁག་ལྔ་དེ་ཅིག་ར་འདུག་ཟེར་ཞུ་མི་ཅིག་ཨིན་པས་ལགས། སྦོམ་སྦེ་ར་ཏེ་གླིང་ག་ཏེ་ད་རེས་ང་བཅས་ཀྱིས་མར་འབད་བ་ཅིན་ཏེ་ཆུང་ཀུ་ར་ཨིན་ལགས། ཏེ་འདི་ཏེ་ང་བཅས་མི་སེར་ཚུ་གི་དོན་ལས་ཁོང་ར་ཏེ་གཅིག་གཅིག་གིས་ཏེ་ནི་ནཱ་དེ་སྦེ་ར་བཤལ་ནི་གི་ཅིག་ཁ་སླབ་ནི་གི་ཅིག་དེ་ལས་ངལ་འཚོ་སྦེ་སྡོད་ནི་གི་ཏེ་དེ་སྦེ་ང་བཅས་ར་གི་མཐུན་རྐྱེན་ཆུང་ཀུ་ཅིག་བཟོ་བཟོ་བའི་གི་ཅིག་ཨིན་ཟེར་ཞུ་ནི། མི་ཚུ་དང་འཁྲིལཝ་ད་ཐབས་ལམ་འདི་ལས་བརྟེན་ཁྲོམ་གྱི་གནས་སྟངས་དང་ཚོར་སྣང་ཡར་དྲག་བཏང་ནི་ནང་ཕན་ཐོགས་ནི་མས་ཟེར་ཨིན་མས། གླིང་ག་འདི་མི་སེར་ག་རའི་དོན་ལུ་སྟབས་བདེ་ཏོག་ཏོ་དང་དགའ་ཏོག་ཏོ་ཅིག་འོང་ནི་ཨིན་མས། དེ་མ་ཚད་མི་རྒན་རྒས་ཚུ་ལུ་འབད་བ་ཅིན་ངལ་འཚོ་སའི་ས་གོ་དགའ་ཏོག་ཏོ་ཅིག་འོང་ནི་མས། ཏེ་གླིང་ག་བཟོ་ནི་གི་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་2དེ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་ལཱ་ཚུ་བདེ་སྲུངཔ་ཚུ་གིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་ལུ་སྨྱན་སྦྱོར་གྱི་ལས་རིམ་འདི་ཕོ་མོ་གཉིས་གཅིག་ཁར་བསྡོམ་ནི་ལས་ལྷག་སྟེ་གཞན་དང་མ་འདྲ་བའི་ངོ་རྟགས་དང་ཁྱད་ཆོས་བཟང་པོ་ཅིག་སྦེ་ཐོན་ཏེ་སྦེ་འདུག། དེ་ཡང་གཡུས་ཁ་གི་མི་རྒན་ཤོས་ཚུ་གིས་འགོ་ཁྲིད་འབད་དེ་སྦེ་རྨགཔ་དང་མནའམ་གཉིས་ཀྱི་གདོང་ཁ་ལུ་སྨོན་ལམ་དང་ཁ་ཐུན་གྱི་རིགས་ཚུ་བཏང་ཞིནམ་ལས་དར་གྱི་བཤད་པ་དང་དེ་ལས་ཞབས་ཁྲ་ཚུ་རྐྱབ་སྲོལ་ཡོདཔ་ཨིན་པས། ཏེ་ད་ལྟོ་གནས་ཚུལ་འདི་ནང་ལུ་ཏེ་སག་སྟེང་ལུ་གཉེན་རྐྱབ་ཐངས་འདི་གཞན་དང་མ་འདྲཝ་ཅིག་ཡོད་པའི་གི་སྐོར་ལས་སྙན་ཞུ་ཅིག་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ཚེ་རིང་བཟངམོ་འདི་གཉེན་རྐྱབ་ནི་གི་དོན་ལས་ས་ལང་སྟེ་ཡོད་མི་དང་བསྟུན་མོ་རའི་སྤུན་ཆ་ཚུ་གིས་རང་ལུགས་ཀྱི་འབྲོག་པའི་གྱོན་ཆས་ཚུ་ཟབ་སྒྲོ་དེ་དེ་ཆ་ཚང་སྦེ་གྱོན་ནི་ནང་རུབ་ཨིན་མས། ཏེ་གྱོན་ཆས་ཚུ་གྱོན་ཚར་བའི་ཤུལ་ལུ་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ནང་ལས་ཨིན་མི་ཤེས་རབ་ཕུན་ཚོགས་དང་གཅིག་ཁར་གཉེན་རྐྱབ་ནི་གི་དོན་ལས་གཉེན་སྦྱོར་འབད་སའི་ཁང་མིག་ནང་འཁྱིད་འགྱོཝ་ཨིན་མས། ད་རེས་ཁོང་གཉིས་ཀྱི་གཉེན་གྱི་རྟེན་འབྲེལ་འདི་འབྲོག་པའི་ལམ་སྲོལ་ནང་སྦེ་བརྩིཝ་ཨིན་མས། ཏེ་ས་གནས་ཀྱི་མི་ཚུ་གིས་དེ་བཟུམ་མའི་གཉེན་སྦྱོར་གྱི་ལམ་སྲོལ་འདི་བོད་ཀྱི་རྒྱལ་པོ་ཆོས་རྒྱལ་སྲོང་བཙན་སྒམ་པོའི་སྐུ་རིང་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། གཉེན་གྱི་རྟེན་འབྲེལ་འདི་ནང་གཉེན་བསྡོམ་མི་གཉིས་ཀྱི་མི་ཚེ་ནང་རྐྱེན་དང་བར་ཆད་ག་ནི་ཡང་མེད་པར་དགའ་སྐྱིད་ཕུན་སུམ་ཚོགས་ནི་གི་དོན་ལས་གཡུས་ཁའི་བླམ་དང་ཡང་ཅིན་རྩིསཔ་ཅིག་གིས་ས་གནས་ཀྱི་ཆོས་སྐྱོང་སྲུང་མ་ཚུ་ལུ་གསོལ་ཁ་དང་གསོལ་མཆོད་ཚུ་ཡོངས་རྫོགས་སྦེ་ཕུལཝ་ཨིན་མས། དེ་ལས་ཉེ་ཚན་ཚུ་གིས་ངོས་འཛིན་འབད་དེ་ཡོད་པའི་རྒན་ཤོས་ཉམས་མྱོང་ཅན་གྱིས་གཉེན་གྱི་རྟེན་འབྲེལ་འདི་གོང་འོག་ཚུ་མ་འཛོལ་བར་རིམ་པ་དང་འཁྲིལ་ཏེ་མཛེས་ཏོག་ཏོ་དང་འཇའ་ཆི་ཆི་སྦེ་འགོ་འདྲེན་འཐབཔ་ཨིན་མས། ཏེ་རྨགཔ་དང་མནའམ་གཉིས་ལུ་དང་དེ་ཁར་འཛོམས་མི་མགྱོནམ་ཚུ་ལུ་ཇ་དྲངས་པའི་ཤུལ་མ་ས་གནས་ཀྱི་ཆང་ཚུ་དྲངས་སྲོལ་ཡོདཔ་ཨིན་མས། ད་དེ་མ་ཉི་མ་བཞག་ད་འདི་མར་ལས་ཐུགས་རྗེ་ད་འབུམ་གྱི་ལྟག་སྒོ་གུ་བཙུགས་ནི་མེན་ཟེར་ཞུ་ནི་ལགས། འདི་ནང་ལུ་བཤད་པ་དང་སྦྲགས་ཏེ་ཨ་ནི་ཞབས་གྲྭ་འཐེན་སྦེ་སྦེ་ཏེ་བཙུགས་དགོ་ཟེར་ཞུ་ནི་ལགས། དེ་ལས་ད་དཔེར་ན་འབད་བ་ཅིན་ད་ཕར་དང་པ་ར་ཕར་གྱི་འབུམ་གྱི་ཁྱིམ་ནང་ལུ་མདའ་དར་འདི་བཙུགས་ཚར་ཡི། དེ་ལས་ད་ཁྱིམ་ནང་ལས་ཡར་ཐོན་འོང་ནི་འགོ་མ་བཙུགས་པའི་ཧེ་མ་དོ་རུང་བཞེངས་ལུ་ཟེར། དེ་ལས་ད་ཡར་བཞེངས་ད་ཟེར་སླབ་མི་གི་ཏེ་ཚིག་དང་སྦྲགས་ཏེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། ད་རུང་སྙན་སྦྱོར་ལས་རིམ་འདི་གིས་མི་སྡེའི་གནས་ལུགས་འདི་ཡང་གསལ་སྟོན་འབདཝ་ཨིན་མས། ཨ་ཏེ་ནི་ཉེ་ཚན་ནང་ཀ་བོ་གཉེན་ཕི་ལེ་ཉེ་ཚེ་དབང་ལ། གཉེན་ལ་ལུ་ཅིག་ནང་ཚན་ནང་དོག་དང་ལ་ལུ་ཅིག་མི་སྡེ་ནང་འཁོད་ར་རྐྱབ་ཨིན། དེ་ཡང་དང་པ་ར་རྨགཔ་དང་མནའམ་གཉིས་ཁ་སླབ་སྟེ་ཐག་མ་བཅད་པའི་ཧེ་མ་ཕམ་ཚུ་གིས་ནང་འཁོད་བསྟུན་གྲོས་ཚུ་རྐྱབ་སྟེ་རྟེན་འབྲེལ་གྱི་བརྡ་ཚུ་བཏང་སྲོལ་ཡོདཔ་ཨིན། ད་རུང་མི་ཚེ་འདི་འགོ་བཙུགསཔ་ཅིག་ར་འབདཝ་ལས་ང་བཅས་ཀྱི་ལམ་སྲོལ་ནང་འབྱུང་ངེས་ཀྱི་རྒྱབ་སྐྱོར་ཚུ་ཡང་འབད་ནི་ཡོད། ནོར་ཏེ་ངེའི་ཡོང་ཐངས་དང་ངེའི་འོང་ཐབས་དེ་བི་ལེ། ཏེ་རྨགཔ་དང་མནའམ་གཉིས་ཀྱི་མི་ཚེ་འདི་གཞི་གསརཔ་བཅག་དོ་ཡོདཔ་ལས་བཟའ་ཚང་ཚུ་གི་ཧོངས་ལས་ནོར་སེམས་ཅན་དང་འབྲུ་སྣ་དེ་ལས་ཏི་རུ་དང་གཞན་མི་འབྱུང་ངེས་ཚུ་བྱིནམ་ཨིན་མས། དེ་ལས་གཉེན་སྦྱོར་གྱི་དུས་སྟོན་འདི་ཕྱི་ཁར་བརྩི་དོ་ཡོདཔ་ད་དེ་ནང་གཉེན་འདོད་མི་གཉིས་ལུ་དངོས་གྲུབ་དང་སྨོན་ལམ་ཚུ་བཏབ་ནི་གི་དོན་ལས་ཁྱིམ་ཚང་ཚུ་འཛོམས་དོ་ཡོདཔ་ཨིན་མས། དེ་གི་ཤུལ་ལས་རྨགཔ་དང་མནའམ་འདི་ལོག་ཁྱིམ་ནང་འོང་སྟེ་གཉེན་གྱི་རྟེན་འབྲེལ་འདི་འཕྲོ་མཐུད་དེ་ར་བརྩིཝ་ཨིན་མས། དེ་ནང་ཡང་ཉེ་ཚན་དང་ཁྱིམ་ཚང་ཚུ་གིས་ནོར་སེམས་ཅན་དང་བཀབ་གོ་ལ་ཚུ་ལས་འགོ་བཙུགས་ཏེ་དངུལ་རྐྱང་དང་ཁྱིམ་ནང་གི་མཁོ་ཆས་ཚུ་བྱིན་དོ་ཡོདཔ་ཨིན་མས། མ་གཞི་སག་སྟེང་ལུ་གཉེན་གྱི་རྟེན་འབྲེལ་འདི་རྒྱས་ཤིང་རྒྱསཔ་སྦེ་བརྩི་སྲོལ་ཡོད་རུང་ད་རེས་ཚ་གྱང་ལང་དགོ་པའི་གནད་དོན་ཅིག་སྦེ་ཡང་ཐོན་ཏེ་འདུག། དེ་ཡང་དེང་སང་གི་འགྱུར་བ་དང་གཉེན་གྱི་རྟེན་འབྲེལ་འདི་མི་སྡེའི་ཕྱི་ཁར་སྦེ་བརྩི་མི་དེ་ལས་རྟེན་འབྲེལ་གྱི་རིམ་པ་ཚུ་ལུ་འགྲོ་སོང་ཡར་སེང་འགྱོ་མི་ལུ་བརྟེན་གཉེན་རྐྱབ་ཐངས་ཀྱི་སྲོལ་འདི་འགྱུར་བ་འགྱོ་དོ་ཡོདཔ་ཨིན་མས། དང་པོ་ཨའི་ཀ། གཉེན་རྐྱབ་ཐངས་ཀྱི་ལམ་སྲོལ་འདི་ཉམས་འགྱོ་དོ་བཟུམ་ཅིག་ཚོརཝ་མས། དེ་ཡང་ད་རེས་ནངས་པ་མི་མང་ཤོས་ཅིག་གིས་ར་གཉེན་འདི་ཧེ་མའི་སྲོལ་བཟུམ་སྦེ་མི་རྐྱབ་དོ་ཡོདཔ་ལས་རྒྱུན་ལས་རྒྱུན་སུ་ཉམས་འགྱོ་ནི་བཟུམ་ཅིག་འདུག། ཏེ་ཚ་གྱང་ཡང་སྦོམ་སྦེ་ར་ལངམ་མས། ཐུར་ལྡན་ལ་དང་ཞུ་ལེ་གི་ལ་ལ། ཨིན་རུང་ལ་ལུ་ཅིག་དང་འཁྲིལཝ་ད་ལམ་སྲོལ་འདི་ལུ་ཕྱི་ཁའི་མི་ཚུ་གིས་ཡང་རྒྱབ་སྐྱོར་དང་ངོས་ལེན་ཚུ་འབད་བ་ཅིན་ཉམས་མ་བཅུག་པར་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཁྱེད་ཀྱི་ལམ་ལུགས་སྲོལ་འདི་མ་འདྲཝ་ཅིག་འདུག་ཟེར་ཁོང་གིས་སྤྲོ་བ་བསྐྱེད་དེ་མཐོང་པ་ཅིན་ཏེ་ང་བཅས་ཀྱི་ཧོངས་ལས་ཏེ་ཆ་འཇོག་ཆོག་ཆོག་ར་ཨིན་ཟེར་ཞུ་ནི་ལགས། ད་ཁོང་གི་ལུགས་སྲོལ་མེན་པར་ང་བཅས་ཀྱི་ལུགས་སྲོལ་སྦེ་སྦེ་ག་ར་ང་བཅས་ཀྱི་ལུགས་སྲོལ་འགོ་ལས་མཇུག་ཚུན་ཚོད་ཏེ་ང་བཅས་ཀྱིས་འབད་སྦེ་ཆ་འཇོག་འོང་ཟེར་ཞུ་ནི། འདི་གིས་མ་ཚད་པར་ཕྱི་རྒྱལ་ཁབ་ལྟ་བཤལ་པ་དང་ཨ་ནི་ཚུ་ཁོང་གི་ཧོངས་ལས་སྤྲོ་བ་བསྐྱེད་དེ་ཏེ་ང་བཅས་གཉེན་འདི་ནཱ་སག་སྟེང་ལས་རྐྱབ་ད་ནི་ཟེར་བ་ཅིན་ཏེ་ཁོ་ང་བཅས་ཧོངས་ལས་ཏེ་ཆ་འཇོག་འོང་ཟེར་ཞུ་ནི་ལགས། ཏེ་འབྲོག་པའི་མི་སྡེ་གི་གཉེན་རྐྱབ་ཐངས་འདི་གྲལ་ཁམས་གཅིག་ཁར་སག་སྟེང་ལུ་འགོ་འདྲེན་འཐབ་མི་Great Yeti Quest ཟེར་མི་དམིགས་ཡུལ་གྱི་དུས་སྟོན་ནང་ཡང་གསལ་སྟོན་འབད་ནུག། དེ་གིས་སྦེ་དུས་སྟོན་འདི་ནང་དེ་བཟུམ་གྱི་ལས་རིམ་ཚུ་བཙུགས་མི་འདི་གིས་ལམ་སྲོལ་འདི་མི་ཉམས་རྒྱུན་སྐྱོང་འབད་ནི་ནང་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཞུ་གེ། བློན་ཆེན་གྱིས་གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཕེབས་བསུ་ཞུ་གནང་ཡོདཔ་ཨིན། གཞུང་གིས་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆག་འདི་མི་བྱིན་ནི་སྦེ་ཐག་བཅད་མི་དང་བསྟུན་ས་སྣུམ་གསོག་འཇོག་གི་ཐབས་ལམ་ཚུ་སྟོན་དགོ་པའི་གི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་2ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀལ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ལེགས་པའི་གི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་དང་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སོན་བཏབ་ནི་དང་གཡང་ཁ་ཡོདཔ་ལས་བརྟེན་ཏེ་གིས་སྦེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་4པའི་གི་ཚེས་3ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ གཡང་ཁ་ཡོདཔ་ལས་བརྟེན་ཏེ་གིས་སྦེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཏེ་དམག་དཔོན་གསརཔ་བཀལ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་བཟང་ངན་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ཏེ་ནངས་པ་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་ཏེ་ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8 སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་ཀི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་7728684དང་ཡང་ན་fourthclasstech@gmail.comགི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་སམ་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་ཟླ་5པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་བཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17776787ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤེར་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80,000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རིས་འདྲཝ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་ཆུ་སྨད་རྒེད་འོག་གི་ས་གོ་ནང་ལས་སྦེ་ལས་རིམ་ཅིག་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལས་རིམ་འདི་འདྲཝ་ཅིག་འབད་བ་ཅིན་ང་བཅས་ར་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་ཡུལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་གིས་སྦེ་རང་ལུགས་ཀྱི་སྐུདཔ་འཚོ་རྐྱབ་ཐངས་ཅིག་ཏེ་སྦྱོང་བརྡར་གནངམ་ཨིན་པས་ཟེར། དེ་ནང་ལུ་བཅའ་མར་གཏོགས་མི་འདྲཝ་ཅིག་འབད་བ་ཅིན་ནཱ་ཆུ་སྨད་རྒེད་འོག་གི་ནང་འཁོད་བུམ་ཐང་ཟམ་40ལྷགཔ་ཅིག་གིས་བཅའ་མར་གཏོགས་ཏེ་གིས་སྦེ་འདུག་ཟེར། ད་སྦྱོང་བརྡར་འདི་ནང་ལས་རང་ལུགས་ཀྱི་འཚོ་རྐྱབ་ཐངས་ག་ཅི་ར་སྦྱང་བ་འབད་དེ་གིས་སྦེ་ཡོད་ག། ཁོང་གིས་ཡོན་ཏན་གསརཔ་ག་ཅི་ལྷབ་དོ་ག། ཏེ་འགོ་འདྲེན་འཐབ་མི་ཚུ་གི་དམིགས་ཡུལ་ག་ཅི་ཨིན་ན། ནཱ་ལས་ཕར་དེ་གིས་ཕན་ཐོགས་ག་ཅི་ར་འབྱུང་ནི་ཨིན་ན་གུ་གཞི་བཟུང་སྟེ་གིས་སྦེ་ནཱ་ལས་ཕར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། སྐུདཔ་འཚོ་རྐྱབ་ནི་གི་སྦྱོང་བརྡར་འགོ་འདྲེན་འཐབ་དགོ་མི་འདི་ཏེ་བུམ་ཐང་རྫོང་ཁག་ནང་ང་བཅས་མཉམ་ལས་སྡེ་ཚན་ཅིག་གཞི་བཙུགས་འབད་ཡི་ལགས། ཀོ་ཨོ་པ་རེ་ཊིབསི་ལགས། བུམ་ཐང་ཡ་ཁྲ་ཀོ་ཨོ་པ་རེ་ཊིབསི་མཉམ་ལས་ཚོགས་སྡེ་གི་སྡེ་ཚན་ཅིག་བཟོ་ཡི། དེའི་རྒྱབ་ཁ་ལས་ང་བཅས་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཨི་ནི་ཤི་ཨེ་ཊིབ་པྲོ་ཇེཀཊ་ཅིག་ཨིན་ལགས། ཏེ་ས་གནས་བརྡ་དོན་གྱི་ངོ་རྟགས་ཨིན་མས། ཏེ་བུམ་ཐང་ཡ་ཁྲ་འདི་ཏེ་གནམ་མེད་ས་མེད་ཡོངས་གྲགས་ཨིན་ལགས་འབྲུག་རྒྱལ་ཁབ་ནང་། ཏེ་ཨ་ནི་འབད་ནི་འདི་གིས་ཏེ་ས་གནས་བརྡ་དོན་གྱི་ངོ་རྟགས་ཀྱི་ཅ་ལ་ཡ་ཁྲ་སྟོན་མི་སྒང་ལས་སྤུས་ཚད་ལེགས་ཤོམ་སྟོན་དགོ་པས་ལགས། ཏེ་སྤུས་ཚད་ལེགས་ཤོམ་སྟོན་དགོ་པ་ཅིན་ཚོང་རྙིང་རྐྱབ་སྦེ་དེ་ལས་ཚོང་ཡང་ལེགས་ཤོམ་སྦེ་རྐྱབ། ཏེ་སྐྱིདཔ་ཡང་སྤུས་ཚད་ལེགས་ཤོམ་ལེན་ཞིནམ་ལས་དེ་ལས་མར་ཀེཊ་ནང་སྤུས་ཚད་ལེགས་ཤོམ་གྱི་ཡ་ཁྲ་སྟོན་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ང་གིས་ནཱ་ཨམ་འདི་ཚུ་ལུ་ཚོང་རྙིང་གི་སྐྱིདཔ་ཚོང་རྐྱབ་ནི་གི་གོ་རིམ་བཞིན་དེ་སྦེ་སྟོན་བྱིན་དོ། ཏེ་འགོ་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་སྐྱིདཔ་འདི་ལེགས་ཤོམ་སྦེ་འཁྱུ་བཅུག་དགོ། ཏེ་སྐྱིདཔ་འདི་ག་ཅི་སྦེ་འཁྱུ་བཅུག་དགོ་ཟེར་བ་ཅིན་ཏེ་ཨ་ནི་སྐྱིདཔ་དཀརཔོ་ནང་ལུ་ཚོང་རྐྱབ་ད་ལུ་ཏེ་སྐྱིདཔ་འདི་ལུ་ཧུམ་དང་དྲེག་པ་འདི་ཚུ་ག་ར་རྟེན་བཀོ་དགོ་པས་ལགས། ཨ་ནི་རྟེན་མ་བཀོ་བར་སྦེ་ཨ་ནི་འབད་བ་ཅིན་ཏེ་སྐྱིདཔ་གི་སྤུས་ཚད་འདི་ཀ་ལར་འདི་སྤུས་ཚད་ལེགས་ཤོམ་སྦེ་ལེན་མི་བཏུབ། ཨ་ནི་འབད་ནི་འདི་གིས་དང་པ་ར་ཕརསཊ་སི་ཊེཔ་འདི་ཨ་ནི་སྐྱིདཔ་འདི་ལེགས་ཤོམ་སྦེ་འཁྱུ་བཅུག་ནི་གི། ཏེ་ཨ་ནི་སྐྱིདཔ་འཁྱུ་བཅུགཔ་ད་ལུ་ང་བཅས་དང་ཕུ་གི་ལུགས་སྲོལ་སྦེ་འབད་བ་ཅིན་ཏེ་སྐྱིདཔ་གི་གླང་ལེབ་འདི་ནཱ་ན་ཀ་པ་ནི་ཟེར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ར་ཐོབ་པས་ལགས། ན་ཀ་པ་ནི་སླབ་མི་འདི་ཡུཛ་འབད་འོང་། ཏེ་ཨ་ནི་ན་ཀ་པ་ནི་འདི་ཧེ་མ་ར་ཨ་ནི་ཆུ་ཚན་ནང་ལུ་སོག་སྦེ་བཞག། དེ་ལས་ཨ་ནི་གི་བ་ག་འདི་འཐེན་སྦེ་དེ་ལས་ཨ་ནི་ཇག་གསུམ་དེ་ཅིག་ང་བཅས་ཀྱིས་ཕར་ཨོལ་རེ་ཌི་ཆུ་ཚ་ཏོམ་བསྐོལ་བཞག་སྦེ་ཡོད་པས་ལགས། ཨ་ནི་ཆུ་ཚ་ཏོམ་ནང་ལུ་ཇག་གསུམ་དེ་ཅིག་བླུག། དེ་ལས་ཨ་ནི་སྐྱིདཔ་འདི་ཨ་ནཱ་ལུ་ཆུ་ཚ་ཏོམ་ནང་ལུ་བླུག་སྦེ་དེ་ལས་སྐར་མ་འབད་བ་ཅིན་འདི་སྐར་མ་30་དེ་ཅིག་བཞག་དགོ་པས་ལགས། ཨ་ནི་30་ཨ་ནི་གི་སྐབས་ལུ་ག་ཅི་འདི་ཨ་ནི་ཁག་ཆེ་ཟེར་བ་ཅིན་འདི་ད་ཊེམ་པ་རེ་ཅར་མེན་ཊེན་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། བི་ཀོཛ་ཨ་ནི་ང་བཅས་ཀྱི་བལ་འདི་ཊེམ་པ་རེ་ཅར་གནམ་མེད་ས་མེད་ཤུགས་བསྐྱེད་རུང་སྤུས་ཚད་འདི་ཉམས་འགྱོ་འོང་པས་ལགས། སྐྱིདཔ་གི་ཨ་ནི་ཕའི་བར་འདི་ཚུ་ཟིང་འགྱོ་འོང་པས་ལགས། ཨ་ནི་ཟིང་མ་འགྱོ་ནི་གི་དེ་ལས་ཊེམ་པ་རེ་ཅར་འབད་བ་ཅིན་འདི་ད་མཐོ་ཤོས་ར་90་ཌིག་རི་སེལ་སི་ཡས་ལས་ཡར་བསྐྱེད་ནི་མི་འོང་པས་ལགས། 90་ཊུ་ 80་གི་སྦུག་ནང་ལུ་བཞག་དགོ་པས་ལགས། ཨ་ནེམ་ཅིག་དེ་ཅིག་མེ་ཨ་ཙི་ཙི་འཇམ་ཏོང་ཏོ་སྦེ་བསྐྱེད་བཞག་སྦེ་ཏེ་སྐར་མ་30་དེ་ཅིག་བཞག་སྦེ་དེ་ལས་ཕབ་ཞིནམ་ལས་སྦེ་དེ་ལས་ཌའི་རེཀཊ་ལི་ཨ་ནི་ཆུ་འཁྱུ་ནི་མེན་པར་ཁེམ་འགྱོ་ཞིནམ་ལས་ཙམ་ཅིག་ཆུ་འཁྱུ་དགོ་པས་ལགས། ཏེ་ད་ལྟོ་ནཱ་ཨམ་འདི་ཚུ་གིས་ཨ་ནི་ན་ཀ་པ་ནི་གི་ཆུ་འདི་ཨ་ནི་བཅའ་སྒྲིག་རྐྱབ་སྟེ་ཏེ་ཨ་ནི་ཆུ་འདི་ད་ཇག་གསུམ་དེ་ཅིག་ཨ་ཕ་ཀ་ལ་ཛམ་ནང་ལུ་ཇག་གསུམ་དེ་ཅིག་བླུག་ད། ཏེ་འབད་བ་ཅིན་འདི་ད་ཊེམ་པ་རེ་ཅར་འབད་བ་ཅིན་འདི་བི་ལོ་90་ཌིག་རི་སེལ་སི་ཡས་བཞག་དགོ་པས་ལགས། ཨ་ནི་སྐྱིདཔ་གི་ཀོ་ལི་ཊི་འདི་མེན་ཊེན་འབད་ནི་གི་དོན་ལས་སྐྱིདཔ་གི་སྤུས་ཚད་འདི་ལེགས་ཤོམ་སྦེ་བཞག་ནི་གི་དོན་ལས་90་ཌིག་རི་ཨེནཌ་མར་བཞག་དགོ་པས། ཏེ་མེ་འདི་ཨ་ཙི་ཅིག་འཇམ་ཆུ་ཆུ་སྦེ་བསྐྱེད་བཞག་སྦེ་ཏེ་ཨ་ནི་སྐྱིདཔ་འདི་ད་ཨམ་གིས་ཁྱོད་ཀྱིས་ཨ་ནཱ་བཙུགས་ད། གོ་ལེ་སྦེ་བཙུགས་ད། སྐྱིདཔ་ཨ་ནཱ་འབག་སྦེ་སྐར་མ་30་བཞག་དགོ། དེ་ལས་སྐར་མ་30་འགྱོ་ཚར་ཞིནམ་ལས་དེ་ལས་ཀ་ལ་ཛམ་འདི་ས་ཁར་ཕབ་སྦེ་དེ་ལས་འབྲས་སྦྱང་བཅུག་དགོ་པས། ཡ་ད་ཨ་ནི་སྐྱིདཔ་འདི་ཨ་ཕར་ལས་ཕབ་སྦེ་ད་ཨ་ནི་འབྲས་སྦྱང་ཡི་སྨོ། འབྲས་སྦྱང་སྦེ་ད་ཆུ་འཁྱུ་དགོ། ཏེ་ཨ་ནི་བ་ག་འདི་ཚུ་ག་ར་ལེགས་ཤོམ་སྦེ་ཏེ་ཆུ་འཁྱུཝ་ད་ལུ་ཨ་ནི་སྦེ་ཟིང་མ་བཏང་སྨོ། ཨ་ནི་སྦེ་འབད་ད། ཨ་ནི་སྦེ་ཨ་ནི་སྦེ་ཨ་ནི་སྦེ་ད་ཆུ་ཨ་ཙི་ཅིག་བླུག་ད། ཨ་ནི་སྦེ་ལགཔ་གིས་ཨ་ནི་སྦེ་འབད་ཨ་ནི་ལེགས་ཤོམ་སྦེ་ཨ་ནི་ཨ་ནི་ཆུ་ བཅས་ཨ་ནི་སྐྱིབས་འདི་འཁྱུ་ཚར་ཡི་སྨོ། ཏེ་ད་ནེགསི་སི་ཊེཔ་འདི་ང་བཅས་ཀྱིས་པི་རི་མོ་ཌརན་ཊིང་ཟེར་སླབ་ཨིན་པས་ལགས། ཏེ་ཨ་ནི་པི་རི་མོ་ཌརན་ཊིང་འདི་ད་ང་བཅས་ཀྱི་ཨ་ནི་ཊེ་ཌི་ཤ་ནཱལ་ནང་ཊརམ་ནང་ཞུ་བ་ཅིན་འདི་ཚོགས་གདན་ཟེར་ཞུཝ་ཨིན་པས་ལགས། ཏེ་ཚོགས་སྐྱིབས་དཀརཔོ་ལུ་ཚོགས་རྐྱབ་ད་ལུ་ཌའི་འབདཝ་ད་ལུ་ཌའི་རེཀ་ལི་སྦེ་རྐྱབ་ད་མི་བཏུབ་པས་ལགས། ཨ་ནི་འདི་ཨ་ཙི་ཅིག་ཊི་རིཊ་མེནཊ་འབད་དགོ་པས་ལགས། ཏེ་ཨ་ནི་དང་ཕུ་གི་ལུགས་སྲོལ་ནང་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཟིམ་ཤ་བ་ཟེར་སླབ་མས་པ་ལགས། ཨ་ནི་གཟིམ་འདི་ད་ཝེ་རའི་ཊིས་འབད་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་ཊུ་ཊའིཔསི་ནང་ཐོབ་ལགས། གསེར་གཟིམ་དང་དོམ་གཟིམ་ཟེར་ཞུཝ་ཨིན་པས་ལགས། ཏེ་ཨ་ནི་འདི་ཨིང་ལིཤ་ནང་འབད་བ་ཅིན་འདི་སིམ་པོ་ལོ་ཀཱསི་ལིབསི་ཟེར་སླབ་ཨིན་པས་ལགས། ཏེ་ཨ་ནི་གཟིམ་ནང་ལུ་ང་བཅས་ཀྱིས་སྐྱིབས་འདི་འཁྱུ་ཚར་ཞིནམ་ལས་ཨ་ནཱ་ལུ་ཊི་རིཊ་འབད་དགོ་པས་ལགས། ཏེ་ཨ་ནི་གཟིམ་གྱི་འདབ་མ་འདི་ག་དེ་སྦེ་བཅའ་སྒྲིག་རྐྱབ་དགོཔ་སྨོ་ཟེར་བ་ཅིན་འདི་ཧེ་མ་ར་ཨ་ནི་གཟིམ་གྱི་འདབ་མ་འདི་ཆུ་ཚན་ནང་ལུ་སྦ་བཞག་སྦེ་ཕྱི་རུ་ལས་ར་ཨོ་བར་ནའིཊ་ཨ་ནཱ་སོག་འབད་སྦེ་བཞག་དགོ་པས་ལགས། དེ་ལས་ཨཕ་ཊར་དེཊ་ནངས་པ་དྲོ་པ་འོང་ཚར་ཞིནམ་ལས་དེ་ལས་གྷན་ཊ་གཅིག་གཉིས་དེ་ཅིག་ཨ་ནི་གཟིམ་གྱི་ཨེགསི་ཊེཀཊ་འབད་དགོ་པས་ལགས། ཏེ་ཨ་ནི་ཨེགསི་ཊེཀ་ཤཱན་འདི་ད་ལྟོ་ང་བཅས་ཀྱིས་ད་ཅི་དྲོ་པ་ལས་ར་འབད་བཞག་ཡི། ཏེ་ཨ་ནི་འདི་ད་ལྟོ་བཙག་དོ་པས་ལགས། ཨ་ནི་བཙག་ཚར་ཡི་སྨོ། གཟིམ་གྱི་ཁུ་བ་འདི་ཨ་ཙི་ཅིག་འདྲེས་བཏང་དགོ་པས་ལགས། འདྲེས་བཏང་སྦེ་ད་ཧིཊ་འབད་བ་ཅིན་འདི་60་ཌིག་རི་སེལ་ཤི་ཡས་ནང་སྦེ་འབག་འོང་དགོ་པས་ལགས། ཨེམ་ཅིག་དེ་ཅིག་ནང་འབག་སྦེ་དེ་ལས་ད་ཅི་འཁྱུ་མི་སྐྱིབས་འདི་ཨ་ནི་གཟིམ་གྱི་ཆུ་ནང་ལུ་སྦང་སྦེ་བཞག་དགོ། ཨ་ནི་སྐྱིབས་འདི་ཚུ་ད། ཏེ་ཨ་ནི་སྐྱིབས་འདི་ཆུ་ཨ་ནི་གཟིམ་གྱི་ཁུ་བ་ནང་ལུ་ལེགས་ཤོམ་སྦེ་སྦང་སྦེ་བཞག་སྦེ་དེ་ལས་ཉུང་ཤོས་ར་སྐར་མ་30་བཞག་དགོ་སྨོ་ལགས། ཏེ་ཨ་ནི་བཞག་ཚུགས་པ་ཅིན་འདི་ཨོ་བར་ནའིཊ་བཞག་པ་ཅིན་འདི་ལེགས་ཤོམ་ཨིན་པས་ལགས། ད་ང་བཅས་ཀྱིས་ཨ་ནི་སྐྱིབས་ད་ཅི་གཟིམ་ནང་བཙོ་ཚར་ཡི་པས་ལགས། ཨ་ནི་གཟིམ་ནང་བཙོ་ཚར་མི་སྐྱིབས་འདི་ད་ཆུ་འདི་བཙིར་སྦེ་དེ་ལས་ཨ་ནི་འདི་དེ་འཕྲལ་ལས་ར་ང་བཅས་ཀྱིས་ཚོས་རྐྱབ་དོ་པས་ལགས། ཏེ་ད་ལྟོ་ག་ཅི་ཚོས་འདི་རྐྱབ་སྨོ་ཟེར་བ་ཅིན་འདི་ང་བཅས་ཀྱིས་ཀ་ལར་སེརཔོ་བཟོ་ནི་གི་ཚོས་འདི་རྐྱབ་དོ་པས་ལགས། ཏེ་ཀ་ལར་སེརཔོ་འདི་ག་ཅི་གིས་བཟོཝ་སྨོ་ཟེར་བ་ཅིན་འདི་ཨ་ནི་འཇོབ་ཕྱེ་ནཱ་བུམ་ཐང་ལས་ཐོན་མི་ཁུ་ལུ་གི་ཕྱེ་འཇོབ་ཕྱེ་ཟེར་སླབ་ཨིན་ལགས། ཨ་ནི་དང་ཏེ་ནཱ་ཁོ་མང་སྐྱུར་པོ་ཟེར་ཨིན་པས་ལགས། ཨ་ནི་ཨེགསི་ཊེཀ་ཤཱན་གྱིས་སྦེ་ཀ་ལར་སེརཔོ་འགྱོཝ་ཨིན་པས་ལགས། ཏེ་ཨ་ནི་གི་བཅའ་སྒྲིག་ལུ་ཧེ་མ་ར་ཨ་ནི་འཇོབ་ཕྱེ་འདི་ཨ་ནཱ་ཆུ་ནང་ལུ་བླུགས་སྦེ་སྐར་མ་30་དེ་ཅིག་ཨ་ནི་བོའིལ་འབད་དགོ་པས་ལགས། ཨ་ནི་འཇོབ་ཕྱེ་འདི་ཨ་ནཱ་ཀ་ལ་ནང་ལུ་བླུགས་ད། ད་འཇོབ་ཕྱེ་འདི་བླུགས་ཚར་ཡི་པས་ལགས། འདི་ཨ་ནི་ཤུལ་ལས་ར་ཨ་ནི་ཁོ་མང་སྐྱུར་པོ་ཟེར་ད་ཁོ་མང་སྐྱུར་པོ་སླབ་ད་སླབ་མི་འདི་ཨ་ནི་སྨན་རྩི་ཟེར་སླབ་མས་པས་ལགས། ཨ་ནི་གི་ཁུ་བ་འདི་ཇག་ཧཱཕ་དེ་ཅིག་ཨ་ནཱ་ལུ་བླུགས་དགོ་པས་ལགས། འཇོབ་ཕྱེ་དང་ང་བཅས་ཀྱི་ཁོ་མང་གི་ཆུ་འདི་ནང་ལུ་སླ་བསྲེ་སྦེ་སྐར་མ་30་དེ་ཅིག་ཨ་ནི་མ་ཚོགསཔ་ཚུན་ཚོད་ཨ་ནི་འདི་བཙོ་དགོ་པས་ལགས། ང་བཅས་ཀྱིས་ཨ་ནི་འཇོབ་ཕྱེ་དང་ཁོ་མང་གི་ཆུ་འདི་བཙོ་ནུག། ཏེ་ཨ་ནི་བཙོ་སྦེ་གྷན་ཊ་མི་ནིཊ་30་དེ་ཅིག་ཡར་སོ་ཡི། ཏེ་ཨ་ནི་ནང་ལུ་ད་གཟིམ་ནང་བཙོ་མི་སྐྱིབས་འདི་ཨ་ནཱ་བཙོ་དགོ་ལགས། སྐྱིབས་འདི་ཨ་ནི་གི་ནང་ལུ་བཙོ་སྦེ་སྐར་མ་30་དེ་ཅིག་ནང་ལུ་དེ་ལས་ད་རུང་ཁེམ་འགྱོ་བཅུག་དགོ་པས་ལགས། སྐར་མ་30་དེ་མེ་ཨ་ཙི་ཅིག་ཨ་ནི་འཇམ་ཏོང་ཏོ་བཟོ་བཞག་ཤིག། མེ་འཇམ་ཏོང་ཏོ་བཟོ། ད་ང་བཅས་ཀྱི་ཨ་ནི་སྐར་མ་30་ཡར་སོ་ཡི། ད་ཨ་ནི་སྐྱིབས་གུ་ཀ་ལར་སེརཔོ་ཤེས་ནུག་མ་ནི། ད་ཨ་ནི་ཡོངས་ཀ་དང་ཁོ་མང་གི་ཆུ་ནང་ལུ་སེརཔོ་ཨ་ནི་སྦེ་ཡར་སོ་ཡི་སྨོ་ལགས། ད་ཚོས་འདི་སྐྱིབས་ཀྱིས་ག་ར་ལེན་ཅི་ནུག། ད་ཨཕ་ཊར་དིས་ང་བཅས་ཀྱིས་ད་ག་ཅི་འབད་དགོཔ་སྨོ་ཟེར་བ་ཅིན་འདི་ད་ཚོས་ཨ་ནི་སྦེ་བཞག་ཙམ་ཅིག་གིས་མི་བཏུབ་པས་ལགས། ཏེ་ཚོས་འདི་ཨ་ནི་སྐྱིབས་ནང་ལུ་ད་ང་བཅས་ཀྱིས་བསྡམས་བཞག་དགོ་པས་ལགས། ཀ་ལར་ཕིགསི་འབད་དགོ། ཏེ་ཨ་ནི་གི་པོརོ་སེསི་འདི་ག་དེ་སྦེ་འབད་འོང་ཟེར་བ་ཅིན་འདི་ཨ་ནི་སེམ་ཆུ་འདི་ནང་ར་ང་བཅས་ཀྱིས་གཟིམ་ཇག་ཅིག་བླུགས་སྦེ་ད་ཨ་ནི་འདི་བཏོན་བཞག། སྐྱིབས་འདི་ཨ་ནཱ་བཞག་ད། ཏེ་གཟིམ་ཇག་ཅིག་ཨ་ནཱ་བླུགས། ཨ་ནི་འདི་བླུགས། དེ་ལས་ཨ་ནཱ་ལུ་ལེགས་ཤོམ་སྦེ་དཀྲོགས་སྦེ། སྐྱིབ་འདི་ཏེ་གཟིམ་དང་ཨ་ནི་གི་ཆུ་ནང་ལུ་ད་རུང་ལོག་སྟེ་ར་བཙོ་དགོ་པས་ལགས། སྐར་མ་15་དེ་ཅིག་བཙོ་དགོ། ཏེ་ཨ་ནི་གི་པོརོ་སེསི་འདི་ང་བཅས་ཀྱིས་ཕའི་ནཱལ་ཕིག་སིང་ཟེར་སླབ་འོང་པ་ལགས། ཏེ་ཨ་ནི་པོརོ་སེསི་འདི་གིས་ཀ་ལར་འདི་ག་ར་སྐྱིབ་ནང་ལུ་ལོག་སྦེ་སྦེ་བཞག་འོང་པ་ལགས། ཀ་ལར་ཕེཌ་མི་འགྱོ་པ་ལགས། ཅིག་ཨིན་ལགས། ཨ་ནི་ཀ་ལར་སེབ་ཀྱི་འདི། ཏེ་ཨ་ནཱ་བཙུགས་དེ་ལས་ཨ་ནི་སྐར་མ་15་དེ་ཅིག་བཞག་སྨོ། དེ་ལས་འབྲས་སྦྱང་ཞིནམ་ལས་དེ་ལས་ཆུ་འཁྱུ་སྦེ་དེ་ལས་སྐམ་བཞག་ནི། འདི་བཟུམ་མའི་སྐྱིབ་ཚོ་རྐྱབ་ནི་གི་སྦྱོང་བརྡར་འདི་སྔོན་མ་ཨི་གོ་གཞན་མི་ནང་འགོ་འདྲེན་འཐབ་ཅི་ལགས། དེ་འབདཝ་ད་ནཱ་ཆུ་སྨད་ནང་འགོ་འདྲེན་མ་འཐབ། ཏེ་ད་རིས་འབདཝ་ད་ཏེ་བུམ་ཐང་ཡ་ཁྲ་འདི་ང་བཅས་ས་གནས་བརྡ་དོན་གྱི་ངོ་རྟགས་ཀྱི་འོག་ལུ་ཏེ་པྲོ་ཌཀཊ་ཨིན་ལགས་ཅིག། ཏེ་པྲོ་ཌཀཊ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་ཨ་ནི་འབད་བ་ལས་བརྟེན་སྤུས་ཚད་བརྟན་ནི་གི་དོན་ལུ་ཏེ་ཚོ་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཚོ་ལེགས་ཤོམ་སྦེ་རྐྱབ། དེ་ལས་སྤུས་ཚད་ལེགས་ཤོམ་སྦེ་བརྟན་སྦེ་ཕྱིར་ཚོང་འཐབ་ནི་གི་དོན་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡིག་ཚང་གི་ཁ་ཐུག་ལས་ཏེ་ནཱ་ལས་ཕར་ཡང་ཏེ་འདི་དང་འདྲཝ་སྦེ་བུམ་ཐང་ཡ་ཁྲ་བཟུམ་སྦེ་ཏེ་གཞན་མི་ཨི་གོ་ཚུ་ནང་འཐག་རིས་དང་དེ་ལས་བཟོ་རིག་གི་ཅ་ཆས་ལེ་ཤ་ར་ཡོད་ལགས། ཏེ་དཔྱེ་འབད་བ་ཅིན་ལྷུན་རྩེ་ཁོག་མ་ལུ་ཀི་ཤུ་ཐ་ར་ཨིན་མས། བཀྲ་ཤིས་གཡང་རྩེ་ལུ་དག་པ་ཨིན་མས། ཏེ་སྐྱེངས་མཁར་ལུ་ཆང་པ་ལང་ཨིན་མས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ངོས་འཛིན་འབད་ཞིན་ན་ཏེ་ཇི་ཨོ་གྲ་ཕི་ཀཱལ་ཨིན་ཌི་ཀེ་ཤཱན་ཟེར་སླབ་ཨིན་མས། ཏེ་ས་གནས་བརྡ་དོན་གྱི་རྟགས་བྱིན་མི་སྒང་ལས་ཏེ་ཁོང་ཚུ་ལུ་ཕན་པ་ག་ཅི་ཡོད་ཟེར་བ་ཅིན་ཏེ་ཨ་ནི་ས་གནས་བརྡ་དོན་གྱི་རྟགས་ཐོབ་པའི་སྒང་ལས་ཁོང་གི་ཧིས་ཊོ་རི་ཀཱལ་ཨིམ་པོར་ཊེནསི་ལགས། ཧིས་ཊོ་རི་ཀཱལ་ཨོ་རི་ཇིན་ཏེ་བྱུང་རབས་དང་སྲུང་གནམ་མེད་ས་མེད་ལེགས་ཤོམ་ཡོད་པའི་ཅ་ཆས་ཚུ་ར་ཨིན་ལགས། ཏེ་དེ་མ་ཚད་ཏེ་ཇི་ཨོ་གྲ་ཕི་ཀཱལ་ཨིན་ཌི་ཀེ་ཤཱན་ཟེར་ཏེ་ས་གནས་གཅིག་གི་ས་གནས་ཇི་ཨོ་གྲ་ཕི་ཀཱལ་བའུན་ཌ་རི་དཔྱེ་འབད་བ་ཅིན་ད་བུམ་ཐང་རྫོང་ཁག་རྒེད་འོག་བཞི་ནང་ཨིན་མས། ཏེ་ཞིབ་ཆ་ར་གིས་ཡ་ཁྲ་འཐགཔ་ཨིན་མས་ལགས། ཏེ་ཨ་ནི་བཟུམ་སྦེ་ཏེ confined to one geographical area. So ཨ་ནི་གི་ཕན་པ་ཡོད་ཟེར་ཞུ་ནི་སྦེ་ཨིན། ཕྱིར་ཚོང་འཐབ་ད་ཡང་ཕན་པ་ག་ཅི་ཡོད་ཟེར་བ་ཅིན་ཏེ་ཕྱི་ཁ་ལུ་བཙོངམ་ད་ཡང་གོང་ཚད་ལེགས་ཤོམ་ཐོབ་ཚུགས་ལགས། ཏེ་ནཱ་འབྲུག་ནང་འཁོད་ལུ་བཙོང་མི་དང་ཕྱདཔ་ད་ཏེ་ཕྱིར་ཚོང་འཐབ་ད་ལུ་གོང་ཡང་ལེགས་ཤོམ་ཐོབ། དེ་ལས་ཁོང་ཕྱི་གླིངཔ་ཉོ་མི་ཚུ་གིས་ཡང་ང་བཅས་ཅ་ལ་ལུ་གནམ་མེད་ས་མེད་ཡིད་ཆེས་སྐྱེ་འོང་ལགས། ཨ་ནི་རྟགས་འདི་ཡོད་པ་ཅིན་ལགས། རྟགས་འདི་ཡོད་པ་ཅིན་གནམ་མེད་ས་མེད་ཡིད་ཆེས་སྐྱེ་འོང་། ཏེ་སྤུས་ཚད་ལུ་ཁོང་གི་ཁ་ཐུག་ལས་དོགས་པ་ཡང་མི་འོང་། ཏེ་གོང་ཚད་ལེགས་ཤོམ་ཐོབ་ཚུགས་ཟེར་ཞུ་ནི་སྦེ་ཨིན། ཏེ་འདི་དང་འདྲཝ་སྦེ་ཏེ་ནཱ་ལས་ཕར་ཡང་ང་བཅས་ཀྱིས་ཨི་གོ་གཞན་མི་ཚུ་ནང་ཡང་ཏེ་སྦྱོང་བརྡར་འདི་བཟུམ་མའི་བྱིན། དེ་ལས་ཁོང་གི་ཧེན་ཌི་ཀྲེཕ་པྲོ་ཌགསི་དང་དེ་ལས་གཞན་མི་ཚུ་ཡང་ང་བཅས་ཀྱིས་རྟགས་འདི་བྱིན་ཞིན་ན་དེ་ལས་ཕྱིར་ཚོང་འཐབ་ནི་གི་འཆར་གཞི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རང་ལུགས་ཀྱི་འདི་ང་བཅས་ར་ཧེ་མ་ཕམ་གྱི་སྐབས་ལས་ར་ཨ་ཙི་རེ་རྐྱབ་སྦེ་ར་སྡོད་ཡི་ལགས། ཏེ་ང་བཅས་ར་ཆུང་ཀུ་སྒང་ལས་འཐག་འཐག་ཨ་ནི་སྦེ་ར། ཏེ་ད་རེས་ནངས་པ་གཞུང་གིས་ད་རུང་རོགས་རིག་རྩལ་གྱི་གསརཔ་འདི་ཚུ་མཚོ་གཉིས་འདི་མཚོ་གཉིས་ར་ཨིན་པས་ལགས། ཏེ་ཨ་ནི་ཚུ་གསརཔ་ང་བཅས་ཀྱིས་མ་ཤེས་མི་འདི་ཚུ་ད་རེས་ནངས་པ་ཨ་ནི་བཙུགས་ནི་གི་ལོ། དེ་ལས་ཨ་ནི་རྟ་མགོ་གི་པགས་ཀོ། དེ་ལས་ཨ་ནི་ཇ་པ་ཏི་གི་པེསི་ཀྱི་པགས་ཀོ་གི། དེ་ལས་ཨ་ནི་འདྲ་མ་འདྲཝ་ལེ་ཤ་ཨ་ནི་སྦྱང་བ་སྟོན་ནི་འདུག་པ་ལགས། རོགས་ཀྱིས་སྟོན་གནང་འབདཝ་ད། ཏེ་ང་བཅས་ཀྱི་ཧེ་མ་གི་ཁ་སྐོང་ཡང་ད་རིས་ནངས་པ་ཧ་ལམ་ཅིག་ཆད་ཅི་ཟེར་ཞུ་ནི་ལགས། ཏེ་ཁག་ཆེ་ནི་འདི་ད་གནམ་མེད་ས་མེད་ཁག་ཆེཝ་ར་ཨིན་པས་ཟེར་ཞུ་ནི་ལགས། ཏེ་ད་ད་ལྟོ་ང་བཅས་ཀྱིས་ལྷབ་བཞག་རུང་ཤུལ་ལས་ན་གཞོན་འདི་ཚུ་ལུ་ཕན་ཐོགས་འོང་ཟེར་མནོ་སྦེ་ཏེ་ང་བཅས་ཀྱིས་ད་རིས་ནངས་པ་སྦྱོང་བརྡར་ནང་བཅའ་མར་གཏོགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་སྔོན་མ་འདི་ང་བཅས་མར་ནང་འགྲུལ་འབད་དེ་ར་འཐག་སྟེ་ལགས་ཡ་ཊ་འདི་ཚུ། མ་པ་ང་བཅས་ནཱ་ཨ་རྟག་ར་ཡ་ཊ་འཐག་སྦེ་འཚོ་བ་ཡ་ཊ་ལས་སྐྱོང་སྡོད་མི་ར་ཨིན་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ནང་འགྲུལ་འབད་མ་དགོ་པར་ཚོས་གཞི་འདི་ནང་འགྲུལ་འབད་མ་དགོ་པར་ང་བཅས་ནང་འཁོད་ལས་ཐོན་པའི་རྒྱུ་ཆ་འདི་ཚུ་ལག་ལེན་འཐབ་སྟེ་ཚོས་གཞི་བཟོ་སྦེ་འདི་ཚུ་མཐུན་རྐྱེན་འདི་ཚུ་དེ་སྦེ་བཏོན་ཚུགས་ནི་མས་ལགས། ད་ལྟོ་ཚུན་ཚོད་འདི་ཁོང་གིས་ན་གཞོན་འདི་ཚུ་ཨ་ནི་སྦེ་དཔེ་ཆ་ལྟ་སྦེ་ཀི་ལཱསི་ 15 ལྟ་ 12 ལྟ་ 10 ཐམ་ལྟ་འབད་མི་གཡུས་ཁར་ལེ་ཤ་ཡོད་ལགས། ཏེ་ཨ་ནི་ཚུ་ལུ་གཞུང་གིས་གཡོག་མ་ཐོབ་ད་ལུ་ད་ཨ་ནི་འཐག་ལཱ་འབད་ལཱ་ལུ་སྤྲོ་བ་བསྐྱེད་འབད་བ་ཅིན་ཁོང་ར་ལུ་ཡང་ལཱ་གཡོག་ལུ་ཡང་ཕན་པས། ཏེ་གཞུང་གིས་གཡོག་གནང་མ་ཚུགསཔ་དེ་འབད་རུང་ག་ར་ལུ་ཕན་ཅིག་ཐོགས་ནི་མས། ཏེ་ད་རིས་ནངས་པ་ཨ་ནཱ་སྦྱོང་བརྡར་འབད་དོ་བཟུམ་ཅིག་འབད་བ་ཅིན་ཁོང་ན་གཞོན་ཡང་ལེ་ཤ་ཅིག་ར་བཅའ་མར་གཏོགས་ཡི་ལགས། ཏེ་ཨ་ནི་འབདཝ་ད་ཕན་འདི་ཐོགས་འོང་ཟེར་ར་མནོཝ་མས་ལགས། བུམ་ཐང་རྫོང་ཁག་ནང་ལུ་ང་བཅས་ཇི་ཨའི་སླབ་མི་པྲོ་ཇེཀཊ་གསུམ་ཐོབ་སྟེ་འདུག་ལགས། དེ་གི་ནང་ན་ལས་ང་བཅས་བུམ་ཐང་ཡ་ཊ་གི་དེ་ཅིག་ཚུད་དེ་འདུག་ལགས། དེ་ནང་དོན་ཉིད་ལས་ཨམ་སྲུ་འདི་ཚུ་གནམ་མེད་ས་མེད་སེམས་དགའ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་དཔེ་ཆ་ལྟ་སྟེ་སྡོད་མི་གཡུས་ཁ་ལས་ཕར་སྡོད་མི་ཨམ་སྲུ་འདི་ཚུ་གཡོག་འཚོལ་ཏེ་གཞན་ཁར་འགྱོ་མ་དགོ་པར་ང་བཅས་ར་གིས་སྦེ་མ་དངུལ་བཟོ་སྟེ་འཚོ་བ་སྐྱོང་ཚུགས་ནི་གི་ཕན་པ་སྦོམ་སྦེ་ར་ཐོགས་ཡི་ལགས། ཨམ་འདི་ཚུ་ད་རིས་སྨོ་ང་བཅས་ཚོགས་འདི་ཨམ་ཅིག་སྦེ་མཇུག་བསྡུ་ཡི། ཏེ་ཚོས་གཞི་ལུ་བལྟ་སྦེ་ང་བཅས་ག་ར་སེམས་དགའ་ཡི་སྨོ་ལགས། ཁྱེད་སེམས་དགའ་ཡི་ག། ཏེ་སྨོ་ད་ཨ་ནི་ང་བཅས་ཨ་ནི་ཉིནམ་ 10 ཐམ་གྱི་ནང་དུ་ག་ཅི་ར་འབད་ཡི་ཟེར་ང་གིས་ཚར་གཅིག་རི་ཀེབ་ཆུང་ཀུ་ཅིག་ཞུ་བ་ཅིན་ཏེ་ལོག་སྟེ་ར་ང་བཅས་ཕརསཊ་ར་འགོ་དང་པ་ར་སྐྱིབས་འཁྱུ་འཁྱུ་ནི་གི་ལྷབ་ཅི་སྨོ་ལགས། སྐྱིབས་བཀབ་སྟེ་ག་དེ་སྦེ་འཁྱུ་འཁྱུ་ན། ཨ་ནི་འདི་ད་ཨིང་སྐད་ནང་ལས་ཞུ་བ་ཅིན་འདི་སི་ཀའུ་རིང་ཟེར་སླབ་འོང་པ་ལགས། ཏེ་ཨ་ནི་འདི་ཚུ་སྐྱིབས་འཁྱུ་འཁྱུ་དེ་ལས་དེའི་རྟིང་བདའ་སྟེ་ར་ཨ་ནི་སྐྱིབས་འདི་ཨ་ནི་པྲི་མོ་ཌརན་ཊིང་ཟེར་ཨ་ནི་འདི་བཏོན་ཅི་སྨོ་ལགས། པྲི་མོ་ཌརན་ཊིང་འདི་འདི་གཟིམ་ནང་ལུ་ཊིཊ་འབད་ནི་གི་ཨིན་པ་ལགས། ཏེ་ཨ་ནི་འདི་ང་བཅས་ཀྱི་ཁ་ནང་ལས་ཞུ་བ་ཅིན་འདི་མཚོ་གདན་ཟེར་ཨིན་པ། ཏེ་ཨ་ནི་མཚོ་གདན་འདི་རྐྱབ་ནི་གི་བཏོན་ཅི། དེ་ལས་ཐརཌ་འདི་ཨ་ནི་ཨེགསི་ཊེཀཊ་འབད་ནི་གི་བཏོན་ཅི་སྨོ། ཌའི་འདི་ཚུ་མཚོ་འདི་ཚུ་ག་དེ་སྦེ་བཏོན་ན་ཨ་ནི་འདི་བཏོན་ཅི། དེ་ལས་ཨང་བཞི་པ་ཟེརཝ་ད་འདི་མཚོ་ག་དེ་སྦེ་རྐྱབ་ན་ལུ་དེ་ལས་མེ་འབད་བ་ཅིན་འདི་ཤུགས་ག་དེམ་ཅིག་བཞག་ན། དེ་ལས་ཆུ་ལི་ཊར་ག་དེམ་ཅིག་བླུག་ནི་ཨིན་ན། མཚོ་ཀེ་ཇི་སྐྱིབས་ཀེ་ཇི་གཅིག་ལུ་མཚོ་ཀེ་ཇི་ག་དེམ་ཅིག་བླུག་ནི་ཨིན་ན། ཨ་ནི་འདི་ཚུ་བཏོན་ཅི་སྨོ་ལགས། དེ་ལས་ཨ་ནི་གི་རྟིང་བདའ་སྟེ་ར་འདི་མཚོ་རྐྱབ་ནི་གི་བཏོན་ཅི། དེ་ལས་མཚོ་རྐྱབ་ཚར་ཞིནམ་ལས་དེ་ལས་མཚོ་འདི་ག་དེ་སྦེ་ཨ་ནི་བསྡམ་བཞག་ནི་ཨིན་ན། ག་དེ་སྦེ་ཕིགསི་འབད་ནི་ཨིན་ན། ཨ་ནི་འདི་ཚུ་ག་ར་བཏོན་ཅི་སྨོ་ལགས། ཏེ་ཁྱེད་འདི་ཚུ་ག་ར་ལེགས་ཤོམ་སྦེ་ཧ་གོ་དགོཔ་འོང་ཟེར་ཨེགསི་པེཀཊ་འབད་དོ། ཏེ་ཁྱེད་འདི་ཚུ་དོགས་པ་རེ་ཡོད་པ་ཅིན་འདི་ང་གི་ཊེ་ལི་ཕོན་ནམ་བར་འདི་ཨ་ནི་ཡིག་ཆ་ནང་ལུ་བྲིས་བཞག་པས། ཏེ་ང་བཅས་གཉིས་ང་ཁྱིམ་མི་དང་ང་བཅས་གཉིས་ཀྱི་ནམ་བར་གཉིས་ཆ་ར་ཡོད་པ་ལགས། ཁྱེད་ཚུ་དོགས་པ་ཡོད་པ་ཅིན་འདི་ཀོལ་བཏང་སྦེ་ང་བཅས་ལུ་ཨ་ནི་དྲིཝ་ད་ལུ་ཁྱད་མེད་ཟེར་ཞུ་དོ། ཏེ་ང་བཅས་ག་དེ་དྲག་དྲག་ཆ་རོགས་འབད་ཚུགསཔ་ཅིག་འབད་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་བསྐྱར་བཟོའི་ཐབས་ལམ་དང་འཁྲིལ་སྐྱིན་ཚབ་ལོག་སྤྲོད་མ་དགོ་པར་མཚམས་འཇོག་འབད་བཞག་མི་དེ་སྤྱི་ཟླ་དྲུག་པའི་ནང་མཇུག་བསྡུ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སྐྱིན་འགྲུལ་ལེན་མི་ཚུ་གིས་སྤྱི་ཟླ་བདུན་པ་ལས་སྐྱིན་ཚབ་ལོག་སྤྲོད་ནི་འགོ་བཙུགས་དགོཔ་ད་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། བཞེད་འདོད་ཡོད་མི་ཚུ་གིས་77286834དང་ཡང་ན་fourthglasstech@gmail.com གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་རྒྱ་དང་འཁྲིལ་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་ཚུ་ལུ་སྐྱེད་ཕབ་ཆ་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་གི་འོག་ལུ་འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5ཕབ་ཆ་འབདཝ་ད་བརྒྱ་ཆ་4དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་འབྲུག་གཞུང་གིས་གནང་ནི་དང་ལྷག་ལུས་བརྒྱ་ཆ་1འདི་དངུལ་ཁང་གིས་སྤྲོད་ནི་ཨིན་མས། སྐྱེད་ཕབ་ཆ་ལས་རིམ་འདི་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་གི་སྐྱིན་འགྲུལ་ཚུ་ལུ་བྱིན་དོ་ཡོདཔ་ད་དེ་གི་དོན་ལུ་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་གིས་ཞུ་ཡིག་འབྲི་ཤོག་དང་གལ་མཁོ་བའི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་གཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17776787ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཕེབས་བསུ་ཞུ་གནང་ཡོདཔ་ཨིན། གཞུང་གིས་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆ་འདི་མི་བྱིན་ནི་སྦེ་ཐག་བཅད་མི་དང་བསྟུན་ ས་སྣུམ་གསོག་འཇོག་གི་ཐབས་ལམ་ཚུ་བཏོན་དགོ་པའི་གི་ནན་སྐུལ་འབདཝ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་གསོལ་ཐབ་ཕེབས་གནང་ཡི། དེ་སྒང་བློན་ཆེན་དང་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་དཔོན་ཁག་ཚུ་གིས་ཕེབས་བསུ་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ཕྱག་དབང་ཞུ་བར་འཛོམས་ནུག། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་གི་ཚེས་1ལུ་ལོག་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་ལུ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པ་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་ལུ་ནང་པའི་སྨན་བཅོས་ཀྱི་ལམ་ལུགས་འདི་ལག་ལེན་དངོས་བསྟར་དང་ཞིབ་འཚོལ་ཚུ་བརྒྱུད་དེ་སྦེ་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་ནང་པའི་གི་གསོ་རིག་སློབ་ཚོགས་ཀྱིས་རྒྱལ་ཁབ་ནང་ལུ་དུས་དང་ཕུ་ལས་ཡོད་པའི་གི་ནད་གཞི་བརྟག་དཔྱད་དང་སྨན་བཅོས་འབད་ཐངས་ཀྱི་གསོ་བའི་སློབ་དེབ་ཅིག་ཏེ་པར་སྐྲུན་འབད་དེ་སྦེ་འདུག། ཏེ་སློབ་དེབ་འདི་ཡང་ཁ་ཙ་མཇུག་བསྡུ་མི་རྒྱལ་ཡོངས་ཀྱི་གསོ་རིག་ཞལ་འཛོམས་ཐེངས་གསུམ་པའི་གི་ཆ་ཤས་ཅིག་སྦེ་སྒོ་འབྱེད་འབད་ནུག། ཟིན་ཏིག་ཟེར་མི་སློབ་དེབ་སྒོ་འབྱེད་འབད་མི་དེ་གིས་འབྲུག་པའི་རང་ལུགས་ཀྱི་སྨན་བཅོས་ལམ་ལུགས་ཚུ་ཉམས་སྲུང་དང་སྒྲིང་སྒྲིང་བཟོ་ནི་ནང་གོམ་པ་མདུན་དུ་སྤོ་བའི་བརྡ་མཚོན་སྟོནམ་ཨིན་མས། ཏེ་ད་ལྟོ་ཚུན་ཚོད་སློབ་ཚོགས་དེ་ནང་མཁས་རིག་ལཱ་འབད་མི་དང་སློབ་ཕྲུག་ཚུ་གིས་བོད་ཀྱི་སྨན་རིགས་ཡིག་ཆ་ཅིག་ཨིན་མི་ཀོང་སྤྲུལ་ཟིན་ཏིག་འདི་ལག་ལེན་འཐབ་སྟེ་སྡོད་ནུག། ང་བཅས་ད་ལྟོ་གི་འདི་ག་ཅི་ཡོད་ཟེར་བ་ཅིན་གཞི་འདི་ཨ་ནི་ཀོང་སྤྲུལ་ཟིན་ཏིག་ལུ་བཞག་སྟེ་གི་ཨིན། དེ་འབདཝ་ད་ལུ་ང་བཅས་ཀྱི་ནཱ་ལུ་སྨན་འབད་རུང་ང་བཅས་ར་གི་དཔྱད་དང་གསེར་ཁབ་མེ་བཙའ་འདི་ཚུ་འབད་ཐངས་འབད་རུང་དེ་ལས་ཨ་ནི་ནད་གཞི་གི་རྟགས་མཚན་འབད་རུང་ཏེ་ཧེ་མ་གི་དང་ད་རིས་ཀྱི་མི་འདྲ་བས། ང་བཅས་འབྲུག་གི་གནས་སྟངས་དང་ད་ཨ་ནི་བཟུམ་སྦེ་གི་འབད་འབད་དེ་གི་ང་བཅས་ཏེ་ཨ་ཙི་ཅིག་ད་དུས་མཐུན་ཟེར་སླབ་མས། ཏེ་ཨཔ་ཌེཊ་འབད་དེ་གི་བཟོ་བཟོ་གི་དཔེ་ཆ་ཅིག་ཏེ་ང་བཅས་ནཱ་ཁག་ཆེ་ཆེཝ་གི་ཏེ་མོ་ཌུལ་ཆེ་ཚན་ཅིག་ཨིན་ཟེར་ཞུ་ནི་ལགས། སློབ་དེབ་དེ་ནང་སྨན་དང་བརྟག་དཔྱད་ཀྱི་རིགས་100ལྷགཔ་ཅིག་བཀོད་དེ་ཡོདཔ་ལས་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་སློབ་དེབ་དེ་ཡང་སློབ་ཚོགས་དེ་ནང་ལྷབ་མི་མཐོ་རིམ་ལོ་ངོ་བཞི་པའི་སློབ་ཕྲུག་ཚུ་གིས་ལག་ལེན་འཐབ་ནི་ཨིན་མས། ཧེ་མ་གི་ནང་བཟུམ་ཅིག་འབད་བ་ཅིན་སྨན་འདི་ང་བཅས་ནཱ་མེད་མི་གི་སྨན་མིང་འདི་ཚུ་འདི་འོང་པ། ཏེ་དེ་ལས་དཔེ་ཆ་ནང་ཡོད་པའི་སྒང་ལས་ཨ་ལུ་ཚུ་ལྷབ་ར་ལྷབ་དགོ་སྨོ། ཏེ་ལྷབ་ཚར་སྦེ་ཏེ་མ་ཐིའོ་རི་ནང་ལྷབ་པརེཀ་ཊི་ཀལ་ནང་མེདཔ་འབདཝ་ད་ལུ་ཏེ་ལཱ་ཁག་འདུག་པ། ད་ཨ་ནི་འབདཝ་ད་ལུ་ད་ལྟོ་འབདན་ང་བཅས་ར་གི་ནཱ་ག་ཅི་བཟོ་མི་སྨན་འདི་ཨ་ནི་ནང་ལུ་ཡོདཔ་འབད་ནི་འདི་གིས་དེ་འཕྲོ་ལས་ཡར་ལྷབ་མི་འདི་སྨན་ཁང་ནང་འོངམ་ད་ལུ་དེ་འཕྲོ་ལས་ཏེ་རོགས་ང་བཅས་ར་གི་སློབ་སྦྱོང་པ་འདི་ཚུ་གིས་ལག་ལེན་འཐབ་ཚུགས་པའི་གི་ཁེ་ཕན་ཡོད་ལགས། སློབ་དེབ་འདི་པར་སྐྲུན་འབད་ནི་གི་དོན་ལས་ནང་པའི་སྨན་གྱི་མཁས་མཆོག་10ལྷགཔ་ཅིག་གིས་ལོ་ངོ་གཉིས་ལྷགཔ་ཅིག་གི་རིང་གྲོས་བསྡུར་ཚུ་འབད་ནུག། ཏེ་ཀི་དེབ་འདི་པར་སྐྲུན་འབད་ནི་གི་དོན་ལས་འགྲོ་སོང་དངུལ་འབུམ་གསུམ་དེ་ཅིག་གནས་ནུག། གཙོ་བོ་ར་ང་བཅས་གསོ་བ་རིག་པ་འདི་ཏེ་དང་ཕུ་མ་པ་སངས་རྒྱས་དང་ཏེ་ང་བཅས་བྱང་ཆུབ་སེམས་དཔའ་འདི་ཚུ་གིས་ཏེ་གསུངས་ཨིན་འདི་གིས་འབད་རུང་ར་ཏེ་ད་འདི་འདི་གུ་རྐྱངམ་ཅིག་གཞི་བཞག་པ་མི་བཏུབ་པས། ཏེ་ང་བཅས་ཀྱིས་འདི་ནང་ལུ་ཏེ་ད་ཏེ་དུམ་གྲ་རེ་ཞིབ་འཚོལ་འབད་དེ་གིས་སྦེ་ཏེ་ཧེ་མ་གི་གསུངས་མི་འདི་གུ་ཏེ་འདི་གུ་ཏེ་ལེགས་བཅོས་འདི་ཚུ་ག་ཅི་ཡོད་ག། ཏེ་ང་བཅས་ཀྱི་སྨན་གྱི་འབད་བ་ཅིན་སྨན་གྱི་ཕན་ཐོགས་མ་ཐོགས་འདི་ཚུ་ག་དེ་སྦེ་ཡོད་ག། ད་ཨ་ནི་བཟུམ་གྱི་གནོད་ངན་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་ང་བཅས་ཀྱིས་ཏེ་སྒྲུབ་བྱེད་པ་ཨི་ཝི་ཌེནསི་བེསི་སྦེ་ང་བཅས་ཀྱིས་སྟོན་ཚུགས་ནིའི་དོན་དག་ལུ་གཙོ་བོ་ར་ང་བཅས་ཀྱིས་ཀོན་ཕ་རེནསི་འདི་ཏེ་འགོ་འདྲེན་འཐབ་དགོ་མི་གི་གནད་དོན་འདི་འདི་ལས་བརྟེན་ཏེ་ཨིན་ཞུ་ནི་ཨིན་ལགས། ཏེ་མཁས་མཆོག་ཚུ་དང་འཁྲིལཝ་ད་ད་རེས་འབྲུག་གི་གསོ་བའི་ལམ་ལུགས་འདི་དེང་སང་གི་གནས་སྟངས་དང་མཐུནམ་སྦེ་བཟོ་དོ་ཡོདཔ་ལས་དེ་བཟུམ་གྱི་ཀི་དེབ་པར་སྐྲུན་འབད་ནི་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་བཤད་ཅི། དེ་ཡང་ཀི་དེབ་འདི་ལས་བརྟེན་ཞིབ་འཚོལ་དང་གསར་གཏོད་དེ་ལས་སྒྲུབ་བྱེད་ཚུ་ལུ་གཞི་བཞག་སྟེ་ནང་པའི་སྨན་བཅོས་ཀྱི་ལམ་ལུགས་ཚུ་དེང་སང་གི་དུས་དང་མཐུནམ་སྦེ་ཉམས་སྲུང་འབད་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ནང་པའི་གསོ་རིག་སློབ་ཚོགས་ཀྱིས་འགོ་འདྲེན་འཐབ་མི་གི་རྒྱལ་ཡོངས་གསོ་རིག་ཞལ་འཛོམས་ཐེངས་གསུམ་པ་འདི་ཁ་ཙ་མཇུག་བསྡུ་མི་དང་འབྲེལ་ནང་པའི་སྨན་བཅོས་ཀྱི་ཐད་ཁར་མི་མང་གི་བློ་གཏད་དང་གོ་བརྡ་ཡར་སེང་འབད་ནི་གི་དོན་ལས་གྲུབ་འབྲས་གཞི་བཞག་གི་ལག་ལེན་ཚུ་མང་སུ་ཅིག་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་ལེགས་བི་དཱ་གིས་དྲུང་འཚོ་ཤེས་རབ་རྡོ་རྗེ་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ངེ་གི་དྲི་བ་དང་པ་འདི་འབད་བ་ཅིན་ལགས། ནང་པའི་སྨན་བཅོས་ཀྱི་ལམ་ལུགས་འདི་དེང་སང་གི་གནས་སྟངས་དང་མཐུནམ་སྦེ་བཟོ་ནི་ནང་གྲུབ་འབྲས་གཞི་བཞག་གི་ཞིབ་འཚོལ་ཚུ་ག་དེམ་ཅིག་ར་ཁག་ཆེཝ་ཨིན་ན་ཟེར་ལགས། ཏེ་མ་གཞི་གི་འདི་ཏེ་བསྟན་བཅོས་འདི་གསོ་བ་རིག་པ་གི་བསྟན་བཅོས་འདི་སངས་རྒྱས་ཀྱིས་གསུངས་གསུངསམ་ཨིན་ཟེར། ཏེ་དེ་སྦེ་ར་རྩིས་དེ་སྦེ་ར་རྩིས་སྦེ་ཏེ་ང་བཅས་ར་ནཱ་ནང་པའི་སྨན་གྱི་ཕྱག་ལཱ་གནང་མི་ཆ་ཁྱབ་ཀྱིས་འདི་ཏེ་ཡོདཔ་ཅིག་གུས་བཀུར་རེ་དེ་སྦེ་ར་འབད་དེ་ཡོད་ལགས། ཨིན་དེ་ར་འབད་རུང་ད་དེང་སང་དུས་ཀྱི་འགྱུར་འགྲོས་དང་བསྟུན་ཏེ་གིས་སྦེ་ཡིད་ཆེས་དང་དད་པ་སྐྱེས་ཏེ་གིས་འབད་ཞིན་ན་ཨ་ནི་ཞབས་ཏོག་འདི་ལེན་མི་འདི་ཨ་ཙི་དཀོན་སུ་དཀོན་སུ་སྦེ་ ད་ད་རེས་སྐྱོན་འབད་ས་དེ་བ་མངམ་སྦེ་སྐྱོན་འགྱོ་ནི་གི་ཏེ་ཉེན་ཁ་སྦོམ་ཡོད་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་སྒྲུབ་བྱེད་དང་ལྡན་པའི་གི་སྨན་བཅོས་ཀྱི་རིམ་ལུགས་ཅིག་སྨན་བཅོས་ཀྱི་ཞབས་ཏོག་ཅིག་ཕུལ་དགོ་པས་ཟེར། ཏེ་མ་པ་ད་ལྟོ་བར་ལས་ཀྱི་མེན། ད་ལོ་དག་ཅིག་ཡར་སོ་ཨ་ནི་ད་སྒྲུབ་བྱེད་ལྡན་པའི་གི་སྨན་བཅོས་ཞབས་ཏོག་ཕུལ་ནི་འདི་ཏེ་སྒྲུབ་བྱེད་འདི་ག་དེ་སྦེ་སྟོན་ནི་སྨོ་ཟེར་བ་ཅིན་ཏེ་རེ་རེ་བཞིན་དུ་ཏེ་ཞིབ་འཚོལ་ལུ་གཞི་བཞག་སྟེ་གི་སྦེ་ཏེ་སྟོན་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཞིབ་འཚོལ་འདི་ཨ་ཙི་ཅིག་ཡར་མཐོ་ནི་གི་དོན་ལུ་ཞིབ་འཚོལ་འདི་ལུ་རྒྱབ་སྐྱོར་ཅིག་ཕུལ་ནི་གི་དོན་ལུ་ཏེ་ད་ལྟོ་ང་བཅས་ཀྱི་གྲོས་འཛོམས་བཟུམ་ཅིག་འབད་བ་ཅིན་ཏེ་སྒྲུབ་བྱེད་དང་ལྡན་པའི་གསོ་བ་རིག་པའི་ཞབས་ཏོག་ཟེར་ཏེ་ཨ་ནི་སྦེ་གཞི་བཞག་སྟེ་གི་སྦེ་ཏེ་དེ་ནང་ལུ་ད་ཨ་ནི་དུས་མཐུན་བཟོ་ནི་གི་དོན་ལུ་ཏེ་ཞིབ་འཚོལ་ལུ་གཙོ་བོ་བཏོན་ནི་གི་དོན་ལུ་ཏེ་ང་བཅས་ཀྱིས་ད་ལྟོ་ཧ་ལམ་གོ་བ་བརྡ་སྤྲོད་དང་དེ་ལས་སེམས་ཤུགས་བསྐྱེད་ནི་གི་དོན་ལུ་སྦེ་ཏེ་དེ་སྦེ་འབད་དོ་ཟེར་ཞུ་ནི་ལགས། ད་ཚན་རིག་གི་ཞིབ་འཚོལ་ལས་བརྟེན་ཏེ་ལགས། ནང་པའི་སྨན་བཅོས་དང་དེང་སང་སྨན་བཅོས་ཀྱི་བར་ན་ཁྱད་པར་ཚུ་ནི་ནང་ཕན་ག་དེ་སྦེ་ཐོགས་འོང་ག་ཟེར་ལགས། ཞིབ་འཚོལ་གྱི་ད་གྲུབ་འབྲས་ཨིན་མས། ཨ་ནི་གྲུབ་འབྲས་འདི་ཚུ་ཕར་ཕྱི་ཁར་སྟོན་ནི་གི་འདི་མ་ཕྱི་ཟེར་ལགས། ད་ཨ་ནི་ད་ལྟོ་སྟོན་ཏེ་ཡར་སོང་པ་ཅིན་ད་ཨ་ནི་ཅོག་ར་གཅིག་སྦེ་ར་དེང་སང་གི་སྨན་བཅོས་རིམ་ལུགས་ཅོག་ར་གཅིག་སྦེ་ར་ཏེ་ཁོང་གཉིས་ཁྱད་པར་མེདཔ་སྦེ། དཔེ་འབད་བ་ཅིན་ཟུག་ཆུང་ནི་གི་སྨན་ཅིག་ཨིན་པ་ཅིན་པེ་ར་སི་ཊ་མོལ་ཨིན་མས་སྨོ་ལགས། པེ་ར་སི་ཊ་མོལ་ནང་ལུ་རོགས་དེ་ནང་ལུ་རྫས་སྦྱོར་ག་ཅི་ར་ཡོདཔ་ཨིན་ན་གསལ་རི་རི་སྦེ་ཏེ་ཕྱི་ཁ་ལུ་ད་དཔེ་འབད་བ་ཅིན་ད་ཡོངས་འབྲེལ་འདི་ཚུ་ནང་བལྟ་སྟེ་འབད་རུང་ཡང་ཏེ་ཐོབ་ཆོག་ཆོག། ཨ་ནི་བཟུམ་སྦེ་ར་ཏེ་ང་བཅས་ཀྱི་སྨན་འདི་ཚུ་ནང་ལུ་ཡང་རྫས་སྦྱོར་ག་ཅི་ར་ཡོདཔ་ཨིན་ན་ཨ་ནི་རྫས་སྦྱོར་འདི་གིས་ག་ཅི་ལུ་ཕན་ཐོགསཔ་ཨིན་ན་ཨ་ནི་རེ་རེ་བཞིན་དུ་ཞིབ་འཚོལ་གྱི་ཐོག་ཁ་ལས་སྦེ་ཏེ་དེ་སྦེ་སྟོན་ད་པ་ཅིན་ཏེ་དེང་སང་དང་སྔར་སྲོལ་གྱི་སྨན་བཅོས་ཀྱི་གཉིས་ཀྱི་བར་ན་གི་ཏེ་ས་སྟོང་འདི་ཏེ་དེ་གིས་བསུབ་འགྱོ་འོང་ཟེར། ད་དེང་སང་སྨན་བཅོས་ཀྱི་གནས་ཚད་གྲུབ་མི་དང་གཅིག་ཁར་ནང་པའི་སྨན་བཅོས་ཀྱི་ཤེས་ཡོན་འདི་ཁོང་གཉིས་ཀྱི་བར་ན་ཉམས་སྲུང་འདི་ག་དེ་སྦེ་ར་འབད་ཚུགས་ག་ཟེར་ལགས། ནང་པའི་སྨན་བཅོས་འདི་ལགས། གསོ་བ་རིག་པ་གི་ཤེས་ཡོན་འདི་ཨིན་ཅི་མིན་ཅི་ར་ཁག་ཆེ་ཟེར། ཏེ་དེ་ཁག་ཆེ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་སྨན་རྫས་གཅིག་གི་ནང་ལུ་ད་དེ་ནང་ལུ་ད་རྫས་སྦྱོར་མ་འདྲཝ་ད་རྫས་སྦྱོར་འདི་ད་དཔེ་འབད་བ་ཅིན་པོ་ཊེ་ཤི་ཡམ་ལོ་ཀལ་ཤི་ཡམ་ལོ་ཟེར་ཏེ་དེ་ལས་རྫས་སྦྱོར་མ་འདྲཝ་ལེ་ཤ་འདུག་སྨོ་ལགས། ཨ་ནི་ཚུ་ཡོདཔ་ད་ལུ་ཨ་ནི་ཀལ་ཤི་ཡམ་འདི་འབད་བ་ཅིན་ད་གསོ་བ་རིག་པ་གི་ཧོང་ཐོག་ལས་འབད་བ་ཅིན་ཏེ་དེ་ནང་ལུ་འབྱུང་བའི་གི་ཆ་འབྱུང་བ་ས་ཆུ་མེ་རླུང་གི་ཆ་ག་དེ་སྦེ་ར་ཡོདཔ་ཨིན་ན་ཏེ་འབྱུང་བ་ལུ་བརྟེན་ཏེ་གི་སྦེ་རོ་བསྐྱེདཔ་མས། ཨ་ནི་ད་ཤིང་ཨིན་རུང་ས་ཨིན་རུང་རྡོ་ཨིན་རུང་ག་ཅི་ར་ཨིན་རུང་དེ་ཚུ་གི་རོ་འདི་བསྐྱེདཔ་མས་པ་ལགས། ཊེསཊ་འདི། ད་ཨ་ནི་རོ་འདི་ལུ་བརྟེན་ཏེ་གི་སྦེ་ཞིནམ་ལས་ཕར་ནུས་པ་ད་ནུས་པ་འབད་བ་ཅིན་པོ་ཊེན་སི་ཨིན་མས། ད་ཨ་ནི་ནུས་པ་འདི་ཚུ་ག་དེ་སྦེ་ཐོནམ་ཨིན་ན་ཨ་ནི་ཤེས་ནི་གི་དོན་ལུ་ཨ་ནི་སླབ་ནི་གི་དོན་ལུ་ཨ་ནི་གཞན་མི་ལུ་གོ་བརྡ་སྤེལ་ནི་གི་དོན་ལུ་ཏེ་གསོ་བ་རིག་པ་གི་འདི་ཤེས་ཡོན་འདི་ཨིན་ཅི་མིན་ཅི་ར་དགོ། དེང་སང་གི་དང་གཅིག་ཁར་འགྱོཝ་ད་འཕྲུལ་རིག་དང་གཅིག་ཁར་འགྱོ་སྦེ་འབདཝ་ད་ད་ཨ་ནི་སྦེ་འབད་བ་ཅིན་ཏེ་གསོ་བ་རིག་པ་གི་སྔར་སྲོལ་གྱི་ནང་ན་གི་བཅུད་འདི་གཅིག་ཁར་ར་མ་འགྱོ་བ་ཅིན་ཏེ་དེ་ལས་ང་བཅས་ཀྱིས་འབད་མི་འདི་དེང་སང་གི་བཟུམ་སྦེ་ར་ཡར་སོང་སྨོ་ཤིག་ལགས། ཏེ་དེ་ལས་དེང་སང་དང་སྔར་སྲོལ་གཉིས་སོ་སོ་སྦེ་ཕྱེ་མི་ཚུགས། ཨ་ནི་སྦེ་འབད་ནི་དེ་གིས་ཏེ་སྔར་སྲོལ་གྱི་གསོ་བ་རིག་པ་གི་ཏེ་ཤེས་ཡོན་འདི་དེ་དང་གཅིག་ཁར་ར་བཞག་སྟེ་ར་དགོ། བཅུད་འདི་ཏེ་ཨ་ནི་སྦེ་ཡོད་པ་ཅིན་ཏེ་གསོ་བ་རིག་པ་གི་བཅུད་འདི་མ་ཉམས་ཏེ་ཏེ་ཐད་རི་བ་རི་ར་ཨིན་ཟེར་ལགས། ད་ནཱ་དྲུང་འཚོ་གིས་འབད་བ་ཅིན་ལགས། ནང་པའི་སྨན་བཅོས་ཀྱི་ཕན་ཐོགས་ཡོད་ལུགས་དང་དེ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་དགོཔ་བཟུམ་ཅིག་ཚོརཝ་མས་ག་ལགས་ནཱ་གིས། གོ་བརྡ་འདི་གནམ་མེད་ས་མེད་སྤེལ་དགོཔ་འདི་ཁག་ཆེ་ར་ཆེ། ད་ནི་ཆོས་ཚན་རྩ་གཞུང་ནང་བཙུགས་ཏེ་སྤེལ་ནི་ཨིན་ན་ཡང་ཅིན་ཏེ་གོ་བརྡ་སྤེལ་ནི་གི་ལས་རིམ་མ་འདྲཝ་ཅིག་སྒྲིག་སྟེ་གི་སྦེ་སྤེལ་ནི་ཨིན་ན་ཏེ་ཨ་ནི་མ་སྤེལ་བ་ཅིན་ཏེ་གསོ་བ་རིག་པ་འདི་ཡལ་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ལགས། ཏེ་ག་དེ་སྨོ་ཟེར་ཤེས་མི་མེད་པ་ཅིན་མ་ཤེས་པའི་སྐབས་ལས་ཡིད་མི་ཆེས། ཡིད་མ་ཆེས་སྐབས་ལས་ཏེ་ལག་ལེན་མི་འཐབ་སྨོ་ལགས། ཏེ་ལག་ལེན་མ་འཐབ་པའི་སྐབས་ལས་ཏེ་ཁུངས་ཡང་མེདཔ་བཟུམ་སྦེ་སོང་། ཏེ་ཨ་ནི་འབད་སྐབས་ལས་ཏེ་མ་ཡལ་བར་ཐབས་ར་མེད་ཟེར། ཨ་ནི་འབད་ནི་དེ་གིས་གོ་བརྡ་འདི་ད་ཨིན་ཅི་མིན་ཅི་ཨ་ནི་མ་འོངས་ཀྱི་ན་གཞོན་ཚུ་གི་རྒྱུད་ལུ་བཙུགས་ར་བཙུགས་དགོ་པས་ཟེར་ལགས། ཏེ་དེ་རུང་ཧེ་མ་གི་བཟུམ་ཅིག་འབད་བ་ཅིན་ཏེ་ཡོདཔ་ཅིག་ཤེས་ཡོན་ནི་ཧ་ལམ་ཏེ་རྫོང་ཁ་གཞི་བཞག་གི་ཏེ་ཤེས་ཡོན་ཙང་ཙང་སྦྱང་སྦྱངམ་འབད་ནི་དེ་གིས་ཏེ་ནད་གཞི་འདི་ཚུ་ཡང་ཧ་ལམ་ཏེ་སྔར་སྲོལ་གྱི་སྨན་བཅོས་དང་རིགས་བསྒྲེས་ཏེ་གི་སྦེ་ད་ང་བཅས་གཡུས་ཁ་ལས་ཕར་འགྱོ་སྦེ་འབད་བ་ཅིན་ཏེ་མི་རྒན་ཤོས་ཏེ་རྒན་ཤོས་ཚུ་གིས་ཏེ་ཧ་ལམ་གཞི་རྟེན་ཅིག་གསོ་བ་རིག་པ་གི་གཞི་རྟེན་ཅིག་ཤེས་པས་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་གསོ་བའི་གི་ཞབས་ཏོག་སྤྱོད་མི་མང་ཤོས་ཅིག་ར་རྒན་ཤོས་ཚུ་འབད་མི་འདི་ཁོང་གིས་ཤེས་ནི་དེ་གིས་མས་ལགས། ཏེ་ན་གཞོན་ཚུ་ཨ་ཙི་ཉུང་སུ་ཅིག་ཡོད་པས། ཏེ་ཨ་ནི་ཉུང་སུ་ཅིག་ཡོད་མི་འདི་ཏེ་རུང་ཁོང་གིས་ཧ་ར་མ་གོ་ཞིན་ན་ཏེ་ཡིད་ཆེས་དགོཔ་མིན་ནུག། ལག་ལེན་ནི་འཐབ་དགོཔ་མིན་ནུག། གཞུང་གིས་རྒྱལ་ཡོངས་ས་སྣུམ་གོང་ཚད་ཀྱི་གཞི་སྐྱེད་འདི་བསྐྱར་ཞིབ་འབད་མི་དང་འབྲེལ་ད་རེས་ས་སྣུམ་པེ་ཊོལ་ལུ་གོང་ཚད་ཕབ་ཆ་འདི་མི་བྱིན་ནི་སྦེ་ཐག་བཅད་དེ་སྦེ་འདུག། ཨིན་རུང་ས་སྣུམ་ཌི་ཟེལ་ལུ་འབད་བ་ཅིན་ཕབ་ཆ་འདི་ཨ་རྟག་ག་ཨིནམ་སྦེ་ར་བྱིན་ནི་ཨིནམ་ད་དེ་ཡང་གཙོ་བོ་ར་ཌི་ཟེལ་འདི་སྐྱེལ་འདྲེན་དང་ཁག་ཆེ་བའི་ཞབས་ཏོག་ལས་སྡེ་ཚུ་ནང་ལུ་ལག་ལེན་འཐབ་དོ་ཡོད་མི་ལུ་བརྟེན་ཏེ་སྦེ་ཨིན་མས། ས་སྣུམ་པེ་ཊོལ་བླུག་མི་ཚུ་གིས་ཤུལ་མའི་ས་སྣུམ་གོང་ཚད་བསྐྱར་ཞིབ་མ་འབད་ཚུན་ད་ལས་ཕར་གོང་ཚད་འདི་ཕབ་ཆ་མེད་པར་སྤྲོད་དགོ་ནི་ཨིན་མས། ཏེ་པེ་ཊོལ་གྱི་གོང་ཚད་འདི་ལི་ཊར་རེ་ལུ་དངུལ་ཀྲམ་102ལྷགཔ་ཅིག་ལས་110མ་ལངམ་ཅིག་ལུ་ཡར་སེང་སོང་ཡོདཔ་ད་ཌི་ཟེལ་འདི་དངུལ་ཀྲམ་98ལྷགཔ་ཅིག་འབད་ས་ལས་101མ་ལངམ་ཅིག་ལུ་འཛེགས་ཡོདཔ་ཨིན་མས། བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་ད་རེས་ཀྱི་བསྐྱར་ཞིབ་ནང་པེ་ཊོལ་ལུ་གོང་ཚད་ཕབ་ཆག་མི་བྱིན་ཟེར་བཀོད་དེ་འདུག། དེ་ཡང་པེ་ཊོལ་འདི་གཙོ་བོ་ར་སྒེར་གྱི་སྣུམ་འཁོར་བཏང་མི་ཚུ་གིས་ལག་ལེན་འཐབ་དོ་ཡོདཔ་ལས་གོང་ཚད་ཕབ་ཆག་འདི་མེད་པ་ཅིན་ཕར་ཚུར་རྐང་སྟོང་སྦེ་འགྱོ་ནི་དང་མི་མང་སྐྱེལ་འདྲེན་ཞབས་ཏོག་ཚུ་ནང་འགྱོ་ནི་ཨིནམ་ལས་ས་སྣུམ་ལག་ལེན་མར་ཕབ་འབད་ཚུགས་ནི་མས་ཟེར་བཀོད་ནུག། ཨིན་རུང་ཌི་ཟེལ་ལུ་ཕབ་ཆག་འདི་ཨ་རྟག་ག་ཨིནམ་སྦེ་ར་བྱིན་ནི་ཨིནམ་ད་དེ་ཡང་ས་སྣུམ་འདི་བཟའ་འཐུང་བཀྲམ་ནི་དང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཁག་ཆེ་བའི་ཅ་རྣམ་ཚུ་སྐྱེལ་འདྲེན་འབད་ནི་ནང་ལག་ལེན་འཐབ་དོ་ཡོདཔ་ལས་བརྟེན་ཨིན་མས། གཞུང་གིས་ད་རེས་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་23ལྷགཔ་ཅིག་ཕབ་ཆག་བྱིན་དོ་ཡོདཔ་ད་ཕབ་ཆག་འདི་མེད་པ་ཅིན་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་124ལྷགཔ་ཅིག་གནས་ནི་ཨིན་མས། ཏེ་གཞུང་གིས་བཀོད་མི་ནང་ཌི་ཟེལ་ལུ་ཕབ་ཆག་བྱིན་མི་དེ་གིས་མི་སེར་ཚུ་ལུ་ཕན་ཐོགས་མ་ཚད་རྒྱལ་ཁབ་ཀྱི་དཔལ་འབྱོར་ཉེན་སྲུང་འབད་ཚུགས་ཟེར་བཀོད་ནུག། ཨིན་རུང་ཕབ་ཆག་འདི་ལས་བརྟེན་གཞུང་ལུ་འགྲོ་སོང་སྦོམ་སྦེ་ར་གནས་དོ་ཡོདཔ་ཨིན། དེ་ཡང་གོང་ཚད་ཕབ་ཆག་གི་ལམ་ལུགས་འདི་འགོ་བཙུགས་མི་ལས་ཚུར་ད་ལྟོ་ཚུན་དངུལ་ཀྲམ་ཐེར་འབུམ་གཅིག་དང་ས་ཡ་450དེ་ཅིག་གནས་ཡོདཔ་ད་དེ་ཡང་མང་ཤོས་ར་ཌི་ཟེལ་ལུ་བཏང་ཡོདཔ་ཨིན་མས། གཞུང་གིས་བཀོད་མི་ནང་ཤུལ་མའི་ཟླཝ་གི་སྤྱི་ཚེས་1ཚུན་ད་རུང་ར་དངུལ་ཀྲམ་ས་ཡ་202ལྷགཔ་ཅིག་བཏང་དགོཔ་ཐོན་ནི་བཟུམ་ཅིག་འདུག་ཟེར་ཨིན་མས། ས་སྣུམ་གོང་ཚད་ཕབ་ཆག་གི་ལམ་ལུགས་འདི་ཉིནམ་15གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་གཞུང་གིས་མི་མང་ལུ་ཡིག་ཚང་ནང་རྐང་སྟོང་སྦེ་འགྱོ་ནི་དང་འོས་འབབ་དང་བསྟུན་ལཱ་ཚུ་ཁྱིམ་ནང་འབད་ནི་ལཱ་བཀོད་སྒྲིག་དགོཔ་སྦེ་བཤད་ཅི། དེ་དང་གཅིག་ཁར་མི་མང་ལས་སྡེ་ཚུ་ལུ་སྣུམ་འཁོར་རྒྱུན་འགྲུལ་མར་ཕབ་འབད་དགོཔ་དང་ཞལ་འཛོམས་ཚུ་ཡོངས་འབྲེལ་ཐོག་ལུ་ཚོགས་དགོཔ། དེ་ལས་ལཱ་གཡོགཔ་ཚུ་སྣུམ་འཁོར་གཅིག་ནང་འགྱོ་ནིའི་འོས་འབབ་བལྟ་དགོཔ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་མགྱོགས་པ་ར་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་ལུ་ཁམས་སངས་དང་བཤལ་འགྱོ་ས་གི་ས་གོ་དགའ་ཏོག་ཏོ་ཅིག་འོང་ནི་ཨིན་མས། དེ་ཡང་ཁྲོམ་འདི་ནང་ཡོད་པའི་གི་ཧེ་མ་གི་ཚོད་བསྲེ་ཁྲོམ་འདི་མི་མང་གླིང་ག་ལུ་བསྒྱུར་བཅོས་འབད་དོ་ཡོདཔ་ཨིན་མས། ས་ཆ་ཨེ་ཀར་ཕྱེད་དང་གཉིས་དེ་ཅིག་ཡོད་པའི་གླིང་ག་ཆགས་ནི་གི་ལས་འགུལ་འདི་ཡང་ཧེ་མའི་ཟླཝ་ནང་ལས་འགོ་བཙུགས་མི་དང་བསྟུན་ཤུལ་མའི་བདུན་ཕྲག་གཉིས་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་གླིང་ག་བཟོ་ནི་གི་ལཱ་ཚུ་ཡང་ཁྲོམ་འདི་ནང་ཚོད་བསྲེ་བཙོང་མི་ཚུ་ལུ་ལོ་ལྷགཔ་ཅིག་གི་ཧེ་མ་དགེ་ལེགས་ཕུག་སྣ་མང་ཚོང་ཁྲོམ་ནང་སྤོ་བའི་ཤུལ་ལུ་འགོ་བཙུགས་ཡོདཔ་ཨིན་མས། ད་རེས་ལཱ་འབད་མི་ཚུ་གིས་རྒྱ་གར་ལས་ནང་འདྲེན་འབད་མི་རྩྭ་གདན་འཐེན་ནི་དང་ནང་འཁོད་ལས་ཐོབ་མི་ཤིང་དང་མེ་ཏོག་གི་རིགས་ཚུ་བཙུགས་པའི་བསྒང་ར་འདུག། ཏེ་གླིང་ག་འདི་ཡང་ངལ་འཚོ་ས་དང་རྩ་བ་སྡོད་ས་དེ་ལས་སྔོ་ལྗང་དང་ལྡན་པའི་མཐོང་སྣང་ཚུ་འོང་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་གླིང་ག་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་མི་མང་གླིང་ག་དང་ས་གོ་དགའ་ཏོག་ཏོ་ལེ་ཤ་ཅིག་ར་བཟོ་ནིའི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། དྲན་ཤེས་ཁྲོམ་གྱི་འཆར་གཞི་དང་འཁྲིལ་བ་ཅིན་ཏེ་པཱརཀ་ཁག་ལྔ་དེ་ཅིག་ར་འདུག་ཟེར་ཞུ་མི་ཅིག་ཨིན་པས་ལགས། སྦོམ་སྦེ་ར་ཏེ་གླིང་ག་ཏེ་ད་རེས་ང་བཅས་ཀྱི་མར་འབད་བ་ཅིན་ཏེ་ཆུ་ཁོལ་ཨིན་ལགས། ཏེ་ང་བཅས་མི་སེར་ཚུ་གི་དོན་ལས་ཁོང་ར་ཏེ་གཅིག་གཅིག་གིས་ཏེ་ནི་ནཱ་དེ་སྦེ་ར་བཤལ་ནི་གི་ཅིག་ཁ་སླབ་ནི་གི་ཅིག་དེ་ལས་ངལ་འཚོ་སྦེ་སྡོད་ནི་གི་ཏེ་དེ་སྦེ་ང་བཅས་ར་གི་མཐུན་རྐྱེན་ཆུང་ཀུ་ཅིག་བཟོ་བཟོ་བའི་གི་ཅིག་ཨིན་ཟེར་ཞུ་ནི། མི་ཚུ་དང་འཁྲིལཝ་ད་ཐབས་ལམ་འདི་ལས་བརྟེན་ཁྲོམ་གྱི་གནས་སྟངས་དང་ཚོར་སྣང་ཡར་དྲག་བཏང་ནི་ནང་ཕན་ཐོགས་ནི་མས་ཟེར་ཨིན་མས། གླིང་ག་འདི་མི་སེར་ག་རའི་དོན་ལུ་སྟབས་བདེ་ཏོག་ཏོ་དང་དགའ་ཏོག་ཏོ་ཅིག་འོང་ནི་ཨིན་མས། དེ་མ་ཚད་མི་རྒན་རྒས་ཚུ་ལུ་འབད་བ་ཅིན་ངལ་འཚོ་སའི་ས་གོ་དགའ་ཏོག་ཏོ་ཅིག་འོང་ནི་མས། ཏེ་གླིང་ག་བཟོ་ནི་གི་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་གཉིས་དེ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་ལཱ་ཚུ་བདེ་སྲུངཔ་ཚུ་གིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་ལུ་སྨྱན་སྦྱོར་གྱི་ལས་རིམ་འདི་ཕོ་མོ་གཉིས་གཅིག་ཁར་བསྡོམ་ནི་ལས་ལྷག་སྟེ་གཞན་དང་མ་འདྲ་བའི་ངོ་རྟགས་དང་ཁྱད་ཆོས་བཟང་པོ་ཅིག་སྦེ་ཐོན་ཏེ་སྦེ་འདུག། དེ་ཡང་གཡུས་ཁ་གི་མི་རྒན་ཤོས་ཚུ་གིས་འགོ་ཁྲིད་འབད་དེ་གིས་སྦེ་རྨགཔ་དང་མནའམ་གཉིས་ཏེ་གདོང་ཁ་ལུ་སྨོན་ལམ་དང་ཁ་ཐུན་གྱི་རིགས་ཚུ་བཏང་ཞིནམ་ལས་དར་གྱི་བཤད་པ་དང་ཞབས་ཁྲ་ཚུ་རྐྱབ་སྲོལ་ཡོདཔ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་འབད་བ་ཅིན་སག་སྟེང་ལུ་གཉེན་རྐྱབ་ཐངས་འདི་གཞན་དང་མ་འདྲཝ་ཅིག་ཡོད་པའི་གི་སྐོར་ལས་སྙན་ཞུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། ཚེ་རིང་བཟངམོ་འདི་གཉེན་རྐྱབ་ནི་གི་དོན་ལས་ས་ལང་སྟེ་ཡོད་མི་དང་བསྟུན་མོ་རའི་སྤུན་ཆ་ཚུ་གིས་རང་ལུགས་ཀྱི་འབྲོག་པའི་གྱོན་ཆས་ཚུ་ཟབ་སྒྲོ་དེ་དེ་ཆ་ཚང་སྦེ་གྱོན་ནི་ནང་རུབ་ཨིན་མས། ཏེ་གྱོན་ཆས་ཚུ་གྱོན་ཚར་བའི་ཤུལ་ལུ་བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ནང་ལས་ཨིན་མི་ཤེས་རབ་ཕུན་ཚོགས་དང་གཅིག་ཁར་གཉེན་རྐྱབ་ནི་གི་དོན་ལས་གཉེན་སྦྱོར་འབད་སའི་ཁང་མིག་ནང་འཁྱིད་འགྱོཝ་ཨིན་མས། ད་རེས་ཁོང་གཉིས་ཀྱི་གཉེན་གྱི་རྟེན་འབྲེལ་འདི་འབྲོག་པའི་ལམ་སྲོལ་ནང་སྦེ་བརྩིཝ་ཨིན་མས། ཏེ་ས་གནས་ཀྱི་མི་ཚུ་གིས་དེ་བཟུམ་མའི་གཉེན་སྦྱོར་གྱི་ལམ་སྲོལ་འདི་བོད་ཀྱི་རྒྱལ་པོ་ཆོས་རྒྱལ་སྲོང་བཙན་སྒམ་པོའི་སྐུ་རིང་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། གཉེན་གྱི་རྟེན་འབྲེལ་འདི་ནང་གཉེན་བསྡོམ་མི་གཉིས་ཀྱི་མི་ཚེ་ནང་རྐྱེན་དང་བར་ཆད་ག་ནི་ཡང་མེད་པར་དགའ་སྐྱིད་ཕུན་སུམ་ཚོགས་ནི་གི་དོན་ལས་གཡུས་ཁའི་བླམ་དང་ཡང་ཅིན་རྩིསཔ་ཅིག་གིས་ས་གནས་ཀྱི་ཆོས་སྐྱོང་སྲུང་མ་ཚུ་ལུ་གསོལ་ཁ་དང་གསོལ་མཆོད་ཚུ་ཡོངས་རྫོགས་སྦེ་ཕུལཝ་ཨིན་མས། དེ་ལས་ཉེ་ཚན་ཚུ་གིས་ངོས་འཛིན་འབད་དེ་ཡོད་པའི་རྒས་ཤོས་ཉམས་མྱོང་ཅན་གྱིས་གཉེན་གྱི་རྟེན་འབྲེལ་འདི་གོང་འོག་ཚུ་མ་འཛོལ་བར་རིམ་པ་དང་འཁྲིལ་ཏེ་མཛེས་ཏོག་ཏོ་དང་འཇའ་ཆི་ཆི་སྦེ་འགོ་འདྲེན་འཐབ་ཨིན་མས། ཏེ་རྨགཔ་དང་མནའམ་གཉིས་ལུ་དང་དེ་ཁར་འཛོམས་མི་མགྱོནམ་ཚུ་ལུ་ཇ་དྲངས་པའི་ཤུལ་མ་ས་གནས་ཀྱི་ཆང་ཚུ་དྲང་སྲོལ་ཡོདཔ་ཨིན་མས། ད་དེ་མ་ཉིནམ་ད་ད་འདི་མར་ལས་ཐུགས་རྗེ་ད་འབུམ་གྱི་ལྟག་སྒོ་གུ་བཙུགས་ནི་མེན་ཟེར་ཞུ་ནི་ལགས། འདི་ནང་ལུ་བཤད་པ་དང་སྦྲགས་ཏེ་ཨ་ནི་ཞབས་གྲྭ་འཐེན་སྦེ་སྦེ་ཏེ་བཙུགས་དགོ་ཟེར་ཞུ་ནི་ལགས། དེ་ལས་ད་དཔེར་ན་འབད་བ་ཅིན་ད་ཕར་དང་པ་ར་ཕར་གྱི་འབུམ་གྱི་ཁྱིམ་ནང་ལུ་མདའ་དར་འདི་བཙུགས་ཚར་ཡི། དེ་ལས་ད་ཁྱིམ་ནང་ལས་ཡར་ཐོན་འོང་ནི་འགོ་མ་བཙུགས་པའི་ཧེ་མ་དོ་རུང་བཞེངས་ལུ་ཟེར། དེ་ལས་ད་ཡར་བཞེངས་ད་ཟེར་སླབ་མི་གི་ཏེ་ཚིག་དང་སྦྲགས་ཏེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། ད་རུང་གཉེན་སྦྱོར་ལས་རིམ་འདི་གིས་མི་སྡེའི་གནས་ལུགས་འདི་ཡང་གསལ་སྟོན་འབདཝ་ཨིན་མས། ཨ་ཏེ་ནི་ཉེ་ཚན་ནང་ཀ་བོ་གཉེན་ཕི་ལེ་ཉེ་ཚེ་དབང་ལ། གཉེན་ལ་ལུ་ཅིག་ནང་ཚན་ནང་དོག་དང་ལ་ལུ་ཅིག་མི་སྡེ་ནང་འཁོད་ར་རྐྱབ་ཨིན། དེ་ཡང་དང་པ་ར་རྨགཔ་དང་མནའམ་གཉིས་ཁ་སླབ་སྟེ་ཐག་མ་བཅད་པའི་ཧེ་མ་ཕམ་ཚུ་གིས་ནང་འཁོད་བསྟུན་གྲོས་ཚུ་རྐྱབ་སྟེ་རྟེན་འབྲེལ་གྱི་བརྡ་ཚུ་བཏང་སྲོལ་ཡོདཔ་ཨིན། ད་རུང་མི་ཚེ་འདི་འགོ་བཙུགསཔ་ཅིག་ར་འབདཝ་ལས་ང་བཅས་ཀྱི་ལམ་སྲོལ་ནང་འབྱུང་ངེས་ཀྱི་རྒྱབ་སྐྱོར་ཚུ་ཡང་འབད་ནི་ཡོད། ནོར་ཏེ་ངེའི་ཡོང་ཐངས་དང་ངེའི་འོང་ཐབས་དེ་བི་ལེ། ཏེ་རྨགཔ་དང་མནའམ་གཉིས་ཀྱི་མི་ཚེ་འདི་གཞི་གསརཔ་བཅག་དོ་ཡོདཔ་ལས་བཟའ་ཚང་ཚུ་གི་ཧོངས་ལས་ནོར་སེམས་ཅན་དང་འབྲུ་སྣ་དེ་ལས་ཏི་རུ་དང་གཞན་མི་འབྱུང་ངེས་ཚུ་བྱིནམ་ཨིན་མས། དེ་ལས་གཉེན་སྦྱོར་གྱི་དུས་སྟོན་འདི་ཕྱི་ཁར་བརྩི་དོ་ཡོདཔ་ད་དེ་ནང་གཉེན་བསྡོམ་མི་གཉིས་ལུ་དངོས་གྲུབ་དང་སྨོན་ལམ་ཚུ་བཏབ་ནི་གི་དོན་ལས་ཁྱིམ་ཚང་ཚུ་འཛོམས་དོ་ཡོདཔ་ཨིན་མས། དེ་གི་ཤུལ་ལས་རྨགཔ་དང་མནའམ་འདི་ལོག་ཁྱིམ་ནང་འོང་སྟེ་གཉེན་གྱི་རྟེན་འབྲེལ་འདི་འཕྲོ་མཐུད་དེ་ར་བརྩིཝ་ཨིན་མས། དེ་ནང་ཡང་ཉེ་ཚན་དང་ཁྱིམ་ཚང་ཚུ་གིས་ནོར་སེམས་ཅན་དང་བཀབ་གོ་ལ་ཚུ་ལས་འགོ་བཙུགས་ཏེ་དངུལ་རྐྱང་དང་ཁྱིམ་ནང་གི་མཁོ་ཆས་ཚུ་བྱིན་དོ་ཡོདཔ་ཨིན་མས། མ་གཞི་སག་སྟེང་ལུ་གཉེན་གྱི་རྟེན་འབྲེལ་འདི་རྒྱས་ཤིང་རྒྱསཔ་སྦེ་བརྩི་སྲོལ་ཡོད་རུང་ད་རེས་ཚ་གྱང་ལང་དགོ་པའི་གནད་དོན་ཅིག་སྦེ་ཡང་ཐོན་ཏེ་འདུག། དེ་ཡང་དེང་སང་གི་འགྱུར་བ་དང་གཉེན་གྱི་རྟེན་འབྲེལ་འདི་མི་སྡེའི་ཕྱི་ཁར་སྦེ་བརྩི་མི་དེ་ལས་རྟེན་འབྲེལ་གྱི་རིམ་པ་ཚུ་ལུ་འགྲོ་སོང་ཡར་སེང་འགྱོ་མི་ལུ་བརྟེན་གཉེན་རྐྱབ་ཐངས་ཀྱི་སྲོལ་འདི་འགྱུར་བ་འགྱོ་དོ་ཡོདཔ་ཨིན་མས། དང་པོ་ཨའི་ཀ། གཉེན་རྐྱབ་ཐངས་ཀྱི་ལམ་སྲོལ་འདི་ཉམས་འགྱོ་དོ་བཟུམ་ཅིག་ཚོརཝ་མས། དེ་ཡང་ད་རེས་ནངས་པ་མི་མང་ཤོས་ཅིག་གིས་ར་གཉེན་འདི་ཧེ་མའི་སྲོལ་བཟུམ་སྦེ་མི་རྐྱབ་དོ་ཡོདཔ་ལས་རྒྱུན་ལས་རྒྱུན་སུ་ཉམས་འགྱོ་ནི་བཟུམ་ཅིག་འདུག། ཏེ་ཚ་གྱང་ཡང་སྦོམ་སྦེ་ར་ལངམ་མས། ཐུར་ལྡན་ལས་དང་ཞུ་ལས་ཀྱི་ལས་ལ། ཨིན་རུང་ལ་ལུ་ཅིག་དང་འཁྲིལཝ་ད་ལམ་སྲོལ་འདི་ལུ་ཕྱི་ཁའི་མི་ཚུ་གིས་ཡང་རྒྱབ་སྐྱོར་དང་ངོས་ལེན་ཚུ་འབད་བ་ཅིན་ཉམས་མ་བཅུག་པར་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཁྱེད་ཀྱི་ལམ་ལུགས་སྲོལ་འདི་མ་འདྲཝ་ཅིག་འདུག་ཟེར་ཁོང་གིས་སྤྲོ་བ་བསྐྱེད་དེ་མཐོང་པ་ཅིན་ཏེ་ང་བཅས་ཀྱི་ཧོངས་ལས་ཏེ་ཆ་འཇོག་ཆོག་ཆོག་ར་ཨིན་ཟེར་ཞུ་ནི་ལགས། ད་ཁོང་གི་ལུགས་སྲོལ་མེན་པར་ང་བཅས་ཀྱི་ལུགས་སྲོལ་སྦེ་སྦེ་ག་ར་ང་བཅས་ཀྱི་ལུགས་སྲོལ་འགོ་ལས་མཇུག་ཚུན་ཚོད་ཏེ་ང་བཅས་ཀྱིས་འབད་སྦེ་ཆ་འཇོག་འོང་ཟེར་ཞུ་ནི། འདི་གིས་མ་ཚད་པར་ཕྱི་རྒྱལ་ཁབ་ལྟ་བཤལ་པ་དང་ཨ་ནི་ཚུ་ཁོང་གི་ཧོངས་ལས་སྤྲོ་བ་བསྐྱེད་དེ་ཏེ་ང་བཅས་གཉེན་འདི་ནཱ་སག་སྟེང་ལས་རྐྱབ་ད་ནི་ཟེར་བ་ཅིན་ཏེ་ཁོ་ང་བཅས་ཧོངས་ལས་ཏེ་ཆ་འཇོག་འོང་ཟེར་ཞུ་ནི་ལགས། ཏེ་འབྲོག་པའི་མི་སྡེ་གི་གཉེན་རྐྱབ་ཐངས་འདི་གྲལ་ཁམས་གཅིག་ཁར་སག་སྟེང་ལུ་འགོ་འདྲེན་འཐབ་མི་Great Yeti Quest ཟེར་མི་དམིགས་ཡུལ་གྱི་དུས་སྟོན་ནང་ཡང་གསལ་སྟོན་འབད་ནུག། དེ་གིས་སྦེ་དུས་སྟོན་འདི་ནང་དེ་བཟུམ་གྱི་ལས་རིམ་ཚུ་བཙུགས་མི་འདི་གིས་ལམ་སྲོལ་འདི་མི་ཉམས་རྒྱུན་སྐྱོང་འབད་ནི་ནང་ཕན་ཐོགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། བློན་ཆེན་གྱིས་གཞུང་གྲྭ་ཚང་གི་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཕེབས་བསུ་ཞུ་གནང་ཡོདཔ་ཨིན། གཞུང་གིས་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆ་དེ་མི་བྱིན་ནི་སྦེ་ཐག་བཅད་མི་དང་བསྟུན་ས་སྣུམ་གསོག་འཇོག་གི་ཐབས་ལམ་ཚུ་བཏོན་དགོ་པའི་གི་ནན་སྐུལ་འབདཝ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་བཀྱེབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་2གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ ཏེ་ལྷ་སྲུང་གསོལ་ནི་དང་གོ་གནས་གསརཔ་བཀལ་ནི་ཁྱིམ་ནང་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ལེགས་པའི་གི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སོན་བཏབ་ནི་དང་གཡང་ཁ་ཡོདཔ་ལས་བརྟེན་ཏེ་སྦེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་ཚེས་3་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་ཏེ་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བཀལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གཡང་ཁ་ཡོདཔ་ལས་བརྟེན་ཏེ་གིས་སྦེ་ས་གཞི་དང་དེ་ལས་རྒྱུ་ནོར་གྱི་རིགས་འདི་ཚུ་ཕྱི་ཁར་བཙོང་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུ་གི་རྩེད་འགྲན་འབད་ནི་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་བཟང་ངན་གྱི་སྐོར་ལས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ཡང་དེ་ཅིག་སྦེ་ཞུ་ཚར་ཞུ་ནི། ད་ནཱ་ལས་ཕར་ནངས་པ་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་དེ་ལས་ལས་རིམ་བཞིན་འདི་ཚུ་ཏེ་གོ་རིམ་བཞིན་དུ་སྦེ་ར་གཟིགས་གནང་ཞུ་ནི། ཏེ་རྒྱང་བསྒྲགས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཞུ་གེ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་དགོས་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྐྱིན་འགྲུལ་བསྐྱར་བཟོའི་ཐབས་ལམ་དང་འཁྲིལ་སྐྱིན་ཚབ་ལོག་སྤྲོད་མ་དགོ་པར་མཚམས་འཇོག་འབད་བཞག་མི་དེ་སྤྱི་ཟླ་དྲུག་པའི་ནང་མཇུག་བསྡུ་དོ་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སྐྱིན་འགྲུལ་ལེན་མི་ཚུ་གིས་སྤྱི་ཟླ་བདུན་པ་ལས་སྐྱིན་ཚབ་ལོག་སྤྲོད་ནི་འགོ་བཙུགས་དགོཔ་ད་དེ་གི་དོན་ལུ་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་དམ་དུམ་ལུ་ཡོད་པའི་ཕོརཐ་གི་ལཱསི་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། ཞལ་འདེབས་ཡོད་མི་ཚུ་གིས་7728684དང་ཡང་ན་fourthglasstech@gmail.com གི་ནང་ལུ་འབྲེལ་བ་འཐབ་གནང་། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་རྒྱ་དང་འཁྲིལ་དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་ཟ་ཁང་སྐྱིན་འགྲུལ་ཚུ་ལུ་སྐྱེད་ཕབ་ཆ་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཡོདཔ་ཨིན་མས། ལས་རིམ་འདི་གི་འོག་ལུ་འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་ལུ་སྐྱེད་བརྒྱ་ཆ་5ཕབ་ཆ་འབདཝ་ད་བརྒྱ་ཆ་4དཔལ་འབྱོར་ཡར་དྲག་ལས་རིམ་གྱི་འོག་ལུ་འབྲུག་གཞུང་གིས་གནང་ནི་དང་ལྷག་ལུས་བརྒྱ་ཆ་1འདི་དངུལ་ཁང་གིས་སྤྲོད་ནི་ཨིན་མས། སྐྱེད་ཕབ་ཆ་ལས་རིམ་འདི་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་གི་སྐྱིན་འགྲུལ་ཚུ་ལུ་བྱིན་དོ་ཡོདཔ་ད་དེ་གི་དོན་ལུ་ཟ་ཁང་འདི་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། འོས་འབབ་ཅན་གྱི་སྐྱིན་འགྲུལ་ལེན་མི་ཚུ་གིས་ཞུ་ཡིག་འབྲི་ཤོག་དང་གྱལ་མཁོ་བའི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུ་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་བཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་80%ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1776787ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་ཡོད་སར་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་འདི་ནང་ལུ་དོན་ཚན་འདི་འབད་བ་ཅིན་ག་ནི་བ་ཁག་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ད་རེས་ནངས་པ་ང་བཅས་ར་འཛམ་གླིང་གཅིག་གྱུར་གྱི་དུས་ཨིན་པས་ཟེར་ཞུ་ནི་ལགས། རྒྱལ་ཁབ་གཅིག་གྱུར་གྱི་དུས་ཨིན་པས། གོང་འཕེལ་འགྱོ་བའི་སྒང་ཨིན་པས། དེ་བཟུམ་སྦེ་མི་སྡེ་དང་གཅིག་འདི་ཚུ་འབད་དེ་འབད་ཟེར་ཅི་རུང་ཡར་རྒྱས་འགྱོ་བའི་གི་དུས་ཚོད་ཅིག་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་གིས་ཐུགས་ཁར་དྲན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་མི་སྡེ་དང་གཅིག་དང་འབྲེལ་བའི་གི་སི་ཀེམ་ཟེར་སླབ་ཨིན་པས་ལགས། ཏེ་མགུ་སྐོར་རྐྱབ་མི་ལེ་ཤ་ར་ཐོན་དེས་ཟེར་མི་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རེས་ཀྱི་དོན་ཚན་འདི་ང་བཅས་ར་ག་དེམ་ཅིག་སྦེ་མི་སྡེ་དང་གཅིག་འདི་ཚུ་ནང་ལས་ཕར་རང་ལུ་མགུ་སྐོར་རྐྱབ་མི་རེ་ཐོནམ་འདྲཝ་ཅིག་འབད་བ་ཅིན་རང་གི་ཁ་ཐུག་ལས་ཕྱག་འགན་འདི་ཚུ་བསྣམ་དགོཔ་ག་ཅི་ཡོད་ག། དེ་བཟུམ་སྦེ་འབྲེལ་ཡོད་ལས་སྡེ་འདི་ཚུ་ལུ་སྙན་ཞུ་འབད་དགོཔ་ག་དེ་སྦེ་ཡོད་ག། ང་བཅས་རའི་རྒྱལ་ཁབ་ཀྱི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ག་དེམ་ཅིག་གུ་ལྷོད་དེ་ཡོད་ག། འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ད་རེས་ལས་རིམ་ནང་ལུ་མགྱོནམ་འདི་འབདཝ་འདྲཝ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་ལས་ཏེ་ཡོངས་ཁྱབ་མདོ་ཆེན་ངོ་ཚབ་ཀརྨ་རྡོ་རྗེ་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ཨ་ནི་ཅིག་ལགས། ད་ང་བཅས་ར་གཡོ་སྒྱུ་དང་མགུ་སྐོར་མི་སྡེ་དང་གཅིག་གི་ཐོག་ལས་རྐྱབ་མི་འདི་གསརཔ་མེན་པས་ལགས། ད་ ཏེ་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ག་ཏེ་ནང་ལུ་ཡང་འདི་གནམ་མེད་ས་མེད་ཚ་གྱང་ཅན་ཅིག་སྦེ་ཐོན་ཏེ་སྦེ་འདུག་ལགས། ཨིན་རུང་ཡང་ཏེ་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་བརྡ་བརྒྱུད་འདི་དར་ཁྱབ་འགྱོ་སྟེ་གི་སྦེ་གམ་མ་འགྱོ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ལུ་མགུ་སྐོར་རྐྱབ་མི་གི་གནས་སྟངས་འདི་འབདཝ་ད་ཅིག་འབད་བ་ཅིན་ད་ལྟོ་ང་བཅས་རྒྱལ་ཁབ་ནང་ལུ་གནས་ཚད་ག་དེམ་ཅིག་གུ་ལྷོད་དེ་ཡོད་གོ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་མ་པ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་མགུ་སྐོར་གྱི་ལས་སྣ་འདི་ད་ཐོན་ཏེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་ང་བཅས་ར་ལུ་བྱུང་འབདཝ་ད་ལུ་ང་བཅས་ར་གི་མི་སེར་ཚུ་ལུ་བྱུང་འབདཝ་ད་ལུ་ཏེ་ད་དེ་གི་སྔོན་འགོག་འབད་ནི་གི་ཐབས་ཤེས་འདི་ཏེ་གཙོ་བོ་ར་གོ་བརྡ་གི་ལས་རིམ་འདི་ཨིན་པས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་བྱུངམ་ད་ར་ཏེ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་ཕུལ་དང་ཕུལ་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་བཟུམ་ཅིག་འབད་དེ་འབད་རུང་ཏེ་ད་ང་བཅས་ཀྱིས་ཏེ་མི་སེར་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ཁག་ཆེ་བའི་གི་གཏམ་ཡང་བསྐྱར་ཟེར་བའི་དཔེ་ཅིག་འདུག། ཏེ་ཨ་ནི་བཟུམ་སྦེ་ར་ཏེ་ད་རིས་ཏེ་ཡང་བསྐྱར་དུ་ད་རུང་ལོག་ནཱ་ང་བཅས་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་བཅར་ཏེ་སྦེ་ཏེ་དེ་བཟུམ་གྱི་ལས་རིམ་ཅིག་བརྩམ་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་དེ་གིས་ང་བཅས་ལུ་ཡང་ཕན་ཐོགས་པ་གིས་མ་ཚད་ལྷག་པར་དུ་ང་བཅས་ར་མི་སེར་ལུ་ཏེ་དེ་བཟུམ་གྱི་སྟབས་མ་བདེཝ་ལས་སྔོན་འགོག་འབད་ནི་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རའི་རྒྱལ་ཁབ་ནང་ཡང་ཏེ་ད་གཞན་རྒྱལ་ཁབ་ནང་བཟུམ་སྦེ་ར་ཏེ་དེ་བཟུམ་གྱི་ཏེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་བྱུང་བའི་གི་ཏེ་མགུ་སྐོར་དང་གཡོ་སྒྱུ་གི་ལས་སྣ་འདི་ཚུ་ཡང་ཏེ་ད་ལེ་ཤ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ག་དེམ་ཅིག་ཤེས་ས་ཨིན། ཏེ་སྔོན་མ་འབད་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་རྣམ་པ་སྣ་ཚོགས་ཡོད་པའི་ནང་ལས་ཏེ་གོ་ལོ་བཱལ་ཨི་ཀོ་མརསི་ཟེར་ཀྲའུཌ་ཝན་ཟེར་དེ་བཟུམ་སྦེ་ཀྲོལ་ཝིན་ལོ་ཟེར་དེ་ལས་པུཊ་ཟེར་དེ་ལས་ཀིའུ་ནེཊ་ལོ་ཟེར་ལ་སོགས་པ་གི་ཏེ་ད་རྣམ་པ་སྣ་ཚོགས་ཏེ་ང་བཅས་ནང་ལུ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་འདི་ཚུ་ར་འདི་ཏེ་ད་ཧེ་མ་བཟུམ་སྦེ་ར་ཏེ་ནཱ་ལུ་ལག་ལེན་འཐབ་སྟེ་སྦེ་མིན་ནུག། ཏེ་ཨིན་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་མགུ་སྐོར་གྱི་ལས་སྣ་ལག་ལེན་འཐབ་མི་འདི་ཏེ་ད་སོར་ཏེ་སྦེ་འགྱོཝ་ཨིན་ན་ཡང་ཅིན་དེ་གིས་ར་ཏེ་ད་མིང་འདི་ཚུ་འགྱུར་བཅོས་རྐྱབ་སྟེ་སྦེ་འབདཝ་ཨིན་ན་ཏེ་འདི་ཚུ་ཡང་ང་བཅས་ཀྱིས་གཏན་འཁེལ་སྦེ་ཤེས་པ་ལུ་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་གྱི་ཏེ་ད་གཡོ་སྒྱུ་མགུ་སྐོར་འབད་མི་མང་ཤོས་ཅིག་ཏེ་ང་བཅས་ར་ས་མཚམས་བརྒལ་ཏེ་སྦེ་ཏེ་ཕྱི་རྒྱལ་ཁབ་ལས་ཨིན་དོ་བཟུམ་ཅིག་ཡོད་པའི་གི་ཏེ་གནས་སྟངས་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་2024ལུ་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་156ཐོན་ནུག། ཏེ་དེ་མང་ཤོས་ཅིག་ཏེ་ང་བཅས་ར་ཐོ་བཀོད་འདི་ནཱ་ཏེ་ཐིམ་ཕུག་ཏེ་འབྲུག་གི་འགག་སྡེ་ཡིག་ཚང་ཏེ་ད་ནཱ་ཌི་བི་ཞཱན་11ནང་ལུ་ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། མང་ཤོས་ར་ཐོ་བཀོད་ནཱ་བྱུངམ་མས། ཏེ་2025ལུ་འབད་བ་ཅིན་ཏེ་79ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་2024ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཡོདཔ་ཅིག་ས་ཡ་22དེ་ཅིག་ཏེ་དེ་ནང་ལུ་ཏེ་ད་ལག་ལེན་འཐབ་ནུག་ཟེར་ཞུ་ནི་སྦེ། ཏེ་དེ་ནང་ལས་རུང་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་ཕྱག་ལཱ་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་ས་ཡ་10དེ་ཅིག་ཏེ་རུང་ཉམས་རྒུདཔ་ལུ་ཏེ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་2025ལུ་ཏེ་ད་ས་ཡ་45དེ་ཅིག་ཏེ་མ་དངུལ་ཨ་ནེ་ཅིག་ཏེ་ད་གཡོ་སྒྱུ་མགུ་སྐོར་ནང་ལུ་ལག་ལེན་འཐབ་པའི་གི་ནང་ལས་ཏེ་ས་ཡ་16དེ་ཅིག་ཏེ་ཉམས་རྒུདཔ་ལུ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་ར་འབད་དེ་གིས་འབད་ས་ཅིག་རུང་ཏེ་ད་ཏི་རུ་འདི་ཚར་གཅིག་རང་གིས་རོགས་ལུ་སྤྲོད་ཚར་བའི་སྒང་ལས་ཏེ་ལོག་ཚུར་ཐོབ་ནི་འདི་གནམ་མེད་ས་མེད་ལཱ་ཁག་ཨིན་པས་ཟེར་ཞུ་ནི་སྦེ་ཨིན་ལགས། རྩིས་ཞིབ་ནང་ཐུག་སྟེ་འབད་རུང་ཏེ་དེ་རྩིས་ཞིབ་འཇམ་ཏོང་ཏོ་སྦེ་ཕྱེ་ཚུགས་པའི་གི་གནས་སྟངས་ཡང་མེན་པས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ར་ཏེ་རིགཔ་བསྒྲིམ་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་སོ་སོ་ནང་ལས་ཕར་འབད་དེ་འབད་ས་ཅིག་རུང་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་འདི་ཏེ་གནམ་མེད་ས་མེད་གནད་དོན་ཚབས་ཆེན་ཅིག་སྦེ་དེ་སྦེ་ཐོན་ཏེ་འདུག་པ་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ད་ཨ་ནི་བཟུམ་གྱི་གནས་སྟངས་ཅིག་ཤར་འབདཝ་ད་ལུ་འདི་ནང་ལུ་མགུ་སྐོར་རྐྱབ་མི་གི་སྡེ་ཚན་ཡང་མ་འདྲཝ་སྦེ་འདུག། མགུ་སྐོར་རྐྱབ་ཐངས་ཡང་མ་འདྲཝ་སྦེ་འདུག་ལགས། ལ་ལུ་ཅིག་གིས་དངུལ་འབྲེལ་གྱི་ཐོག་ལས་སྦེ་མགུ་སྐོར་རྐྱབ་མས། ལ་ལུ་ཅིག་གིས་ཏེ་ལཱ་གཡོག་འདི་ཚུ་བྱིན་གེ་ཟེར་ཤོབ་རྐྱབ་སྟེ་གིས་སྦེ་མགུ་སྐོར་རྐྱབ་ཨིན་པས། ལ་ལུ་གིས་ཁྱིམ་འདི་ཚུ་ཡོད་ཟེར་སླབ་སྟེ་གིས་སྦེ་མགུ་སྐོར་རྐྱབ་ཐངས་མ་འདྲཝ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ད་ལྟོ་གི་གནས་སྟངས་ལུ་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ། ག་ཅི་གི་ཐོག་ལུ་ར་མགུ་སྐོར་རྐྱབ་མི་ཐོནམ་མས་གོ་ལགས་གནད་དོན། ལགས། ད་ང་བཅས་ར་འགུལ་འཕྲིན་ལག་ལེན་མ་འཐབ་མི་ག་ཡང་མིན་ནུག། ད་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོ་སྒྱུ་མགུ་སྐོར་རྐྱབ་ནི་གི་ཏེ་ཉེན་ཁ་འདི་ཏེ་ཁྱབ་ཆེ་དྲགས་སྦེ་ར་འདུག་ཟེར་ཞུ་ནི་སྦེ། ཏེ་རོགས་ཨ་ནི་བཟུམ་གྱི་ལས་སྣ་ནང་ལུ་ཏེ་བཅའ་མར་གཏོགས་མི་གི་ཉེས་འགེལ་པ་འདི་ཚུ་གི་དོན་ལས་ཏེ་ང་བཅས་ག་ར་གིས་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་ཁོང་གི་དོན་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འགུལ་འཕྲིན་ལག་ལེན་འཐབ་མི་ག་ར་འབད་རུང་རིགཔ་སྒྲིམ་དགོཔ་འདུག། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དེ་བཟུམ་གྱི་ཏེ་གཡོ་སྒྱུ་མགུ་སྐོར་གྱི་ལས་སྣ་རྣམ་པ་སྣ་ཚོགས་ཡོད་པའི་གི་ནང་ལས་ཏེ་ད་རེས་ནངས་པ་དུམ་གྲ་ཅིག་ཏེ་ང་བཅས་ལུ་སྙན་ཞུ་ཐོབ་མི་གི་ཏེ་ལས་སྣ་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་རེས་ཅིག་འདི་ང་བཅས་ར་ཊིཀ་ཊོཀ་ཤོབ་ཟེར། ཏེ་ཨ་ནི་གི་ལག་ལེན་འཐབ་ཐངས་འདི་ཏེ་མ་པ་ཁོང་ར་ཏེ་རྫུན་པ་ཅིག་འབད་དེ་གི་ར་འབད་ས་ཅི་རུང་ཏེ་ངོ་མ་ཨིནམ་བཟོ་ནི་གི་དོན་ལས་ཏེ་རོགས་གཞན་རྒྱལ་ཁབ་ནང་ཡོད་པའི་གི་ཏེ་ཨི་ཀོ་མརསི་གི་ལག་ཁྱེར་འདི་ཚུ་ལག་ལེན་འཐབ་སྟེ་སྦེ་དཔེར་ན་འབད་བ་ཅིན་Global Fashion and Lifestyle E-commerce ཟེར་ཏེ་ཨ་ནི་བཟུམ་གྱི་ཏེ་ཆོག་ཐམ་འདི་ཚུ་ལག་ལེན་འཐབ། ཏེ་དེ་བཟུམ་སྦེ་ང་བཅས་TikTok Shopping Company Limited གིས་ཏེ་ངོ་སྦྱོར་འབད་ཡོད་པའི་གི་ལག་ཁྱེར་འདི་ཚུ་ཡང་སྟོན་ཏེ་སྦེ་ཏེ་ང་བཅས་མི་སེར་འདི་ཚུ་ཏེ་བདེན་འཛིན་རིག་ནི་གི་དོན་ལུ་ཏེ་ཐབས་ཤེས་རྣམ་པ་སྣ་ཚོགས་ཨ་ནེ་སྦེ་སྟོན་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ཏེ་ཨིན་སི་ཊ་གརམ་དང་ཕེསི་བུཀ་གི་ཐོག་ལས་སྦེ་ཏེ་ལངས་རྒྱུ་འདི་ཏེ་ང་བཅས་ཊེ་ལི་གརམ་གྱི་ཏེ་གུ་རུབ་ཅིག་ནང་ལུ་ཏེ་ག་ར་འཛུལ་ཞུགས་འབད་བཅུག་སྟེ་འབད་ཞིན་ན་ཏེ་ཨ་ནི་ཊེ་ལི་གརམ་གྱི་སྡེ་ཚན་ནང་ལུ་འཛུལ་ཞུགས་འབད་ཚར་བའི་གི་རྗེས་སུ་ལུ་ཏེ་ད་ཁྱོད་ར་མ་རྩ་གཞི་བཙུགས་ཏེ་ཨ་ནེམ་ཅིག་བཙུགས་འདྲཝ་ཅིག་འབད་བ་ཅིན་འབུམ་གཉིས་བཙུགས་པ་ཅིན་ཏེ་གཏའ་མ་འབུམ་བཞི་ཐོབ་ཟེར་བའི་གི་ཏེ་ཨ་ནི་བཟུམ་གྱི་མགུ་སྐོར་རྐྱབ་སྟེ་སྦེ་ཏེ་མི་སེར་འདི་ཚུ་ཡང་ཨིན་ར་ཨིནམ་འདྲས་ཟེར། ཏེ་ད་དེ་སྦེ་ཨིན་ར་ཨིནམ་འདྲས་ཟེར་མནོ་བའི་གི་དོན་དག་འདི་ཏེ་ད་ཡོད་པའི་སྡེ་ཚན་ནང་ལུ་ཡོད་མི་གི་ཏེ་ཁོང་ར་སྡེ་ཚན་བཟོ་སྟེ་སྦེ་ཡོད་མི་ཚུ་གི་ཁ་ཐུག་ལས་ཏེ་AI་གིས་བཟོ་སྟེ་སྦེ་དེ་ལས་ང་བཅས་ར་ཨེམ་བོབ་ཀྱི་འབད་རུང་འདྲ་ཨེམ་པེ་གི་འབད་རུང་འདྲ་ཊི་པེ་གི་འབད་རུང་འདྲ་ཨ་ནི་འདི་ཚུ་གི་ཏེ་ད་ཏི་རུ་ཐོབ་ཡོད་པའི་གི་ཏེ་AI་གིས་སྦེ་བཟོ་སྟེ་སྦེ་སི་ཀི་རིན་ཤོཊ་འདི་ཚུ་ཏེ་ད་རེས་ནངས་པ་འཇམ་ཏོང་ཏོ་སྦེ་བཟོ་ཚུགས་པས་ལགས། ད་ཨ་ནི་འདི་ཚུ་ཕར་སྡེ་ཚན་ནང་བཏང་སྟེ་དེ་ལས་ལ་ལུ་གིས་ཏི་རུ་ཐོབ་པའི་གི་དགའ་བ་འདི་ཚུ་སྐྱེས་འབདཝ་ད་ལུ་ཏེ་ཨིན་ར་ཨིནམ་འདྲས་ཟེར་ཏེ་འབད་ཡི་ག་ལས་ཏེ་དེ་ནང་ལུ་ཏེ་ཏི་རུ་མ་རྩ་འདི་ཚུ་བཙུགས་ཏེ་གཏའ་མ་ལངས་རྒྱུ་ཏེ་རང་གི་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཏེ་ཏི་རུ་འདི་ཁྱོད་རའི་གི་ཏི་རུ་འདི་དང་ཏེ་ཁེབ་ས་འདི་ལོག་དགོ་པ་ཅིན་ཏེ་ད་རུང་ར་ཏི་རུ་ཨ་ནེམ་ཅིག་བཙུགས་ཤིག་ཟེར་འབདཝ་ད་ལུ་ཏེ་མི་འདི་ཚུ་གི་ཁ་ཐུག་ལས་ཡ་ད་ང་རའི་ཏི་རུ་འདི་ལོག་ཐོབ་ཅི་ཡོད་པ་ཅིན་ཟེར་དེ་ལས་བཙུགས་ཅི་ར་ད་ཡུདཔ་ཅིག་ཁ་ལས་ཏེ་འབུམ་ལྔ་དང་དྲུག་གུ་ལས་ཕར་བཤལ། ཏེ་རང་གི་ཏི་རུ་འདི་ཚུར་ཐོབ་ནི་ར་མེད། ཏེ་ད་མཇུག་མཇུག་ད་འབུམ་གསུམ་བཙུགས་ཤིག། དེ་ལས་འབདན་ཏེ་ཁྱོད་ཀྱི་ཁེབ་ས་དང་སྦྲགས་ཏེ་སྦེ་ལོག་སྤྲོད་འོང་ཟེར་བའི་གི་ལོ་རྒྱུས་འདི་ཚུ་སླབ་འབདཝ་ད་ང་བཅས་མི་ག་ར་སེམས་འཚབ་འཚུབ་བཟོ། ཏེ་རང་གི་ཏི་རུ་འདི་ལོག་ཐོབ་པའི་གི་རེ་བ་བསྐྱེད་དེ་སྦེ་ཏེ་ཏི་རུ་འདི་བཙུགས་ཅི་ར་ད་ཡི་ག་ལས་ཏེ་དེ་ལས་ཏི་རུ་འདི་ཡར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 ་འགྱོ་སྦེ་སྦེ་ཏེ་མ་པ་ལངས་རྒྱུ་འདི་ཏི་རུ་ཚུར་ཐོབ་ནི་མེན་མས་ཟེར་ཞུ་ནི་སྦེ་ཨིན། ཏེ་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར། ད་ཨ་ནི་ཅོག་ར་འཐདཔ་སྦེ་ཏེ་ད་ད་རེས་ནངས་པ་ཅིག་ང་བཅས་ནང་ལུ་སྙན་ཞུ་ལྷོད་འབད་མི་འདི་གི་སྡེ་ཚན་འདི་བལྟ་སྟེ་འབདཝ་ད་ལུ་དེ་གི་མིང་འདི་ཏེ་ཨེ་ཇེནཊ་ཧེ་ནེ་རེ་ཟེར་ཏེ་ཨ་ནེ་སྦེ་བཀོད་དེ་སྦེ་འདུག། ཏེ་མ་པ་མིང་གི་ཐད་ཁར་འདི་མཚན་གནས་ཀྱི་ཐད་ཁར་འདི་འགྱུར་བཅོས་རྐྱབ་ཅི་རྐྱབ་ཅི་སྦེ་སྡོདཔ་མས། ཏེ་ཁོང་གིས་ཏེ་ཚར་གཅིག་འདི་ང་བཅས་ར་བསྟན་རྒྱས་ལས་ཁུངས་ཏེ་ང་བཅས་ར་Department of Trade གི་མཚན་འདི་ཚུ་ཡང་ལག་ལེན་འཐབ། དེ་ལས་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་མཚན་འདི་ཚུ་ཡང་ལག་ལེན་འཐབ་སྟེ་སྦེ་ཏེ་གཙོ་བོ་ར་ཏེ་ངོ་མ་ཨིན་མི་གི་བརྡ་མཚོན་སྟོན་ནི་གི་དོན་ལུ་ཏེ་མི་མགུ་སྐོར་ཨ་ནེ་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁར་ལུ་ང་བཅས་ཁག་ཆེ་ཤོས་ཅིག་མི་སེར་གྱིས་མཁྱེན་དགོཔ་འདི་ག་ཅི་འདུག་ཟེར་ཞུ་འདྲཝ་ཅིག་འབད་བ་ཅིན་ཁོང་ཨ་ནི་ཉེས་འགེལ་པ་འདི་ཚུ་ལུ་རྒྱབ་སྐྱོར་འབད་མི་འདི་ང་བཅས་ར་འབྲུགཔ་ཨིན་མས་ཟེར་ཞུ་ནི་སྦེ་ཨིན། འབྲུགཔ་ཨིན་དགོ་མི་འདི་ང་བཅས་ཀྱི་ཊིཀ་ཊོཀ་ཤོབ་དང་གཅིག་ཁར་ཏེ་རིགས་འགྲེ་བའི་གི་ཏེ་ཞིབ་དཔྱད་རྐྱབ་འབདཝ་ད་ལུ་ཏེ་འབྲུག་པའི་གི་ཨེ་ཀའུནཊ་བརྒྱད་ཐོན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨེ་ཀའུནཊ་བརྒྱད་འདི་ཏེ་ད་ག་ར་གླ་ཁར་བཏང་བཏངམ་བཟུམ་ཅིག་སྦེ་ཏེ་ང་བཅས་ཀྱིས་འདི་དེ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཨེ་ཇེནཊ་ཧེ་ནེ་རེ་ནང་བཟུམ་ཅིག་འབད་རུང་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་བལྟ་འབདཝ་ད་ལུ་ཏེ་དེ་ནང་ལུ་འབྲུག་པའི་གི་ཏེ་ད་དངུལ་ཁང་གི་རྩིས་ཁྲ་ཅིག་བཏང་བཟུམ་ཅིག། ཏེ་ནི་ཡར་འབོ་སྟེ་སྦེ་ཏེ་རྩིས་ཁྲ་བཏང་བའི་སྒང་ལས་ཁོ་གིས་འབད་རུང་ད་རུང་རྩིས་ཁྲ་གསུམ་བཞི་དེ་ཅིག་ནང་ལུ་ཏི་རུ་བཙུགས་ཏེ་སྦེ་བཏང་ནུག་ལགས། ད་ཨ་ནི་རྩིས་ཁྲ་བཞི་དེ་ཅིག་ད་ང་བཅས་ཁོང་ལུ་སླབ་སྦེ་འབད་ཡི། ཏེ་ཁྱེད་འདི་ཚུ་ཏེ་ད་ཁྱེད་ག་ར་ཏེ་ཨ་ནི་ཉེས་འགེལ་པ་འདི་གི་རྒྱབ་རོགས་ཨིན་མས་ཟེར། མ་པ་ཨིན་ནི་འདི་ཁྱེད་ཀྱི་ཁེ་ཕན་ཅིག་ལུ་བལྟ་སྟེ་སྦེ་ཏེ་གླ་ཁར་བཏངམ་ཨིན་མས་ཟེར། ཡོདཔ་ཅིག་བརྒྱ་ཆ་10་དེ་ཅིག་བཞག་ཆོག་ཟེར་བའི་གི་ལོ་རྒྱུས་ཨིན་པས་ལགས། ད་ཕར་ནང་ལུ་ཏི་རུ་ག་དེམ་ཅིག་ར་ཏེ་དངུལ་འདི་ཕར་བཙུགས་ཏེ་འབད་རུང་ཏེ་དེ་ནང་ལས་ལོག་བཏང་དགོ་པས་པ། བཏང་ནི་འདི་རང་གི་ནང་བཞག་ནི་འདི་མིན་ནུག། བཞགཔ་ད་ལུ་བརྒྱ་ཆ་10་འདི་བཏོག་བཞག་པའི་ཤུལ་ཏེ་རང་གི་ཁེབ་ས་སྦེ་བཞག་སྦེ་སྦེ་དེ་ལས་ཏི་རུ་གཞན་རྣམས་འདི་ལོག་བཏང་དགོ་པས། ཏེ་བཏངམ་ད་ལུ་ཡང་ཏེ་དེ་ལས་རྩིས་ཁྲ་རྣམ་པ་སྣ་ཚོགས་མ་འདྲཝ་མ་འདྲཝ་ནང་ལུ་ཕར་བཏང་། ད་ཨ་ནི་རྩིས་ཁྲ་འདི་ཚུ་ག་ར་ཏེ་ཨ་ནི་ཏེ་ཉེས་འགེལ་པ་འདི་གིས་སྤྱོད་འབདཝ་ད་ལུ་ཏེ་ལངས་རྒྱུ་ཏེ་ང་བཅས་ཀྱིས་ཨ་ནེ་སྦེ་ཕར་དབྱེ་ཞིབ་རྐྱབ་བལྟ་འབདཝ་ད་ལུ་ཏེ་མ་དངུལ་འདི་ཏེ་ང་བཅས་ར་གི་ཏེ་མར་ས་མཚམས་ཀྱི་ཁྲོམ་ཁ་ལས་སྦེ་ཏེ་ATM་བརྒྱུད་དེ་སྦེ་ཏི་རུ་བཏོན་འབག་ཞིནམ་སྦེ་ཏེ་དེ་ལས་ས་མཚམས་བརྒལ་ཏེ་སྦེ་དེ་ལས་ཏི་རུ་འདི་ཕྱི་རྒྱལ་ཁར་བཏངམ་མས་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ཁར་ལུ་ཏེ་ང་བཅས་ར་གི་ཏེ་ད་དངུལ་ཁང་གི་རྩིས་ཁྲ་ཏེ་གླ་ཁར་བཏང་མི་ འདི་ཚུ་ཏེ་ག་ར་ཏེ་ཨ་ནི་ཉེས་འགེལ་པ་འདི་གི་བྱ་རོགས་བཟུམ་ཅིག་སྦེ་ང་གིས་འདི་ཨ་ནེ་སྦེ་ཚོར་ཡི་ཟེར། ཏེ་རོགས་ཀྱིས་ལཱ་འདི་མ་བཏུབ་བཏུབ་སྦེ་འབད། དེ་འབདཝ་ད་ཕར་ཁྲིམས་ལུ་ཐུག་པའི་སྒང་ལས་ཏེ་ཨ་ནི་ཏེ་ད་དངུལ་འབྲེལ་གྱི་རྩིས་ཁྲ་ཏེ་ད་ཕར་ལག་ལེན་འཐབ་མི་འདི་ལུ་ཏེ་ཉེས་འཛུགས་འདི་དེ་ལུ་ཕོག་ནི་འབདཝ་ད་ལུ་ཏེ་ནེམ་ཁེབ་ས་ཆམ་ཆིམ་ཅིག་གི་ཞོར་ལས་སྦེ་ཏེ་རང་རྡོག་རྩ་བཙུགས་ཏེ་སྦེ་འབད་མི་ལེ་ཤ་འདུག། ད་ཨ་ནི་འདི་ཚུ་ལུ་ཏེ་ད་རེས་ང་བཅས་དམིགས་བསལ་སྦེ་ར་ཞུ་དགོ་ནི་ཨིན་པས། ཏེ་རང་གི་དངུལ་ཁང་གི་རྩིས་ཁྲ་འདི་འབད་བ་ཅིན་མ་དང་སྤུ་ལས་ར་ཏེ་རོགས་ལུ་ལཱ་ཁག་བཏང་མ་ད་ན་ལྟ་མ་རྡོག་རྩ་བཙུགསཔ་དང་ཆ་ར་ཚུད་འོང་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཨ་ནི་བཟུམ་གྱི་གཡོ་སྒྱུ་དང་མགུ་སྐོར་འདི་ཚུ་ཐོན་འབདཝ་ད་འདི་མི་སེར་འདི་ཚུ་གིས་འདི་བཟུམ་ཅིག་ཡོད་ཟེར་མི་འདི་མཁྱེན་ར་མཁྱེན་ལགས། འདི་བཟུམ་སྦེ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་འབད་དེ་འབད་ས་ཅིག་རུང་གནད་དོན་འདི་གི་སྐོར་ལས་གནས་ཚུལ་འདི་ཚུ་ཐོན་ཐོན་ས་ར་འདུག། འདི་བཟུམ་སྦེ་རོགས་འདི་དང་འབྲེལ་བའི་གི་ཕྱག་ལཱ་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་ནཱ་གིས་ཞུ་དོ་བཟུམ་སྦེ་གོ་བ་བརྡ་སྤྲོད་འདི་ཚུ་སྤེལ་སྤེལ་ས་ར་འདུག་པ་ལགས། ཨིན་དེ་འབད་ས་ཅིག་རུང་མགུ་སྐོར་ནང་ཚུད་མི་འདི་ཚུ་ཚུདཔ་ཚུད་ས་ར་ཐོན་ཡར་འགྱོཝ་མས་ལགས། ད་ཨ་ནི་འབདཝ་ད་བར་ན་ལས་སྟབས་མ་བདེཝ་ཅིག་ཡོད་དོ་བཟུམ་སྦེ་ཨ་ནི་འདི་ག་ཅི་ལས་བརྟེན་ཏེ་བཟུམ་སྦེ་ཚོར་ག། ཡང་ཅིན་མི་སེར་ཁོང་ར་གིས་ར་འཐུས་ཤོར་དོ་ཡོདཔ་ཨིན་ན། ཡང་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ཁྲིམས་ཀྱི་ཁ་ཐུག་ལས་ཅིག་འཐུས་ཤོར་དོ་ཨིན་ན། ཡང་ཅིན་འབྲེལ་ལས་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འཐུས་ཤོར་དོ་ཨིན་ན་ཟེར་མི་གི་ཐུགས་ལུ་དོགས་པ་བཞེས་ཏེ་སྦེ་བཞུགས་མི་ལེ་ཤ་ར་འདུག་ལགས། ཨ་ནི་ཅིག་ག་དེ་སྦེ་ཐུགས་བཞེད་གནངམ་མས་ག་ལགས། ལགས་ཏེ་མ་པ་ང་བཅས་ཀྱིས་གོ་བརྡ་ག་དེ་ཅིག་ར་འབད་དེ་གིས་འབད་ས་ཅིག་རུང་ཏེ་སྒོ་རེ་རེ་བཞིན་དུ་ལུ་ང་བཅས་ཀྱིས་ལྷོད་མི་ཚུགས་པས་ཟེར་ཞུ་ནི་སྦེ་ཨིན། ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་བར་མི་ལྷོད་པས་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་གི་གོ་བ་བརྡ་སྤྲོད་འདི་ང་བཅས་ཀྱིས་འབད་དང་འབད་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་འདི་ཏེ་བྱུང་སྟེ་ར་སྡོད་དགོ་མི་འདི་གི་དམིགས་དོན་འདི་ངོ་མ་འདི་ར་ཏེ་དེ་ནང་ལུ་མ་དངུལ་གྱི་ཁེ་ཕན་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ག་ར་འབད་རུང་ཏེ་ད་ང་བཅས་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་མ་དངུལ་གྱི་ཁེབ་ས་འདི་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་ཡོད་པ་ཅིན་ཏེ་ང་བཅས་མ་དགའ་མི་ག་ཡང་མེད་ཟེར། ཨ་ནི་འབདཝ་ད་ལུ་ཏེ་རོགས་ཕར་ཁོང་ར་གི་ཉེས་འགེལ་པ་འདི་ཚུ་ཁ་ཐུག་ལས་ཏེ་རོགས་འབད་ཐངས་གནམ་མེད་ས་མེད་མ་འདྲཝ་སྦེ་འདུག་ལགས། ཁོང་གིས་མི་འདི་ཚུ་ལུ་སེམས་ག་དེ་སྦེ་ཧུར་ན་ག་དེ་སྦེ་ན་འདི་ཚུ་མ་འདྲཝ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ད་ལ་ལུ་གིས་ཏེ་ཤེས་ཏེ་འབད་རུང་ཏེ་ད་མ་དངུལ་གྱི་ཁེབ་ས་ལུ་བལྟ་སྟེ་སྦེ་ཏེ་ཨ་ནི་སྦེ་འབད་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ལུ་ཏེ་ད་དང་ཞག་ཅིག་ཁར་ལུ་ཏེ་ད་མར་ལྷོ་མཚམས་ཀྱི་རྫོང་ཁག་ཅིག་ནང་ལུ་ཏེ་ཏི་རུ་སྐྱི་བ་སྤྲོད་པའི་གི་ཏེ་མགུ་སྐོར་ཅིག་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོང་ར་སྡེ་ཚན་བཟོ་སྦེ་སྦེ་ཏེ་ཏི་རུ་སྐྱི་གནང་ཟེར། ཁྱེད་ལུ་སྐྱི་ཨ་ནེ་ཅིག་ཐོབ་ཟེར། ཏེ་འགོ་བཙུགསཔ་ད་ལུ་སྐྱི་དུམ་གྲ་རེ་ཏེ་བྱིན་ཅི་སྨོ་ནི་ཨིན་པས། ཏེ་སྐྱི་འདི་བྱིནམ་ད་ལུ་དེ་ལས་གནམ་མེད་ས་མེད་གནས་ཚུལ་ཁྱབ་སྤེལ་འགྱོ། ཏེ་གནས་ཚུལ་འདི་ཁྱབ་སྤེལ་འགྱོ་བའི་སྒང་ལས་ཏེ་རོགས་ཨ་ནི་མི་འདི་ལུ་ཏི་རུ་སྐྱི་བྱིན་པ་ཅིན་ཏེ་སྐྱི་འདི་དུས་ཡུན་ཐུང་ཀུ་ཅིག་ནང་ལུ་ར་ཏེ་ང་བཅས་འབོར་ཆེ་ཏོག་ཏོ་སྦེ་བྱིནམ་མས་ཟེར་བའི་གི་ཏེ་ཨ་ནི་དར་ཁྱབ་འགྱོ་བའི་སྒང་ལས་ཏེ་མི་ལེ་ཤ་ཅིག་གིས་ར་ཁོ་ལུ་ཏི་རུ་སྐྱི་བྱིན་ད་ནུག་ལགས། ཏེ་ཏི་རུ་འདི་སྐྱི་བྱིན་མི་གི་མཐའ་མ་ལུ་ཏེ་ལྟ་མ་ལང་འགྱོ། ཏེ་རང་གི་ངོ་བོ་འདི་མེད་སྐྱི་འདི་མེད་སྦེ་སྦེ་ཏེ་ཨ་ནི་སྦེ་མི་མགུ་སྐོར་རྐྱབ་མི་ཏེ་ག་ར་ང་བཅས་ར་ཊེ་ལི་གརམ་གྱི་ཏེ་ད་མི་སྡེ་བརྡ་བརྒྱུད་དེ་སྦེ་ཨ་ནི་བཟུམ་འབདཝ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་ཀྱི་ཁ་ཐུག་ལས་ཏེ་ད་མ་པ་ཁྲིམས་འདི་ཏེ་ད་གཡོ་སྒྱུ་མགུ་སྐོར་གྱི་ཁྲིམས་སྦེ་ཏེ་ང་བཅས་ར་ཉེས་འགེལ་ནང་ལུ་ཁྲིམས་དེབ་ནང་ལུ་གསལ་རི་རི་སྦེ་འདུག། ཏེ་ལ་ལུ་ཅིག་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ལག་ལེན་འཐབ་བཏུབ་པས། ཏེ་ལ་ལུ་ཅིག་ཏེ་མ་རྩ་གཞི་བཙུགས་དང་ཏེ་དེ་ནང་ལུ་ཏེ་བཅའ་མར་རང་གིས་དྲང་དྲང་གཏོགས་དཔ་ལས་བརྟེན་ཏེ་སྦེ་ཏེ་དེ་གཡོ་སྒྱུ་མགུ་སྐོར་གྱི་གྲངས་སུ་ཚུད་ག་སྨོ་ཟེར་བའི་གི་ཏེ་ད་ང་བཅས་ར་ཁྲིམས་ཀྱི་ཁ་ཐུག་ལས་འབདཝ་ད་ལུ་དེ་བཟུམ་གྱི་དྲི་བ་དེ་ཚུ་ཡང་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། འཇམ་ཏོག་ཏོ་སྦེ་ཏེ་ད་རིས་གང་ཐོབ་ས་གང་དང་རྡོ་ཐོབ་ས་ཐོབ་སྦེ་རྩིས་ཞིབ་ཕྱེ་སྟེ་སྦེ་ཏེ་ག་ར་ལུ་ཏེ་ཏི་རུ་འདི་ཕར་ལོག་སྤྲོད་ནི་འདི་ཏེ་གནམ་མེད་ས་མེད་ཀྱི་ཏེ་ད་གདོང་ལེན་འདུག་ཟེར་ཞུ་ནི་སྦེ། ལགས། ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ཏེ་ཉེས་འགེལ་གྱི་ལཱ་གཅིག་བ་གཅིག་ཁག་ཆེ་ཏོག་ཏོ་དམར་བསད་ཀྱི་དེ་ལས་སྨྱོ་རྫས་ཀྱི་དེ་ཚུ་འོང་སྡོད་པའི་གི་ནམ་དུས་ལུ་ཏེ་ཨ་ནི་རང་གི་མགུ་འབག་ཐབས་འཚོལ་འཚོལ་གྱི་ཏེ་རྩིས་གཞི་དེ་ཚུ་ཡང་ཕྱེ་དགོཔ་འབདཝ་ད་ལུ་ཏེ་ཁྲིམས་བསྟར་སྤྱོད་འབད་མི་གིས་ཏེ་འབད་ཚར་བའི་གི་ཐབས་མིན་ནུག་ཟེར་ཞུ་ནི་སྦེ་ལགས། ཉིནམ་ཨ་རྟག་ར་ཏེ་དེ་བཟུམ་གྱི་སྙན་ཞུ་འོང་པའི་སྒང་ལས་ད་དེ་སྦེ་ཨིནམ་ད་ལུ་ཏེ་མ་དང་སྤུ་ལས་ར་ང་བཅས་ར་མི་སེར་ལུ་རྒྱབ་སྐྱོར་མེདཔ་སྦེ་མི་སེར་དེ་བཟུམ་མའི་གི་སྟབས་མ་བདེཝ་བྱུངམ་ད་ལུ་ཏེ་བཀོ་བཞག་པའི་གི་རྟགས་མཚན་འདི་རྩ་ལས་ར་མེན། རྩ་འདི་གྱེན་དོ་ཏེ་སྔོན་མ་རོགས་མ་དངུལ་འབད་རུང་ཏེ་ཡོདཔ་ཅིག་བརྒྱ་ཆ་50ལངམ་མ་ལངམ་ཅིག་ཏེ་ལོག་ལེན་ཏེ་སྦེ་ཉམས་རྒུདཔ་ལུ་སྤྲོད་ནུག། ཏི་རུ་འདི་མང་ཤོས་ས་མཚམས་བརྒལ་འགྱོ་བའི་སྒང་ལས་ཏེ་ཏི་རུ་ལོག་ལེན་པ་ལུ་ལཱ་ཁག་འདུག། ཏེ་ཐོབ་ཚུགསཔ་ཅིག་ཏེ་ང་བཅས་ཀྱི་ཨེ་ཀའུནཊ་འདི་ཚུ་དུས་དང་དུས་སུ་ལུ་ཏེ་ང་བཅས་ཀྱིས་ཕི་རིཛ་འབད་དེ་སྦེ་ཏེ་ཏི་རུ་འདི་བདག་འཛིན་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་ང་བཅས་སྡེ་ཚན་ཅིག་ར་བཟོ་སྟེ་སྦེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཏེ་དེ་བཟུམ་སྦེ་ཏེ་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་ཨ་ནི་འདི་ཚུ་གི་ཏེ་སྡེ་ཚན་བཟོ་སྟེ་སྦེ་དུས་དང་དུས་སུ་རིཡལ་ཊའིམ་ཟེར་སྨོ་ལགས། ཨ་ནཱ་ལུ་ཏེ་ང་བཅས་ཀྱིས་ཨེ་ཀའུནཊ་ཕི་རིཛ་འབད་ཚུགས་པའི་ཨ་ནི་བཟུམ་གྱི་ཐབས་ཤེས་གནས་སྐབས་མ་འདྲཝ་བཏོན། ཞལ་འཛོམས་ནང་ག་ཡང་ཏེ་ལན་ཐེངས་གཉིས་གཉིས་གསུམ་གསུམ་གནང་སྟེ་སྦེ་ཏེ་ང་བཅས་མི་སེར་གྱི་དོན་ལུ་དེ་སྦེ་ཕྱག་ལཱ་འདི་ཏེ་གནང་དང་གནང་བཞིན་པ་ར་ཡོད། ཨིན་དེ་འབད་རུང་ ཏེ་ད་ཅི་ཞུ་དོ་བཟུམ་སྦེ་ཨིན། མ་དངུལ་གྱི་ཁེབ་ས་ཟེར་ང་ལས་ང་བཅས་ག་ར་ཏེ་དུམ་གྲ་ཅིག་སེམས་ཏེ་འདོད་པའི་དབང་ལུ་ཐལ་ཏེ་སྦེ་ཏེ་ཨ་ནེ་སྦེ་འབད་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་ང་བཅས་ར་ཨ་ནི་བཟུམ་གྱི་སྐྱོན་འདི་ག་ལུ་བྱུང་ག་ལགས་ཞུ་མི་ཤེས་པས་སྨོ་ལགས། ཏེ་དང་ཕུ་སླབ་ས་ལུ་འདུག་ང་བཅས་ར་སྐྱོན་ཟེར་ག་ལས་སྦ་ང་ཀྲིང་ཀྲིང་དོ་སྦེ་མི་འོང་པས། ད་ཨ་ནི་སྦེ་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་མི་སེར་འདི་ཚུ་ལུ་ཨ་ནི་བཟུམ་གྱི་གཡོ་སྒྱུ་དང་བྱི་བཀོལ་ནང་ལུ་ཚུད་དེ་གིས་སྦེ་རང་གི་རྩིས་ཁྲ་ནང་ལུ་དངུལ་འདི་ཚུ་བཏོག་འབག་ཡར་སོངམ་འདྲཝ་ཅིག་འབད་བ་ཅིན་མང་ཤོས་ཀྱིས་བཅའ་བསྡུ་འཐབ། རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ཏེ་བརྒྱུད་འཕྲིན་འདི་ཚུ་བཏང་སྟེ་སྦེ་བྲིས་དོ་མས་པ་ལགས། ད་ཨ་ནི་འབདཝ་ད་ཁོང་གིས་ཨ་ནི་བཟུམ་ང་མགུ་སྐོར་རྐྱབ་ད་ནུག་ཟེར་མི་འདི་མཁྱེནམ་ཅིག་ཕྱག་ལཱ་དང་པ་ར་མཛད་དགོཔ་ཅིག་ག་ཅི་ཡོད་གོ་ལགས། ཨ་ནི་ཏི་རུ་འདི་ཚུ་འབད་རུང་ཡང་འདྲ་ཡང་ཅིན་ཁོང་གིས་ཤོར་མི་གི་རྒྱུ་དངོས་འདི་ལོག་ཐོབ་ནི་གི་དོན་ལས་ཡང་ཅིན་གནང་བ་འབད་རུང་ཡང་ག་ལུ་བསྐྱལ་དགོཔ་ཅིག་ཡོད་ག། ཡང་ཅིན་ཏེ་འདི་ནང་ལུ་ཁོང་ར་གི་ཁ་ཐུག་ལས་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་ཡོད་ལགས། ཁག་ཆེ་དྲགས་ལགས། ལགས། ད་ཨ་ནི་བཟུམ་གྱི་གནས་སྟངས་གུ་ཐུགཔ་འདྲཝ་ཅིག་འབད་བ་ཅིན་ཏེ་འདི་ཧམ་པ་གཉིས་སྦེ་འགྱོཝ་མས། ལགས། ད་དཔེར་ན་རྒྱན་ཤོག་རྒྱལ་སྲིད་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་ད་རྒྱན་ཤོག་འདི་ཁྱོད་ཀྱིས་འབུམ་བརྒྱད་རྒྱལ་སོ་ནུག། ཏེ་ཨ་ནི་འབུམ་བརྒྱད་ཡར་བཏང་ནི་གི་དོན་ལུ་ཏེ་ང་བཅས་ནཱ་ཏེ་བདག་སྐྱོང་གི་ཏེ་དངུལ་འབྲེལ་གྱི་ཏེ་ད་ཨ་ནེམ་གནང་བ་འདི་ཚུ་ཞུ་དགོ། ད་ཨ་ནི་ལེ་ཤ་ཡོད་པས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འབུམ་གཉིས་བཏང་ཟེར་འབདཝ་ད་ལུ་ཏེ་ཏི་རུ་འདི་རང་གིས་ར་བཏང་དགོ་པས་པ། ད་ཏི་རུ་འདི་འབུམ་གཉིས་རང་གིས་བཏང་ཚརཝ་ད་ལུ་ཉིནམ་གཉིས་གཉིས་གསུམ་གསུམ་འགྱོ་རུང་འབུམ་བརྒྱད་དེ་ལྷོད་ནི་མེད། རང་གི་འབུམ་གཉིས་དེ་ལྷོད་ནི་མེད་པའི་སྒང་ལས་ཏེ་དེ་སྒང་ལུ་སྙན་ཞུ་འབག་འོངམ་མས་པ་ལགས། དེ་སྒང་ལས་ཕྱི་ར་ཕྱིཔ་མས་ཟེར་ཞུ་ནི་སྦེ། དེ་སྒང་ལས་རུང་ཏི་རུ་འདི་བཏོན་འབག་དགོ་འབག་ཚརཝ་མས། ད་ཨ་ནི་བཟུམ་འབདཝ་ད་ལུ་འདི་ཏེ་མི་སེར་གྱིས་འབད་རུང་ཏེ་རང་གིས་ཕར་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཉིནམ་གཅིག་གཉིས་ཅིག་སྒུག་དགོ་ཟེར་ཏེ་ཁོང་ར་ཐུགས་བསམ་ཨ་ནེ་སྦེ་བཞེས་ཏེ་སྦེ་ཞུཝ་ལས་བརྟེན་ཏེ་སྦེ་ཏེ་འདི་སྙན་ཞུ་འདི་ཕྱི་ར་ཕྱིཔ་མས་ཟེར་ཞུ་ནི། གནས་སྟངས་ཀྱིས་ར་ཕྱི་འགྱོ་དགོ་ནི་མས་པ། ཏེ་ལམ་ལུགས་ཀྱིས་ར་ཁོ་གི་ཉེས་འགེལ་གྱི་ལམ་ལུགས་ལས་བརྟེན་ཏེ་སྦེ་ར། ཏེ་ད་ལྟོ་ནཱ་ང་བཅས་ར་ཊིཀ་ཊོཀ་ཤོབ་དང་ཨེ་ཇེནཊ་ཧེ་ནི་རེ་བཟུམ་ཅིག་འབད་རུང་མ་རྩ་འདི་རང་གིས་བཙུགསཔ་མས་པ། ད་མ་རྩ་འདི་རང་གིས་བཙུགསཔ་ད་ལུ་ཉིནམ་གསུམ་བཞི་དེ་ཅིག་འདི་སྒུགཔ་མས་པ། མ་རྩ་བཙུགས་མི་འདི་གིས། ཏེ་དུས་ཚོད་ལས་འདི་མཐོང་ནི་ཡོད་ཀྱི་རེ་བ་འདི་ཁོང་ལས་མིན་འདུག་པ། ཏེ་ཉིནམ་གསུམ་དང་བཞི་གི་ནང་འཁོད་ལུ་ཏེ་ཏི་རུ་འདི་བཏོན་དགོཔ་བཏོན་ཚརཝ་མས། ཨ་ནི་སྒང་ལས་ཏི་རུ་ཐོབ་ནི་འདི་ལཱ་ཁག་འདུག། དེ་སྦེ་ཨིནམ་ད་ལུ་ད་རུང་ཅིག་ང་བཅས་ར་ཨ་ནི་OTP་ནམ་བར་ཟེར། ཏེ་ཨ་ནི་གི་ཐོག་ལས་སྦེ་ཏེ་གཡོ་སྒྱུ་མགུ་སྐོར་བཏང་མི་ཅིག་འདུག་པ། ད་ཨ་ནི་འབད་བ་ཅིན་ཏེ་རང་གི་SMS་འདི་ལྷོདཔ་ཅིག་རུང་ཕར་གཡོ་སྒྱུ་འབད་མི་འདི་གིས་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་མས་པ། ད་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་ད་ལུ་མེ་སེཇ་འདི་ལོག་ཕར་ད་ཏེ་ད་རང་ཏི་རུ་ཅིག་ཐོབ་ནི་དྲན་ནུག་ཚ་ངེས་བཏོན་ཕར་བཏང་ཚརཝ་ད་ལུ་ཏེ་ཨ་ནི་OTP་ནམ་བར་འདི་རོགས་ཀྱི་ལག་པར་ཚུད་དེ་སྦེ་ཏེ་རང་གི་ཏེ་དངུལ་ཁང་གི་ཏེ་ད་ཨེམ་བོབ་འབད་རུང་འདྲ་ཨེམ་པེ་འབད་རུང་འདྲ་ག་ཅི་ར་འབད་རུང་འདི་ཁོ་གི་ལག་པར་ཚུདཔ་ཅིག་ཏེ་རོགས་ཁོ་གིས་ཏི་རུ་བཏོན་འབགཔ་མས་པ། ཏེ་འབགཔ་ད་ལུ་རང་SMS་ཐོན་འོང་མས། ཏེ་ཏི་རུ་བཏོན་འབག་ཟེར་ཟེར། ཏེ་ད་ཅི་ཕར་བྱིན་མི་OTP་ནམ་བར་འདི་མེ་སེཇ་འདི་ག་ཅི་ཨིན་ན་མ་ཤེས་པར་རང་གིས་བཏང་ད་དེ་འབད་རུང་ཏི་རུ་འདི་བཏོན་འགྱོཝ་ད་ལུ་རང་གིས་ཤེས་པ། ཨ་ནི་ཤེསཔ་ད་ལུ་དུས་འཕྲལ་ལས་རང་གིས་ཏེ་ཉེ་འདབས་ཀྱི་རྒྱལ་གཞུང་འབྲུག་གི་དགའ་བདེ་གི་ཡིག་ཚང་ནང་སྙན་ཞུ་འབད་ད་པ་ཅིན་ཏེ་ཏི་རུ་འདི་ང་བཅས་ཀྱིས་དུས་འཕྲལ་ལས་ཕར་ཏེ་ད་དངུལ་ཁང་དང་གཅིག་ཁར་ཁ་སླབ་སྟེ་སྦེ་དུས་འཕྲལ་ལས་བཀག་སྟེ་སྦེ་ཏེ་ཏི་རུ་འདི་ལོག་ཐོབ་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི་སྦེ་ཨིན། གཙོ་བོ་ར་དུས་དང་དུས་སུ་སྙན་ཞུ་འབད་ནི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་སེར་ལ་ལུ་ཅིག་གིས་ག་དེ་སྦེ་ཐུགས་བཞེད་གནང་སྟེ་སྦེ་བཞུགས་ནུག་ཟེར་བ་ཅིན་ག་དེམ་ཅིག་སྦེ་ཨ་ནི་བཟུམ་མགུ་སྐོར་ནང་ཚུད་དེ་སྦེ་ཟེར་ཅི་རུང་ཁོང་གིས་སྙན་ཞུ་འབད་བ་ཅིན་ཁོང་ར་ནང་ལྟོ་ས་ཚུད་འོང་ཟེར། ཏེ་ལ་ལུ་ཅིག་རང་ངོ་ཚ་ནི་མེད་ཟེར། ཨ་ནི་བཟུམ་གྱི་ཐུགས་བཞེད་གནང་སྟེ་གིས་སྦེ་ལ་ལུ་གིས་རང་ལུ་ཨ་ནི་བཟུམ་གྱི་སྟབས་མ་བདེཝ་ཐོན། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་སི་ཀེམ་ཟེར་མགུ་སྐོར་རྐྱབ་མི་ཐོན་ཏེ་སྦེ་དེ་སྦེ་ཟེར་ཅི་རུང་འབྲེལ་ཡོད་ལས་སྡེ་འདི་ཚུ་ལུ་ཁོང་གིས་སྙན་ཞུ་མ་འབད་བར་བཞག་མི་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་སྙན་ཞུ་མ་འབད་བར་བཞག་དཔ་འདྲཝ་ཅིག་འབད་བ་ཅིན་འདི་གི་ནང་ལས་ཕར་ཨ་ནི་བཟུམ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་མགུ་སྐོར་རྐྱབ་མི་འདི་ཚུ་རྩ་མེད་བཏང་ནི་གི་དོན་ལས་ག་དེ་སྦེ་འདི་གིས་ལཱ་ཁག་བཏང་ནི་མས་གོ་ལགས། ཨ་ནི་གིས་ག་དེམ་ཅིག་སྦེ་སྙན་ཞུ་མ་འབད་བར་བཞགཔ་འདྲཝ་ཅིག་འབད་བ་ཅིན་ལགས། ད་མ་པ་ང་བཅས་ར་ཉམས་རྒུདཔ་འདི་ཚུ་གི་ཁ་ཐུག་ལས་ཏེ་ལུང་པ་ལུ་ཁྲིམས་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་ཏེ་ག་ལུ་ཡང་འབྱུང་སྲིད་ནི་ཨིན་པས། ཏེ་སྟབས་མ་བདེཝ་བྱུང་མི་གི་ནམ་དུས་ལུ་ཏེ་རང་ངོ་ཚ་བའི་ལོ་གཡང་ཚ་བའི་ལོ་ཟེར་མ་བཞུགས་པར་ཞིནམ་ད་ཏེ་དུས་དང་དུས་སུ་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་མི་འདི་ག་ཅི་ཕུང་བའི་སྒང་ལས་དུ་པ་འདི་ཐོན་ར་ཐོན་དགོ་པ་ལགས། དུ་པ་འདི་ག་ཅི་ཐོན་མི་སྒང་ལས་ཏེ་དུ་པ་འདི་འཇོམས་ནི་གི་དོན་ལུ་འཆར་གཞི་ཅིག་སྒྲིག་ར་སྒྲིག་དགོ་པ་ལགས། ཨ་ནི་འབདཝ་ད་སྙན་ཞུ་འབད་མི་གིས་འབད་བསྟར་སྤྱོད་འབད་མི་གིས་འབད་འབདཝ་ད་ལུ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འདི་ང་བཅས་ཀྱིས་ཏེ་བཀག་ཐབས་འབད་ནི་ལུ་ཕན་ཐོགས་ནི་མས་ཟེར། ཨ་ནི་འབདཝ་ད་དེ་བཟུམ་གྱི་ཉམས་རྒུདཔ་འདི་ཚུ་གིས་ཏེ་ང་བཅས་ར་རང་འབད་ས་ཏེ་ད་ད་རིས་ཏེ་དེ་བཟུམ་གྱི་སྟབས་མ་བདེཝ་ནང་ཚུད་སྲིད། ཏེ་ནཱ་ལས་ཕར་ཏེ་གཞན་དང་གཞན་མི་སྟབས་མ་བདེཝ་མི་ཚུད་ནི་གི་དོན་ལུ་ཏེ་ཁོང་རའི་ཁ་ཐུག་ལས་སྙན་ཞུ་འབད་དགོ་པའི་ཁར་ལུ་གོ་བརྡ་འདི་ཚུ་ཡང་ག་དེ་དྲག་དྲག་སྤེལ་གནང་པ་ཅིན་ཏེ་དེ་གིས་ཏེ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་དང་ལེན་འབད་ནི་ནང་ལུ་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཅིག་ཞུ་གེ་ལགས། ད་མ་པ་ནཱ་གིས་ཏེ་འདི་ནང་ལུ་གཡོ་སྒྱུ་དང་མགུ་སྐོར་འདི་ཚུ་ག་དེ་སྦེ་རྐྱབ་ཨིན་ན། རྐྱབ་ད་ལུ་ག་ལུ་སྙན་ཞུ་འབད་དགོཔ་ཨིན་ན་ཏེ་མི་རང་རང་སོ་གི་ཆ་རྐྱེན་འདི་ཚུ་བསྣམ་དགོཔ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་མི་སེར་ལུ་མ་ཐུབ་ཐུབ་སྦེ་གསལ་གནང་སྟེ་ལགས། ད་ནཱ་ལུ་མཇུག་ཅིག་གོ་སྐབས་ཕུལ་ཞིནམ་ལས་ག་དེམ་ཅིག་སྦེ་ཨ་ནི་གཡོ་སྒྱུ་དང་མགུ་སྐོར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་རྐྱབ་མི་འདི་ཚུ་རྩ་མེད་གཏང་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཏོག་ཏོ་ཅིག་ག་ཅི་མི་སེར་འདི་ཚུ་གིས་ཐུགས་ཁར་བསྣམ་དགོཔ་ཡོད། ཨ་ནི་མཇུག་གོ་སྐབས་ཅིག་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཏེ་ད་འབྲུག་པའི་གི་མི་སེར་ག་ར་ལུ་ཏེ་ང་བཅས་ར་ལས་སྡེ་ཁ་ཐུག་ལས་ཏེ་ཅ་གཅིག་འབདཝ་ལས་འདི་ཏེ་ནཱ་བུ་ང་བཅས་ཅ་100 འབདཝ་ལས་འདི་ནཱ་བུ་གིས་ཅ་གཅིག་ཟེར་མི་འདི་གིས་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་མི་སེར་གྱི་ཁ་ཐུག་ལས་རིགཔ་སྒྲིམ་ནི་འདི་ར་ཨིན་མས་ཟེར་ཞུ་ནི་སྦེ་ཨིན། ད་འགུལ་འཕྲིན་ཏེ་ད་མོ་བཱའིལ་ཅིག་ལག་ལེན་འཐབ་ནི་ཡོད་པའི་སྒང་ལས་ཏེ་དེ་བཟུམ་གྱི་ཏེ་ལས་སྣ་ནང་བཅའ་མར་གཏོགས་མི་ཏེ་ད་བསམ་གྱིས་མི་ཁྱབ་པ་འདུག། ཏེ་རང་རིགཔ་སྒྲིམ་དགོཔ་འདུག་ཟེར། དེ་ནང་དེ་ཉིད་ལས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མི་སེར་དེ་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་རྩིས་ཁྲ་བེངཀ་ཨེ་ཀའུནཊ་འདི་ཏེ་རྩ་དང་སྤུ་ལས་ར་གླ་ཁར་བཏང་མ་ད་ན་ཟེར་ཞུ་ནི་སྦེ་ཨིན་ལགས། ཨ་ནི་གླ་ཁར་བཏང་པ་ཅིན་འབདན་ཏེ་ལྟ་མ་རྒྱལ་འདི་རོགས་ཀྱིས་བཟའ་ཏེ་ཁྲིམས་འདི་རང་ལུ་ཕོག་ནི་གི་ཉེན་ཁ་འདི་ཏེ་ངེས་པར་དུ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གིས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་ག་དེ་སྦེ་ཐོན་དོ་ག། འདི་ཚུ་རྩ་མེད་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་དང་ཕུ་སླབ་སྲོལ་ཡོད་འདུག་ལགས། མཛུབ་མོ་གཅིག་གིས་གནམ་མི་བཏེག། མིང་གི་གཅིག་གིས་མཚོ་མི་སྐམ་ཟེར། ཏེ་གཙོ་བོ་ར་ང་བཅས་ར་གཞུང་དང་མི་སེར་གཉིས་ཆ་མཐུད་དེ་གིས་སྦེ་ཕྱག་ལཱ་གནང་དགོཔ་ཁག་ཆེ་ཟེར། འདི་གི་ནང་ལས་ང་བཅས་ར་མི་སེར་རང་རང་གི་ཏེ་ཆ་རྐྱེན་འདི་ཚུ་བསྣམས་ཞིནམ་ལས་རང་ལུ་ཡོད་པའི་གི་རྒྱུ་དངོས་འདི་ཚུ་ཏེ་རང་ལུ་བདག་དབང་དུ་རང་གིས་བདག་འཛིན་འབད་དགོཔ་འདི་ཁག་ཆེ་ཟེར་མི་འདི་ཏེ་ག་ར་གིས་ཐུགས་ཁར་བསྣམ་བསྣམ་འོང་མནོ་བའི་རེ་བ་དང་གཅིག་ཁར་ཏེ་ནཱ་ལས་རིམ་ནང་ལུ་ནཱ་གིས་གྲལ་ཁར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། ད་རེས་ཤུལ་མའི་གི་བདུན་ཕྲག་ནང་ལས་རིམ་ཕུལཝ་དང་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ་ལགས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་འདི་རང་ཟླ་4པའི་21དང་22་སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8་སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ནང་འཕྲུལ་རིག་གོང་འཕེལ་གྱི་འགྱུར་བ་སྦོམ་སྦེ་ར་སོངམ་བཞིན་དུ་གཞུང་དང་སྒེར་ལས་སྡེ་ལས་འཛིན་དེ་ལས་ངོ་རྐྱང་ག་ཨིན་རུང་རང་སོའི་བཟོ་སྐྲུན་གྱི་ལཱ་དང་གཞན་སྒེར་གྱི་ཁྱིམ་ཚུ་བཟོ་སྐྲུན་འབད་བའི་སྐབས་ཤེལ་གྱི་རིགས་དགོ་པ་ཅིན་བསམ་རྩེ་གདམ་གདུམ་ལུ་ཡོད་པའི་ཕོརཐ་ཀི་ལཱས་བཟོ་སྐྲུན་ལས་སྡེ་དང་གཅིག་ཁར་འབྲེལ་བ་མཛད་གནང་། ལས་སྡེ་འདི་གིས་རྒྱལ་ཁབ་ནང་ལུ་འགོ་དང་པ་ནོརཐ་ཨིན་ཌི་ཡ་ཚུ་ནང་ཡོད་པའི་ཤེལ་གྱི་རིགས་དང་དབྱེ་བ་ག་ནི་ཡང་མེད་པར་སྤུས་ཚད་ལྡན་ཏོག་ཏོ་སྦེ་བཟོ་སྐྲུན་འབད་དེ་ཚོང་འབྲེལ་འཐབ་ཨིན། ཤེལ་གྱི་རིགས་ཚུ་ཡང་double glass, insulated and tempered glass, shower cubicle, glass railing ཚུ་ཐོབ་ཚུགས། བཞེད་འདོད་ཡོད་མི་ཚུ་གིས་77286834དང་ཡང་ན་fourthclasstech@gmail.comགི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ་Asia Media Summit Gala Dinner གི་དོན་ལུ་LED video wall དང་sound system གླ་སྒར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་ཟླ་5པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B networking ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177་5224ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་ནང་འབྲུག་མི་སློབ་རིམ་10པ་མཐར་འཁྱོལ་མི་གསུམ་ལུ་ཐའི་ལེནཌ་རྒྱལ་ཁབ་ཀྱི་པྲེམ་ཏིན་སུ་ལ་ནོན་ཌ་སློབ་གྲྭ་ནང་ལུ་ལོ་ངོ་གཉིས་ཀྱི་རིང་ཨིན་ཊར་ནེ་ཤ་ནཱལ་བེ་ཀུ་ལོ་རི་ཡེཊ་སྦྱང་ནི་གི་དོན་ལུ་ལོ་ལྟར་སློབ་གཉེར་གྲོགས་རམ་བྱིན་ནི་ཟེར་མས། སློབ་གཉེར་གྲོགས་རམ་འདི་གིས་ལྷབ་སྦྱང་དང་སྡོད་སའི་འཐུས་ཚུ་བྱིན་ནི་ཨིན་རུང་ལོ་ངོ་གཉིས་ཀྱི་རིང་ལུ་འགྲོ་འགྲུལ་དང་གཞན་མི་འཐུས་ཚུ་རང་གིས་རང་བཏང་དགོ་ཟེར་མས། དེ་འབདཝ་ལས་སྤྱི་ལོ་2025ལོའི་སློབ་རིམ་10པའི་ནང་ལུ་སྐུགས་ཚད་བརྒྱ་ཆ་80ཐོབ་མི་ཚུ་གིས་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་ནང་འཁོད་བཙུགས་གནང་ཟེར་མས། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་སྤྱི་ཟླ་དྲུག་པའི་སྤྱི་ཚེས་25གི་ཚེ་ལྷན་ཁག་གི་ཡོངས་འབྲེལ་འཆར་སྒོ་དང་ཤེས་རིག་བྷུ་ཊཱན་ཕེསི་བུཀ་པེཇ་ནང་ལུ་གསལ་སྟོན་འབད་ནི་དང་གདམ་འཐུ་དྲི་ལན་འདི་སྤྱི་ཟླ་བདུན་པའི་སྤྱི་ཚེས་1ལས་3ཚུན་འགོ་འདྲེན་འཐབ་ནི་ཨིནམ་ད་དེའི་སྐབས་ངོ་བཅར་ཚུ་གིས་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17776787ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, a warm welcome to BBS News. I'm Samten Dolkar and these are the headlines. Prime Minister receives Central Monastic Body at Tashichho Dzong. And government withdraws petrol subsidy for current pricing cycle and urges fuel-saving alternatives. The Central Monastic Body, led by the Dorji Lopen, arrived in Thimphu for their summer residence from Punakha today. The Prime Minister, parliamentarians and other senior officials received them at the Tashichho Dzong. Every year, the monk body spends winter at the Punakha Dzong and moves to Thimphu on the first day of the fourth Bhutanese month. This tradition of maintaining a summer and a winter residence dates back to the time of Zhabdrung Ngawang Namgyal in the early 17th century. Bhutan's traditional medicine system has taken a significant step toward becoming more practical and research-driven. The Faculty of Traditional Medicine published its own medicinal textbook on the country's age-old diagnosis and treatment practices. It was launched as part of the third National Sorig Conference. The launch of Zintik, a condensed book on Sorig, or the science of healing, represents a significant step in preserving and strengthening Bhutanese traditional healing practices. To this day, practitioners and students at the faculty studied and referred to Kongtrul Zintik, a Tibetan medicinal text. ང་བཅས་ད་ལྟོ་གི་འདི་ག་ཅི་ཡོད་ཟེར་བ་ཅིན་གཞི་འདི་ཨ་ནི་ཀོང་སྤྲུལ་ཟིན་ཏིག། Although the new text is also based on Kongtrul, it aligns traditional knowledge with the country's present-day needs. Medicines, acupuncture, combustion, and the symptoms of diseases vary in Bhutan. So, the new book is more suitable for local training and treatment. ཁག་ཆེ་ཆེཝ་གི་ཏེ་མོ་ཌུལ་ཆེ་ཚན་ཅིག་ཨིན་ཟེར་ཞུ་ནི་ལགས། The impact of the book, which contains more than 100 medicines and diagnoses, is immediate and direct. The faculty's fourth year students will study it. ཧེ་མ་གི་ནང་བཟུམ་ཅིག་འབད་བ་ཅིན་སྨན་འདི་ང་བཅས་ནཱ་མེད་མི་གི་སྨན་མིང་འདི་ཚུ་འདི་འོང་པ། Previously, students had to study medicines unavailable in Bhutanese hospitals, limiting their learning to theory alone. The new textbook focuses only on medicines currently used in the country. This allows students to directly apply what they learn during practical training. ང་བཅས་རའི་སློབ་སྦྱོང་པ་འདི་ཚུ་གིས་ལག་ལེན་འཐབ་ཚུགས་པའི་གི་ཁེ་ཕན་ཡོད་ལགས། More than 10 traditional medicine experts spent over 2 years discussing, drafting, and refining the publication. It cost around 300,000 ngultrum to publish the book. གཙོ་བོ་ར་ང་བཅས་གསོ་བ་རིག་པ་འདི་ཏེ་དང་ཕུ་མ་པ་སངས་རྒྱས་དང་ཏེ་ང་བཅས་བྱང་ཆུབ་སེམས་དཔའ་འདི་ཚུ་གིས་ཏེ་གསུངས་ཨིན་འདི་གིས་འབད་རུང་ར་ཏེ་ད་འདི་འདི་གུ་རྐྱངམ་ཅིག། Sowa Rigpa is rooted in ancient teachings, but continued research and review remain essential. We must study texts carefully, assess the strengths and weaknesses of the medicines, and examine whether revisions are needed to keep the system effective and credible. ནུས་དོན་ཐད་ལུ་གཙོ་བོ་ར་ང་བཅས་ཀྱིས་ཀོན་ཕ་རེནསི་འདི་ཏེ་འགོ་འདྲེན་འཐབ་དགོ་མི་གི་གནད་དོན་འདི་འདི་ལས་བརྟེན་ཏེ་ཨིན་ཞུ་ནི་ཨིན་ལགས། Experts say as Bhutan continues to modernize its healthcare system, initiatives such as the current publication is critical. It reflects the country's effort to preserving its traditional healing wisdom while adapting it to the present-day healthcare needs through research, innovation, and evidence-based practice. Singye Dema, BBS News. As the Faculty of Traditional Medicine concluded its third National Sorig Conference yesterday, the faculty emphasized the need for more evidence-based practices in traditional medicine to enhance awareness and trust among the general public. More on this, we have our reporter Singye Dema in conversation with Drungtsho Sonam Phuntsho. How important is evidence-based research in validating and strengthening traditional medicine practices in the country? The Sowa Rigpa medicine itself was actually foretold by the medicine Buddha himself, and in the olden days, there were no need of any evidence to practice that medicine because they had full faith towards the medicine Buddha, and whatever treatment they took, it was very beneficial and there was no skepticism among the patients la. But now, as the time passes by, especially in the 21st century, everything is evidence driven. So compared to allopathic medicine, why it is considered to be less effective? Because there is lack of awareness among the people. That lack of awareness is mainly arising because of lack of evidence. So the TM fraternity are now, they are slowly coming up to embrace this culture of research. How can a scientific-based research bridge the gap between modern medicine and traditional medicine? A particular treatment is backed up by a research, and if the evidence is positive that the treatment is effective in treating a particular condition, then the number of patients will gradually increase, firstly. Secondly, not only within the country but beyond the borders, the credibility of Sowa Rigpa will significantly increase la. Before, the culture of research, biomedical research was not that rampant in the Sowa Rigpa fraternity, but after understanding its vitality in generating evidence, now the traditional medicine fraternity, both the institute, the faculty, and the ministry, we are working together to come up with remedies to foster research, biomedical research, and make traditional medicine evidence-based practice la. So, like you said, in the changing times, how do you ensure that the traditional healing methods and knowledge is preserved while also aligning with the scientific standards? Sowa Rigpa basically stands on two fundamental concepts la. One is it encompasses five cosmophysical elements, and the second principle, it mainly talks about the fundamentals of three humors. So until and unless we don't disturb those fundamentals, even if we adapt the medicine with the upcoming technologies and technological platforms, until and unless we don't disturb those fundamentals, I think it won't hamper or dilute the actual essence of Sowa Rigpa. When it comes to the lack of awareness regarding traditional medicine in the general public, what do you think needs to be done to spread more awareness? And of course, what is the biggest challenge in spreading the awareness about the medicine? Lack of evidence is one of the core reasons why people are not very much used to traditional medicine. And one reason could be the rate of recovery. Compared to allopathic medicine, traditional medicine takes time because it's a holistic approach. So for the medicine to be effective, it has to take a certain duration la. It cannot happen at once or at a glimpse. So that could be the reason why people are not really into traditional medicine. And one is misinformation, like all the traditional medicines, it contains lead, it is not effective, it takes longer time, and these are some of the misinformations that is widely spreading among the public. So that could be one reason. The core remedy could be generating evidence la, through research, through biomedical research, and to foster that, we have to build research capacity among the Drungtsos and the members and all the TM fraternity, and create platforms like the National Sorig Conference, where they can disseminate their findings and validate that what we are practicing here is not only an ancient myth, but it is effective and it is doable, not only within the country but beyond the borders. The government has lifted the petrol subsidy for the current pricing cycle under the latest fortnightly revision issued yesterday. However, the diesel subsidy will continue due to its importance in transportation and essential services. Petrol users will now have to pay the full market price under the latest revision. Petrol prices increased from 102.40 ngultrum to 109.85 ngultrum per litre, while diesel prices rose from 98.31 ngultrum to 100.89 ngultrum per litre. According to the Prime Minister's office news release, no subsidy will be provided for petrol during this cycle. This is because petrol is primarily used in private vehicles and people have greater flexibility to reduce consumption through walking, carpooling, and using public transport. Diesel, however, will continue to receive government support because of its critical role in transportation, food supply, and delivery of essential goods across the country. The government is subsidizing diesel by 23.21 ngultrum per litre. Without the subsidy, diesel would cost 124.10 ngultrum per litre. The government says continuing diesel support will help reduce the burden on consumers and protect the wider economy from rising fuel costs. But the subsidy is costing the government heavily. Since the National Fuel Price Smoothing Framework was introduced in March this year, the government has spent 1.45 billion ngultrum on fuel subsidies, most of it on diesel alone. The government expects to spend more than 202 million ngultrum during the current pricing cycle, which will continue until the 1st of June. Fuel prices will continue to be reviewed every 15 days under the National Fuel Price Smoothing Framework. Meanwhile, the government has reiterated its walk to office and remote work directives issued earlier last month. Public agencies have been asked to limit the use of pool vehicles to essential duties, reduce non-essential travel, prioritize virtual meetings, and encourage carpooling and shared transport among employees. The government is also urging both public and private sector to play their part by walking, cycling, using public transport, and combining errands into fewer trips wherever possible. This is Kinley Bidha for BBS News. Residents in Gelephu may soon have a new place to unwind and spend time with family and friends. The town's former vegetable market is being transformed into a public park, creating a greener community space. Spread across 1.4 acres, the project began last month and is expected to be completed in another 2 weeks. The redevelopment comes more than a year after vegetable vendors were relocated to the newly constructed Gelephu Bounty Market. Workers are currently laying carpet grass imported from India, while ornamental trees and plants sourced locally are also being planted across the area. Once completed, the park will feature shaded resting spaces, seating areas, and landscaped greenery aimed at providing residents and visitors with a peaceful environment to relax and socialize. Officials say the initiative is part of the broader vision of the Gelephu Mindfulness City project, which plans to introduce several public parks and open spaces across the town. དྲན་ཤེས་ཁྲོམ་གྱི་འཆར་གཞི་དང་འཁྲིལ་བ་ཅིན་ཏེ་པཱརཀ་ཁག Under the Gelephu Mindfulness City plans, around five major parks are proposed across Gelephu. This one is a smaller community space within the core town area where residents can meet, relax, and spend time with family and friends. ང་བཅས་ར་གི་མཐུན་རྐྱེན་ཆུང་ཀུ་ཅིག་བཟོ་བཟོ་བའི་གི་ཅིག་ཨིན་ཟེར་ཞུ་ནི། Residents have welcomed the initiative, saying the transformation will improve both the appearance and livability of the town. The park will be very good place for all the residents, especially for elderly people to reset and to relax. खुसी हुन्छ sir. The park is being developed at an estimated cost of around 2 million ngultrum, with labor contributions from the Desuups. For Karma Wangdi and Pasang Dorji in Gelephu, Sonam Pem for BBS News. In the highlands of Sakteng, a wedding is more than the union of two people. From prayers led by village elders to songs that accompany each step of the bride and groom, the ceremony is a reflection, a tradition deeply rooted in identity and belonging. In this story, we take you through this unique ritual and celebration. Tsering Zangmo is all smiles on her big day. Her cousin helps her into layers of traditional Brokpa attire. Once ready, she is led into the ceremonial room where the groom, Sherab Phuntsho, from Lauri Gewog in Samdrup Jongkhar, waits. They are getting married in the Brokpa tradition. According to the local belief, the custom traces its roots to Tibet during the reign of King Songtsen Gampo. The village Lam or an astrologer begins the ancient rites, binding the new union to the blessings of the land and its guardians. An experienced elder or relatives appointed by the family manages the ceremony's careful progression. Nothing is left to chance. The gathering moves through a sequence of rituals. Tea is served to the couple and the guests, followed by locally brewed drinks. Songs rise in local dialect, but they are not merely performances, they guide the ceremony itself. ད་དེ་མ་ཉིནམ་བཞག་ད་ད་འདི་མར་ལས་ཐུག་ཅིག་ད་བུམོ་གི་ལྟག་ཀོ་གུ་བཙུགས་ནི་མེན་ཟེར་ཞུ་ནི་ལགས། འདི་ནང་ལུ་བཤད་པ་དང་སྦྲགས་ཏེ། We cannot just place the ceremonial scarves. We sing songs with prayers and well wishes, and according to the lyrics, we place the scarves. Similarly, we have different songs for the bride, from standing up from her seat to entering the other house. དོ་རུང་བཞེངས་བཞེངས་ལུ་ཟེར། དེ་ལས་ད་ཡར་བཞེངས་བཞེངས་ད་ཟེར་སླབ་མི་གི་ཏེ་ཚིག་དང་སྦྲགས་ཏེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། Marriage arrangements also reflect the community's structure. ཨ་ཏེ་ནི་ཉེ་ཚན་ནང་ཀ་བོ་གཉེན་ཕི་ལེ་ཉེ་ཚེ་དབང་ལ། Some of our marriages are arranged within relatives, while others are within the community. First, the parents discuss among themselves and exchange ceremonial scarves before the couple is allowed to speak and make their decision. Our tradition also includes the sharing of property and support children starting a new life. ནོར་ཏེ་ཉེ་ཡོང་དང་དང་ཉེ་ཡོང་དབ་ཏེ་བི་ལེ། Families provide cattle, grains, money, and other property as support for the couple as they begin their married life. The celebrations then move outdoors, where neighbors gather to offer blessings and prayers. Later, the couple return to the house, where more celebrations continue. Relatives and neighbors promise support, from cattle and clothing to cash and household belongings, helping the newlyweds start their future together. But amid the rich celebrations is a growing concern. Modern lifestyles, marriages outside the community, and the cost of conducting elaborate rituals are slowly changing how weddings are celebrated in Sakteng. དང་པོ་ཨའི་ཀ་དུས་ཚོད་ད་བོ། I feel that such traditional practices are declining. These days, not many people marry in the traditional style, and it could eventually disappear. It is concerning. ཐུར་ལྡན་ལ་དང་ཞུ་ལེ་གི་ལ་ལ། However, some believe the tradition can survive if seen as something to be shared than protected. ཁྱེད་ཀྱི་ལམ་ལུགས་ཟེར་དེ་མ་འདྲཝ་ཅིག་འདུག་ཟེར་ཁོང་གིས་སྤྲོ་བ་བསྐྱེད་དེ་མཐོང་པ་ཅིན་ཏེ་ང་བཅས་ཀྱི་ཧོངས་ལས་ཏེ་ཆ་འཇོག་ཆོག་ཆོག་ར་ཨིན་ཟེར། If people from outside the community want to get married in our culture, we are happy to organize. This invitation is open to those from outside Bhutan as well. We can arrange their wedding ceremony. ཏེ་ང་བཅས་གཉེན་འདི་ནཱ་སག་སྟེང་ལས་རྐྱབ་ད་ནི་ཟེར་བ་ཅིན་ཏེ་ཁོ་ང་བཅས་ཧོངས་ལས་ཏེ་ཆ་འཇོག་འོང་ཟེར་ཞུ་ནི་ལགས། The traditional Brokpa marriage ceremony was also showcased as part of the recent Great Yeti Quest organized in Sakteng. For the community, such inclusion was a quiet act of preservation. It provided a glimmer of hope for keeping alive the songs, blessings, and shared responsibilities that have long held the community together. For Sonam Dargay in Trashigang, Sonam Pem for BBS News. A reminder of our main stories. Prime Minister receives Central Monastic Body at Tashichho Dzong. And government withdraws petrol subsidy for current pricing cycle and urges fuel-saving alternatives. Now, in the weather forecast from the National Center for Hydrology and Meteorology, mostly cloudy to cloudy weather with light to moderate rainfall is expected over the country during the next 3 days. Isolated areas could experience light rainfall and thunderstorms. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Development Bank Limited notifies all concerned borrowers that the payment moratorium facility granted under the loan restructuring measures shall conclude by June 2026. Accordingly, all affected loans are required to resume regular repayment from July 2026. Borrowers whose loans are currently under the payment moratorium are requested to submit a formal application to BDB to commence loan repayment effective July 2026. The prescribed application should be submitted to the nearest BDB branch office within 15th of June 2026. The application form can be downloaded from the official website. Borrowers are encouraged to comply within the stipulated timeline to ensure a smooth transition to regular repayment to avoid any inconvenience. For details, borrowers may contact the nearest branch office of BDB. Bhutan now proudly manufactures its own glass, crafted locally in Samtse. Toughened glass, double glazed insulated glass, triple glazed insulated glass, shower cubicles, and glass railings. Precision engineered for Bhutan's architecture and designed for the future. Made in Bhutan, built for Bhutan, ready for the world. Fort Glass Technologies, invisible armor. The Department of School Education under the Ministry of Education and Skills Development invites applications from interested candidates for three scholarship, one full and two half, to pursue 2 years International Baccalaureate program at Prem Tinsulanonda International School in Chiang Mai, Thailand for the year 2026. The full scholarship covers tuition fees and the boarding. However, the recipients must bear the travel and other expenses during the 2-year study period, and the half scholarship will have to bear the 50% cost of the course. Therefore, interested 2025 BCSE Class 10 cohort students with minimum of 80% aggregate in English plus best four subjects may submit your applications along with the required documents within 18th of June 2026. The shortlisted candidates will be announced on 25th of June 2026 through their website and Sherig Bhutan Facebook page. The selection interviews will be conducted on 1st to 3rd of July 2026. The candidates must produce original documents during the time of selection interview. For further information, please contact Mr. Tshering Penjo, SLCD DSE at 17776787 during office hours. You can also apply online using the aforementioned link. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website, www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gonde will coordinate the consecration ceremony of the Kagong Phursum Choeten on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 AM onwards. For inspection, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 AM. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Development Bank, in accordance with the directives of Royal Monetary Authority, has commenced the implementation of interest subsidy scheme under the Economic Stimulus Program for loans availed by the hotel sector, effective 1st of May 2026. Under the scheme, an interest subsidy of 5% will be granted to eligible borrowers. Of this, 4% will be provided by the Royal Government of Bhutan through the ESB, while the remaining 1% will be borne by BDB. The scheme is applicable to licensed 4-star and below hotels with existing loans from BDB, provided they are duly registered with the Department of Tourism and Tourism Registration System. Eligible borrowers are requested to submit the prescribed application form along with the required supporting documents to the nearest BDB branch office within 31st of July 2026. The application form can be downloaded from their official website. Borrowers may contact the nearest branch office of BDB. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 AM, and it will be opened on the same day at 11 AM. The terms of reference can be downloaded from www.bbs.bt, and for further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 AM. The terms of reference can be downloaded from www.bbs.bt. For further information, please call 322600 during office hours. Kuzuzang Pola and a very warm welcome to Bhutan This Week, our weekly news magazine program. I am Tashi Dekar. Our top stories for this week. His Majesty grants audience to 75th batch Executive Desuung trainees. Her Majesty the Gyaltsuen graces Bhutan Red Cross Society's 10th anniversary. GMCA opens public participation for 108 Jangchub Choeten initiative. His Majesty the King granted an audience to the 75th batch Executive Desuung trainees at the Military Training Center, Tencholing, last week. The batch compromises 103 trainees, 88 men and 15 women. Participants include senior officials, including Dzongda, Consul General, head of NGOs and other professionals. The oldest participant is 68. The 14-day training program began on April 24 and concluded last week. With the addition of this batch, the total number of Desuups trained now stands at 55,164. Her Majesty the Gyaltsuen graced the celebrations to mark the 10th anniversary of the establishment of the Bhutan Red Cross Society. Bhutan Red Cross Society was established under the Bhutan Red Cross Society Act 2016 as an autonomous, non-profit voluntary organization auxiliary to the government in the humanitarian field. Her Majesty oversaw the establishment of the Bhutan Red Cross Society and since served as its president. Over the past decade, the Bhutan Red Cross Society has grown into a significant force across Bhutan, with close to 7,000 volunteers and members drawn from all districts. Its work spans disaster management, health, and social services. Among its most visible contributions is the rehabilitation of the Thimphu cremation ground and the support and services Red Cross volunteers have provided to bereaved families. During the COVID-19 pandemic, the Bhutan Red Cross Society was a key resource for the nationwide response and, in particular, helped communities immensely by delivering medicines during lockdowns. At today's celebrations, Her Majesty launched the Bhutan Red Cross Society Development Plan 2, covering 2026 to 2030, and the Society's Branch Disaster Response Team Program with the unveiling of the program's uniforms. The event also featured a photo exhibition titled United in Humanity, documenting a decade of the Society's work across the country. Tashi Dekar, BBS News. The Ministry of Education and Skills Development introduced the Cambridge-aligned National School Curriculum for classes 9 and 11 starting this academic year. However, textbooks have yet to reach schools, creating difficulties for students. During the recent Meet the Press session, the Education Minister said the ministry had planned to deliver textbooks by the end of last month, but delays by local printing firms caused the shortage. Initially, the ministry had planned to outsource the printing of textbooks outside Bhutan. It later decided to award the work to local printing firms to support the country's printing industry. Two major local firms were selected for the work. There are 25 textbooks which needs to be printed. And since this is being first time for the Bhutanese printers, it's a design and print textbooks model. Since it is their first time, there was a delay from the design and print from our printing firms, which is why we were not able to have the textbooks delivered to schools by April 2026. The minister added that soft copies of all 25 textbooks were provided to schools at the beginning of the academic year and are currently being piloted. We had given 3 months for the schools to go through the textbooks, get the feedback from the students and teachers, so that we have error-free textbooks. We are supposed to be printing about 2,40,000 textbooks. And if in case there is any error in the textbooks, a huge cost in millions of ngultrums will be incurred. So in order to avoid this financial error, we gave 3 months for the school to give us the feedback. As an immediate measure for midterm preparations, the ministry has started printing hard copies from the soft versions and distributing them to students. For PP to class 8, draft textbooks have already been developed and are currently under review. The design and layout phases are expected to be completed by July and August this year. For classes 10 and 12, teachers are still preparing the textbooks. The ministry expects the final versions to be ready by the end of this month, after which they will undergo several rounds of expert review. With additional information from Sangay Chozom, this is Sonam Yuden for BBS News. The government will replace utility vehicles in all 205 gewogs beginning next fiscal year. During the Meet the Press session, the finance minister said the exact vehicle type and procurement cost will only be determined through a competitive bidding process. རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10་ད་ཅིག་འགྱོཝ་མས། 10་ལྷགཔ་ཅིག་འགྱོཝ་མས། Most of the utility vehicles in the gewogs are around 10 years old. They are no longer functioning properly, consume more fuel, and maintenance costs are very high. Therefore, the Lhengye Zhungtshog decided to procure new utility vehicles for all 205 gewogs. Funding has already been allocated for the 2026-27 financial year, but the final specifications and model will be determined through a competitive procurement process. ཞུ་ནི་ལགས། བགོ་བཀྲམ་འབད་དེ་དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། Bhutan exported more than 10,000 metric tons of agricultural produce between January and April this year. According to the Department of Agricultural Marketing and Cooperatives, oranges, areca nut and ginger were among the major exports. According to the Department of Agricultural Marketing and Cooperatives, oranges topped the export list with more than 8,000 metric tons exported to India and Bangladesh. Areca nut recorded the second highest export volume with more than 1,400 metric tons, followed by ginger at over 1,000 metric tons. Cardamom exports also crossed 500 metric tons during the 4-month period. Additionally, more than 10 metric tons of sweet buckwheat were exported to Japan from Samdrup Jongkhar export gateway for the first time. Likewise, 80 kilograms of yam were exported to India from the same gateway. Cordyceps exports also increased significantly in April. More than 13 kilograms were exported compared to just over 1 kilogram in March this year. Apart from India and Bangladesh being our major trading partners, we also continue to explore export markets, especially in countries like Thailand and Singapore. So in Thailand, last March, we had a Bhutan mini market, and we are in the process of initiating establishing even a Bhutan mini corner in Thailand. Similar way, this month, we are going to explore the market in Singapore. Last year, the agriculture sector contributed almost 4 billion ngultrum in revenue through export of primary and processed agricultural products. Currently, the country has five export gateways in Gelephu, Phuentsholing, Samdrup Jongkhar, Nganglam, and Paro International Airport. This is Kezang Chopel for BBS News. The construction of the 500 kilowatt mini hydropower project in Lunana commenced last week. The Druk Green Power Corporation has outsourced its construction to a private construction company, which will carry out the works in phases. In the first phase, they will carry out river diversion works, pipeline installation, and build river protection walls before constructing the intact dam. The construction company has recruited 33 Desuups for phase one, which will run for about 5 months, depending on the weather. The construction of the multidisciplinary super speciality hospital in Thimphu is expected to be completed by 2030. According to the health minister, the project is progressing as planned. Once completed, the new hospital will play a critical role in restructuring Bhutan's healthcare system. The update was shared during the recent Meet the Press session. According to the minister, the existing National Referral Hospital will be freed up, refurbished and renovated to function as the Thimphu General Hospital. Meanwhile, the new multidisciplinary super specialty hospital will become the country's primary national referral hospital, providing specialized care. The new hospital will be constructed within the existing National Referral Hospital campus. It will offer advanced super specialist medical services such as organ transplants, cancer treatment, and other specialized care. As per the DPR, the detailed design and engineering drawings will need to be completed by February 2027. Based on the DPR, the drawings are well. Construction will need to start by April 2027, and then hospital will need to be completed by 2030. The minister also said that constructing a high-end super specialty hospital involves significant technical challenges due to limited domestic technical expertise and experience. Globally, super specialty hospitals are developed by highly specialized firms that integrate sophisticated requirements relating to infection prevention and control, patient flow systems, medical engineering, accessibility standards, and other complex hospital design features. Despite these challenges, the government remains fully committed to delivering this important national project in a timely and efficient manner for the long-term benefit of the people of Bhutan. The new hospital will be designed as a people-friendly hospital. The preparatory process for the project began on 13th December 2024. It is one of the flagship initiatives of the health sector under the 13th Five-Year Plan. This is Sonam Yuden for BBS News. Initiated by His Majesty the King, 108 Jangchub Choeten or stupas will be raised simultaneously at the Gelephu Mindfulness City on 1st November. According to the GMCA spiritual work stream, so far, sponsors have been secured for more than 50 stupas. Following requests from the public, arrangements are now made for families, groups and communities and individuals in Bhutan and abroad to take part in the initiative. The sacred initiative is dedicated to peace, harmony and enlightenment for all beings. Each Jangchub Choeten will stand 15 meters tall. They will be placed 108 meters apart in a single line along the Mau River. The cost for raising one stupa is 200,000 US dollars. People can participate in this initiative through four contribution options. The first is individual premium sponsorship. Under this category, people can contribute more than 200,000 US dollars and choose a preferred stupa number from among the 108. They can dedicate the stupa to a number of their choosing with its inscription on the stupa. Besides, they will receive a formal recognition and an invitation to participate in the event. The second option is individual full sponsorship. This is set at 200,000 US dollars, which is the cost for raising one stupa. Like the premium category, sponsors may dedicate the stupa to a chosen name, receive the inscription, and be formally recognized and invited to participate. The third is shared sponsorship. This requires a minimum contribution of 20,000 US dollars. Under this option, multiple participants jointly sponsor a single stupa and share in the dedication and recognition. This option is described as ideal for families, groups, and Dharma communities wishing to participate together. The fourth option, community offering, is an open category welcoming contributions of any amount from individuals wishing to collectively support the initiative. So far, we have already registered around more than 50 individuals who wants to sponsor stupa. So we have already more than sponsors for 50 stupas la. But there are requests from community that the opportunity should be given to each and every individual, at least for a small amount, so that they can offer their prayers for this great work that is coming up la. According to the GMCA spiritual work stream, the majority of the sponsors secured so far are from outside Bhutan. Several bank accounts have also been opened for fundraising. JMC authorized accounts have been set up with DK Bank and the Bank of Bhutan. Contributions can also be made through an online crowdfunding link with the Royal Securities Exchange of Bhutan. We are opening up this crowdfunding, which individuals, if those are interested, any organization, if they want to initiate, they need to seek permission from GMCA, and then we allow them to do it. For example, at the moment we have Desuung, they are organizing their own crowdfunding within their own community. The simultaneous raising of all 108 Jangchub Choeten is expected to mark a significant spiritual event at the Gelephu Mindfulness City, reflecting Bhutan's continued emphasis on mindfulness, compassion, and spiritual heritage. For Sangay Chozom, this is Devika Pradhan for BBS News. A few individuals reportedly lost up to more than half a million ngultrum to an alleged online scam operating as TikTok Shop on social media platforms. The Competition and Consumer Affairs Authority and the Department of Law and Order have received three cases so far. The alleged scam reportedly offered part-time job opportunities, promising easy income, high commissions, and quick returns. According to one of the victims, the alleged scam begins on social media platforms such as Facebook and Instagram, where users are targeted with attractive online job offers promising quick and easy earnings. According to the CCAA's preliminary investigation, interested individuals are redirected from social media to WhatsApp and Telegram groups, where they begin communicating with so-called operator of the alleged scam. Once inside the chat groups, users or participants are asked to provide personal information, including name, age, occupation, email address, and registered phone number. After sharing personal details, participants are provided with an invitation code and are directed to register on a website linked to the operation. The registration link then leads to a platform that mimics an e-commerce or investment dashboard. The users are then promised commission based on each task they complete on that platform. The victims are then asked to deposit certain amount through bank account numbers to be able to complete the task. The task is mainly clicking on products displayed on the platform. To gain the trust, the operator allegedly allowed some users to make small profits initially. However, the victims could not withdraw any of their earnings. So far, at least two complaints have been formally lodged with the Competition and Consumer Affairs Authority, with victims losing 28,000 and 50,000 ngultrum respectively. According to the CCAA's report, the operation displays several characteristics commonly associated with fraudulent online scams, including unrealistic profit promises, upfront payment requirements, repeated demands for additional deposits, and the absence of a transparent business model. The report further stated that the operator presents itself as representatives of TikTok Shop, an e-commerce feature integrated into TikTok platform that allows users, creators, and businesses to buy and sell products directly through the app. However, CCAA found no evidence of legitimate connection between the e-commerce platform and the one that is allegedly operating in the country. The authority has also raised concerns over the misuse of personal and banking information collected from users during registration. CCAA found that multiple Bhutanese banks' accounts were being used to receive deposits, making it difficult to trace the alleged scammers. While the CCAA had forwarded the case to the Royal Monetary Authority for further action, the RMA has indicated that the matter should instead be forwarded to the police for investigation. Meanwhile, the Department of Law and Order has also received a similar case involving a victim who lost more than 550,000 ngultrum. The Department of Law and Order has since frozen the implicated bank accounts. Tashi Dekar, BBS News. That's all we have for this week. Thank you for watching. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Development Bank, in accordance with the directives of Royal Monetary Authority, has commenced the implementation of interest subsidy scheme under the Economic Stimulus Program for loans availed by the hotel sector effective 1st of May 2026. Under the scheme, an interest subsidy of 5% will be granted to eligible borrowers. Of this, 4% will be provided by the Royal Government of Bhutan through the ESB, while the remaining 1% will be borne by BDB. The scheme is applicable to licensed 4-star and below hotel with existing loans from BDB, provided they are duly registered with the Department of Tourism and Tourism Registration System. Eligible borrowers are requested to submit the prescribed application form along with the required supporting documents to the nearest BDB branch office within 31st of July 2026. The application form can be downloaded from their official website. Borrowers may contact the nearest branch office of BDB. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m. and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Development Bank Limited notifies all concerned borrowers that the payment moratorium facility granted under the loan restructuring measures shall conclude by June 2026. Accordingly, all affected loans are required to resume regular repayment from July 2026. Borrowers whose loans are currently under the payment moratorium are requested to submit a formal application to BDB to commence loan repayment effective July 2026. The prescribed application should be submitted to the nearest BDB branch office within 15th of June 2026. The application form can be downloaded from the official website. Borrowers are encouraged to comply within the stipulated timeline to ensure smooth transition to regular repayment to avoid any inconvenience. For details, borrowers may contact the nearest branch office of BDB. Bhutan now proudly manufactures its own glass, crafted locally in Samtse. Toughened glass, double glazed insulated glass, triple glazed insulated glass, shower cubicles and glass railings. Precision engineered for Bhutan's architecture and designed for the future. Made in Bhutan, built for Bhutan, ready for the world. Fort Glass Technologies, invisible armor. The Department of School Education under the Ministry of Education and Skills Development invites applications from interested candidates for three scholarship, one full and two half, to pursue 2 years International Baccalaureate program at Prem Tinsulanonda International School in Chiang Mai, Thailand for the year 2026. The full scholarship covers tuition fees and the boarding. However, the recipients must bear the travel and other expenses during the 2-year study period, and the half scholarship will have to bear the 50% cost of the course. Therefore, interested 2025 BCSE Class 10 cohort students with minimum of 80% aggregate in English plus best four subjects may submit your applications along with the required documents within 18th of June 2026. The shortlisted candidates will be announced on 25th of June 2026 through their website and Sherig Bhutan Facebook page. The selection interviews will be conducted on 1st to 3rd of July 2026. The candidates must produce original documents during the time of selection interview. For further information, please contact Mr. Tshering Penjo, SLCD DSE at 17776787 during office hours. You can also apply online using the aforementioned link. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gonde will coordinate the consecration ceremony of the Kagong Phursum Chöde on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Kuzuzangpo, a warm welcome to BBS News. I'm Samten Dolkar and these are the headlines. Prime Minister receives Central Monastic Body at Tashichho Dzong. And government withdraws petrol subsidy for current pricing cycle and urges fuel-saving alternatives. The Central Monastic Body, led by the Dorji Lopen, arrived in Thimphu for their summer residence from Punakha today. The Prime Minister, parliamentarians and other senior officials received them at the Tashichho Dzong. Every year, the monk body spends winter at the Punakha Dzong and moves to Thimphu on the first day of the fourth Bhutanese month. This tradition of maintaining a summer and a winter residence dates back to the time of Zhabdrung Ngawang Namgyal in the early 17th century. Bhutan's traditional medicine system has taken a significant step toward becoming more practical and research-driven. The Faculty of Traditional Medicine published its own medicinal textbook on the country's age-old diagnosis and treatment practices. It was launched as part of the third National Sorig Conference. The launch of Zintik, a condensed book on Sorig, or the science of healing, represents a significant step in preserving and strengthening Bhutanese traditional healing practices. To this day, practitioners and students at the faculty studied and referred to Kongtrul Zintik, a Tibetan medicinal text. ང་བཅས་ད་ལྟོ་གི་འདི་ག་ཅི་ཡོད་ཟེར་བ་ཅིན་གཞི་འདི་ཨ་ནི་ཀོང་སྤྲུལ་ཟིན་ཏིག། Although the new text is also based on Kongtrul, it aligns traditional knowledge with the country's present-day needs. Medicines, acupuncture, combustion, and the symptoms of diseases vary in Bhutan. So, the new book is more suitable for local training and treatment. ཁག་ཆེ་ཆེཝ་གི་ཏེ་བོ་ཊོལ་ཆེ་ཚན་ཅིག་ཨིན་ཟེར་ཞུ་ནི་ལགས། The impact of the book, which contains more than 100 medicines and diagnoses, is immediate and direct. The faculty's fourth year students will study it. ཧེ་མ་གི་ནང་བཟུམ་ཅིག་འབད་བ་ཅིན་སྨན་འདི་ང་བཅས་ནཱ་མེད་མི་གི་སྨན་མིང་འདི་ཚུ་འདི་འོང་པ། Previously, students had to study medicines unavailable in Bhutanese hospitals, limiting their learning to theory alone. The new textbook focuses only on medicines currently used in the country. This allows students to directly apply what they learn during practical training. ང་བཅས་རའི་སློབ་སྦྱོང་པ་འདི་ཚུ་གིས་ལག་ལེན་འཐབ་ཚུགས་པའི་གི་ཁེ་ཕན་ཡོད་ལགས། More than 10 traditional medicine experts spent over two years discussing, drafting, and refining the publication. It cost around 300,000 ngultrum to publish the book. གཙོ་བོ་ར་ང་བཅས་གསོ་བ་རིག་པ་འདི་ཏེ་དང་ཕུ་མ་པ་སངས་རྒྱས་དང་ཏེ་ང་བཅས་བྱང་ཆུབ་སེམས་དཔའ་འདི་ཚུ་གི་ཏེ་གསུང་ཨིན་འདི་གིས་འབད་རུང་ར་ཏེ་ད་འདི་འདི་གུ་རྐྱངམ་ཅིག། Sowa Rigpa is rooted in ancient teachings, but continued research and review remain essential. We must study texts carefully, assess the strengths and weaknesses of the medicines, and examine whether revisions are needed to keep the system effective and credible. ནུས་དོན་ཐོག་ལུ་གཙོ་བོ་ར་ང་བཅས་ཀྱིས་ཀོན་ཕ་རེནསི་འདི་ཏེ་འགོ་འདྲེན་འཐབ་དགོ་མི་གི་གནད་དོན་འདི་འདི་ལས་བརྟེན་ཏེ་ཨིན་ཞུ་ནི་ཨིན་ལགས། Experts say as Bhutan continues to modernize its healthcare system, initiatives such as the current publication is critical. It reflects the country's effort to preserving its traditional healing wisdom while adapting it to the present-day healthcare needs through research, innovation, and evidence-based practice. Singye Dema, BBS News. As the Faculty of Traditional Medicine concluded its third National Sorig Conference yesterday, the faculty emphasized the need for more evidence-based practices in traditional medicine to enhance awareness and trust among the general public. More on this, we have our reporter Singye Dema in conversation with Drungtsho Sonam Phuntsho. How important is evidence-based research in validating and strengthening traditional medicine practices in the country? The Sowa Rigpa medicine itself was actually foretold by the medicine Buddha himself, and in the olden days, there were no need of any evidence to practice that medicine because they had full faith towards the medicine Buddha, and whatever treatment they took, it was very beneficial and there was no skepticism among the patients la. But now, as the time passes by, especially in the 21st century, everything is evidence driven. So compared to allopathic medicine, why it is considered to be less effective? Because there is lack of awareness among the people. That lack of awareness is mainly arising because of lack of evidence. So the TM fraternity are now, they are slowly coming up to embrace this culture of research. How can a scientific-based research bridge the gap between modern medicine and traditional medicine? A particular treatment is backed up by a research, and if the evidence is positive that the treatment is effective in treating a particular condition, then the number of patients will gradually increase, firstly. Secondly, not only within the country but beyond the borders, the credibility of Sowa Rigpa will significantly increase la. Before, the culture of research, biomedical research, was not that rampant in the Sowa Rigpa fraternity, but after understanding its vitality in generating evidence, now the traditional medicine fraternity, both the institute, the faculty, and the ministry, we are working together to come up with remedies to foster research, biomedical research, and make traditional medicine evidence-based practice la. So, like you said, in the changing times, how do you ensure that the traditional healing methods and knowledge is preserved while also aligning with the scientific standards? Sowa Rigpa basically stands on two fundamental concepts la. One is it encompasses five cosmophysical elements, and the second principle, it mainly talks about the fundamentals of three humors. So until and unless we don't disturb those fundamentals, even if we adapt the medicine with the upcoming technologies and technological platforms, until and unless we don't disturb those fundamentals, I think it won't hamper or dilute the actual essence of Sowa Rigpa. When it comes to the lack of awareness regarding traditional medicine in the general public, what do you think needs to be done to spread more awareness? And of course, what is the biggest challenge in spreading the awareness about the medicine? Lack of evidence is one of the core reasons why people are not very much used to traditional medicine. And one reason could be the rate of recovery. Compared to allopathic medicine, traditional medicine takes time because it's a holistic approach. So for the medicine to be effective, it has to take a certain duration la. It cannot happen at once or at a glimpse. So that could be the reason why people are not really into traditional medicine. And one is misinformation, like all the traditional medicines, it contains lead, it is not effective, it takes longer time, and these are some of the misinformations that is widely spreading among the public. So that could be one reason. The core remedy could be generating evidence la, through research, through biomedical research, and to foster that, we have to build research capacity among the Drungsos and the members and all the TM fraternity, and create platforms like the National Sorig Conference, where they can disseminate their findings and validate that what we are practicing here is not only an ancient myth, but it is effective and it is doable, not only within the country but beyond the borders. The government has lifted the petrol subsidy for the current pricing cycle under the latest fortnightly revision issued yesterday. However, the diesel subsidy will continue due to its importance in transportation and essential services. Petrol users will now have to pay the full market price under the latest revision. Petrol prices increased from 102.40 ngultrum to 109.85 ngultrum per litre, while diesel prices rose from 98.31 ngultrum to 100.89 ngultrum per litre. According to the Prime Minister's office news release, no subsidy will be provided for petrol during this cycle. This is because petrol is primarily used in private vehicles and people have greater flexibility to reduce consumption through walking, carpooling, and using public transport. Diesel, however, will continue to receive government support because of its critical role in transportation, food supply, and delivery of essential goods across the country. The government is subsidizing diesel by 23.21 ngultrum per litre. Without the subsidy, diesel would cost 124.10 ngultrum per litre. The government says continuing diesel support will help reduce the burden on consumers and protect the wider economy from rising fuel costs. But the subsidy is costing the government heavily. Since the National Fuel Price Smoothing Framework was introduced in March this year, the government has spent 1.45 billion ngultrum on fuel subsidies, most of it on diesel alone. The government expects to spend more than 202 million ngultrum during the current pricing cycle, which will continue until the 1st of June. Fuel prices will continue to be reviewed every 15 days under the National Fuel Price Smoothing Framework. Meanwhile, the government has reiterated its walk to office and remote work directives issued earlier last month. Public agencies have been asked to limit the use of pool vehicles to essential duties, reduce non-essential travel, prioritize virtual meetings, and encourage carpooling and shared transport among employees. The government is also urging both public and private sector to play their part by walking, cycling, using public transport, and combining errands into fewer trips wherever possible. This is Kinley Bidha for BBS News. Residents in Gelephu may soon have a new place to unwind and spend time with family and friends. The town's former vegetable market is being transformed into a public park, creating a greener community space. Spread across 1.4 acres, the project began last month and is expected to be completed in another 2 weeks. The redevelopment comes more than a year after vegetable vendors were relocated to the newly constructed Gelephu Bounty Market. Workers are currently laying carpet grass imported from India, while ornamental trees and plants sourced locally are also being planted across the area. Once completed, the park will feature shaded resting spaces, seating areas, and landscaped greenery aimed at providing residents and visitors with a peaceful environment to relax and socialize. Officials say the initiative is part of the broader vision of the Gelephu Mindfulness City project, which plans to introduce several public parks and open spaces across the town. བདེ་སྐྱིད་ཁྲོམ་གྱི་འཆར་གཞི་དང་འཁྲིལ་བ་ཅིན་ཏེ་པཱརཀ་ཁག Under the Gelephu Mindfulness City plans, around five major parks are proposed across Gelephu. This one is a smaller community space within the core town area where residents can meet, relax, and spend time with family and friends. ང་བཅས་ར་གི་མཐུན་རྐྱེན་ཆུང་ཀུ་ཅིག་བཟོ་བཟོ་བའི་གི་ཅིག་ཨིན་ཟེར་ཞུ་ནི། Residents have welcomed the initiative, saying the transformation will improve both the appearance and livability of the town. The park will be very good place for all the residents, especially for elderly people to reset and to relax. खुसी हुन्छ sir. The park is being developed at an estimated cost of around 2 million ngultrum, with labor contributions from the Desuups. For Karma Wangdi and Pasang Dorji in Gelephu, Sonam Pem for BBS News. In the highlands of Sakteng, a wedding is more than the union of two people. From prayers led by village elders to songs that accompany each step of the bride and groom, the ceremony is a reflection, a tradition deeply rooted in identity and belonging. In this story, we take you through this unique ritual and celebration. Tsering Zangmo is all smiles on her big day. Her cousin helps her into layers of traditional Brokpa attire. Once ready, she is led into the ceremonial room where the groom, Sherab Phuntsho, from Lauri Gewog in Samdrup Jongkhar, waits. They are getting married in the Brokpa tradition. According to the local belief, the custom traces its roots to Tibet during the reign of King Songtsen Gampo. The village lam or an astrologer begins the ancient rites, binding the new union to the blessings of the land and its guardians. An experienced elder or relatives appointed by the family manages the ceremony's careful progression. Nothing is left to chance. The gathering moves through a sequence of rituals. Tea is served to the couple and the guests, followed by locally brewed drinks. Songs rise in local dialect, but they are not merely performances, they guide the ceremony itself. ད་འདན་མ་ཉི་མ་ཟེར་ད་འདི་མར་ལས་ཐུགས་རྗེ་ད་འབུམ་གྱི་ལྟག་སྒོ་གུ་བཙུགས་ནི་མེན་ཟེར་ཞུ་ནི་ལགས། འདི་ནང་ལུ་ཡང་བཤད་པ་དང་སྦྲགས་ཏེ། We cannot just place the ceremonial scarves. We sing songs with prayers and well wishes, and according to the lyrics, we place the scarves. Similarly, we have different songs for the bride, from standing up from her seat to entering the other house. དོ་རུང་བཞེངས་བཞེངས་ལུ་ཟེར། དེ་ལས་ད་ཡར་བཞེངས་བཞེངས་ད་ཟེར་སླབ་མི་གི་ཏེ་ཚིག་དང་སྦྲགས་ཏེ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། Marriage arrangements also reflect the community's structure. Some of our marriages are arranged within relatives, while others are within the community. First, the parents discuss among themselves and exchange ceremonial scarves before the couple is allowed to speak and make their decision. Our tradition also includes the sharing of property and support children starting a new life. ནོར་ཏེ་ངེའི་ཡོང་ཐངས་དང་ངེའི་ཡོང་འབབ་དེ་འབུལ་ལེ། Families provide cattle, grains, money, and other property as support for the couple as they begin their married life. The celebrations then move outdoors, where neighbors gather to offer blessings and prayers. Later, the couple return to the house, where more celebrations continue. Relatives and neighbors promise support, from cattle and clothing to cash and household belongings, helping the newlyweds start their future together. But amid the rich celebrations is a growing concern. Modern lifestyles, marriages outside the community, and the cost of conducting elaborate rituals are slowly changing how weddings are celebrated in Sakteng. དང་པོ་ཨའི་ཀ་དུས་ཚོད་ལྟ་བུ། I feel that such traditional practices are declining. These days, not many people marry in the traditional style, and it could eventually disappear. It is concerning. ཐུར་ལྡན་ལ་དང་ཞུ་ལེ་གི་ལ་ལ། However, some believe the tradition can survive if seen as something to be shared than protected. ཁྱེད་ཀྱི་ལམ་ལུགས་ཟེར་དེ་མ་འདྲཝ་ཅིག་འདུག་ཟེར་ཁོང་གིས་སྤྲོ་བ་བསྐྱེད་དེ་མཐོང་པ་ཅིན་ཏེ་ང་བཅས་ཀྱི་ཧོངས་ལས་ཏེ་ཆ་འཇོག་ཆོག་ཆོག་ར་ཨིན་ཟེར། If people from outside the community want to get married in our culture, we are happy to organize. This invitation is open to those from outside Bhutan as well. We can arrange their wedding ceremony. ཏེ་ང་བཅས་གཉེན་འདི་ནཱ་སག་སྟེང་ལས་རྐྱབ་ད་ནི་ཟེར་བ་ཅིན་ཏེ་ཁོ་ང་བཅས་ཧོངས་ལས་ཏེ་ཆ་འཇོག་འོང་ཟེར་ཞུ་ནི་ལགས། The traditional Brokpa marriage ceremony was also showcased as part of the recent Great Yeti Quest organized in Sakteng. For the community, such inclusion was a quiet act of preservation. It provided a glimmer of hope for keeping alive the songs, blessings, and shared responsibilities that have long held the community together. For Sonam Dargay in Trashigang, Sonam Pem for BBS News. A reminder of our main stories. Prime Minister receives Central Monastic Body at Tashichho Dzong. And government withdraws petrol subsidy for current pricing cycle and urges fuel-saving alternatives. Now, in the weather forecast from the National Center for Hydrology and Meteorology, mostly cloudy to cloudy weather with light to moderate rainfall is expected over the country during the next 3 days. Isolated areas could experience light rainfall and thunderstorms. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Development Bank, in accordance with the directives of Royal Monetary Authority, has commenced the implementation of interest subsidy scheme under the Economic Stimulus Program for loans availed by the hotel sector effective 1st of May 2026. Under the scheme, an interest subsidy of 5% will be granted to eligible borrowers. Of this, 4% will be provided by the Royal Government of Bhutan through the ESB, while the remaining 1% will be borne by BDB. The scheme is applicable to licensed 4-star and below hotels with existing loans from BDB, provided they are duly registered with the Department of Tourism and Tourism Registration System. Eligible borrowers are requested to submit the prescribed application form along with the required supporting documents to the nearest BDB branch office within 31st of July 2026. The application form can be downloaded from their official website. Borrowers may contact the nearest branch office of BDB. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m. and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Development Bank Limited notifies all concerned borrowers that the payment moratorium facility granted under the loan restructuring measures shall conclude by June 2026. Accordingly, all affected loans are required to resume regular repayment from July 2026. Borrowers whose loans are currently under the payment moratorium are requested to submit a formal application to BDB to commence loan repayment effective July 2026. The prescribed application should be submitted to the nearest BDB branch office within 15th of June 2026. The application form can be downloaded from their official website. Borrowers are encouraged to comply within the stipulated timeline to ensure smooth transition to regular repayment to avoid any inconvenience. For details, borrowers may contact the nearest branch office of BDB. Bhutan now proudly manufactures its own glass, crafted locally in Samtse. Toughened glass, double glazed insulated glass, triple glazed insulated glass, shower cubicles and glass railings. Precision engineered for Bhutan's architecture and designed for the future. Made in Bhutan, built for Bhutan, ready for the world. Fort Glass Technologies, invisible armor. The Department of School Education under the Ministry of Education and Skills Development invites applications from interested candidates for three scholarship, one full and two half, to pursue 2 years International Baccalaureate program at Prem Tinsulanonda International School in Chiang Mai, Thailand for the year 2026. The full scholarship covers tuition fees and the boarding. However, the recipients must bear the travel and other expenses during the 2-year study period, and the half scholarship will have to bear the 50% cost of the course. Therefore, interested 2025 BCSE Class 10 cohort students with minimum of 80% aggregate in English plus best four subjects may submit your applications along with the required documents within 18th of June 2026. The shortlisted candidates will be announced on 25th of June 2026 through their website and Sherig Bhutan Facebook page. The selection interviews will be conducted on 1st to 3rd of July 2026. The candidates must produce original documents during the time of selection interview. For further information, please contact Mr. Tshering Penjo, SLCD DSE at 17776787 during office hours. You can also apply online using the aforementioned link. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangdopelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. Kuzuzangpo la and a very warm welcome to Bhutan This Week, our weekly news magazine program. I am Tashi Dekar. Our top stories for this week. His Majesty grants audience to 75th batch Executive Desuung trainees. Her Majesty the Gyaltsuen graces Bhutan Red Cross Society's 10th anniversary. GMCA opens public participation for 108 Jangchub Choeten initiative. His Majesty the King granted an audience to the 75th batch Executive Desuung trainees at the Military Training Center, Tencholing, last week. The batch compromises 103 trainees, 88 men and 15 women. Participants include senior officials, including Dzongda, Consul General, head of NGOs and other professionals. The oldest participant is 68. The 14-day training program began on April 24 and concluded last week. With the addition of this batch, the total number of Desuups trained now stands at 55,164. Her Majesty the Gyaltsuen graced the celebrations to mark the 10th anniversary of the establishment of the Bhutan Red Cross Society. Bhutan Red Cross Society was established under the Bhutan Red Cross Society Act 2016 as an autonomous, non-profit voluntary organization auxiliary to the government in the humanitarian field. Her Majesty oversaw the establishment of the Bhutan Red Cross Society and since served as its president. Over the past decade, the Bhutan Red Cross Society has grown into a significant force across Bhutan, with close to 7,000 volunteers and members drawn from all districts. Its work spans disaster management, health, and social services. Among its most visible contributions is the rehabilitation of the Thimphu cremation ground and the support and services Red Cross volunteers have provided to bereaved families. During the COVID-19 pandemic, the Bhutan Red Cross Society was a key resource for the nationwide response and, in particular, helped communities immensely by delivering medicines during lockdowns. At today's celebrations, Her Majesty launched the Bhutan Red Cross Society Development Plan 2, covering 2026 to 2030, and the Society's Branch Disaster Response Team Program with the unveiling of the program's uniforms. The event also featured a photo exhibition titled United in Humanity, documenting a decade of the Society's work across the country. Tashi Dekar, BBS News. The Ministry of Education and Skills Development introduced the Cambridge-aligned National School Curriculum for classes 9 and 11 starting this academic year. However, textbooks have yet to reach schools, creating difficulties for students. During the recent Meet the Press session, the Education Minister said the ministry had planned to deliver textbooks by the end of last month, but delays by local printing firms caused the shortage. Initially, the ministry had planned to outsource the printing of textbooks outside Bhutan. It later decided to award the work to local printing firms to support the country's printing industry. Two major local firms were selected for the work. There are 25 textbooks which needs to be printed. And since this is being first time for the Bhutanese printers, it's a design and print textbooks model. Since it is their first time, there was a delay from the design and print from our printing firms, which is why we were not able to have the textbooks delivered to schools by April 2026. The minister added that soft copies of all 25 textbooks were provided to schools at the beginning of the academic year and are currently being piloted. We had given 3 months for the schools to go through the textbooks, get the feedback from the students and teachers, so that we have error-free textbooks. We are supposed to be printing about 2,40,000 textbooks. And if in case there is any error in the textbooks, a huge cost in millions of ngultrums will be incurred. So in order to avoid this financial error, we gave 3 months for the school to give us the feedback. As an immediate measure for midterm preparations, the ministry has started printing hard copies from the soft versions and distributing them to students. For PP to Class 8, draft textbooks have already been developed and are currently under review. The design and layout phases are expected to be completed by July and August this year. For classes 10 and 12, teachers are still preparing the textbooks. The ministry expects the final versions to be ready by the end of this month, after which they will undergo several rounds of expert review. With additional information from Sangay Chozom, this is Sonam Yuden for BBS News. The government will replace utility vehicles in all 205 gewogs beginning next fiscal year. During the Meet the Press session, the finance minister said the exact vehicle type and procurement cost will only be determined through a competitive bidding process. རྒེད་འོག་གི་ཡུ་ཊི་ལི་ཊི་བེ་ཧི་ཀལ་འདི་མ་པ་ད་ལྟོ་འབད་བ་ཅིན་ཡོདཔ་ཅིག་ཁོ་ལོ་10་ད་ཅིག་འགྱོཝ་མས། 10ལྷགཔ་ཅིག་འགྱོཝ་མས། Most of the utility vehicles in the gewogs are around 10 years old. They are no longer functioning properly, consume more fuel, and maintenance costs are very high. Therefore, the Lhengye Zhungtshog decided to procure new utility vehicles for all 205 gewogs. Funding has already been allocated for the 2026-27 financial year, but the final specifications and model will be determined through a competitive procurement process. ཞུ་ནི་ལགས། བགོ་བཀྲམ་འབད་དེ་དེ་ལས་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་སྣུམ་འཁོར་འདི་ག་ཅི་བཟུམ་ཉོ་ན་ཟེར་མི་འདི་ད་ལྟོ་ང་བཅས་ཞུ་མི་ཤེས། Bhutan exported more than 10,000 metric tons of agricultural produce between January and April this year. According to the Department of Agricultural Marketing and Cooperatives, oranges, areca nut and ginger were among the major exports. According to the Department of Agricultural Marketing and Cooperatives, oranges topped the export list with more than 8,000 metric tons exported to India and Bangladesh. Areca nut recorded the second highest export volume with more than 1,400 metric tons, followed by ginger at over 1,000 metric tons. Cardamom exports also crossed 500 metric tons during the 4-month period. Additionally, more than 10 metric tons of sweet buckwheat were exported to Japan from Samdrup Jongkhar export gateway for the first time. Likewise, 80 kilograms of yam were exported to India from the same gateway. Cordyceps exports also increased significantly in April. More than 13 kilograms were exported compared to just over 1 kilogram in March this year. Apart from India and Bangladesh being our major trading partners, we also continue to explore export markets, especially in countries like Thailand and Singapore. So in Thailand, last March, we had a Bhutan mini market, and we are in the process of initiating establishing even a Bhutan mini corner in Thailand. Similar way, this month, we are going to explore the market in Singapore. Last year, the agriculture sector contributed almost 4 billion ngultrum in revenue through export of primary and processed agricultural products. Currently, the country has five export gateways in Gelephu, Phuentsholing, Samdrup Jongkhar, Nganglam, and Paro International Airport. This is Kezang Chopel for BBS News. The construction of the 500 kilowatt mini hydropower project in Lunana commenced last week. The Druk Green Power Corporation has outsourced its construction to a private construction company, which will carry out the works in phases. In the first phase, they will carry out river diversion works, pipeline installation, and build river protection walls before constructing the intact dam. The construction company has recruited 33 Desuups for phase one, which will run for about 5 months, depending on the weather. The construction of the multidisciplinary super speciality hospital in Thimphu is expected to be completed by 2030. According to the health minister, the project is progressing as planned. Once completed, the new hospital will play a critical role in restructuring Bhutan's healthcare system. The update was shared during the recent Meet the Press session. According to the minister, the existing National Referral Hospital will be freed up, refurbished and renovated to function as the Thimphu General Hospital. Meanwhile, the new multidisciplinary super specialty hospital will become the country's primary national referral hospital, providing specialized care. The new hospital will be constructed within the existing National Referral Hospital campus. It will offer advanced super specialist medical services such as organ transplants, cancer treatment, and other specialized care. As per the DPR, the detailed design and engineering drawings will need to be completed by February 2027. The based on the DPR, the drawings of well, construction will need to start by April 2027, and then hospital will need to be completed by 2030. The minister also said that constructing a high-end super specialty hospital involves significant technical challenges due to limited domestic technical expertise and experience. Globally, super specialty hospitals are developed by highly specialized firms that integrate sophisticated requirements relating to infection prevention and control, patient flow systems, medical engineering, accessibility standards, and other complex hospital design features. Despite these challenges, the government remains fully committed to delivering this important national project in a timely and efficient manner for the long-term benefit of the people of Bhutan. The new hospital will be designed as a people-friendly hospital. The preparatory process for the project began on 13th December 2024. It is one of the flagship initiatives of the health sector under the 13th Five-Year Plan. This is Sonam Yuden for BBS News. Initiated by His Majesty the King, 108 Jangchub Choeten or stupas will be raised simultaneously at the Gelephu Mindfulness City on 1st November. According to the GMCA spiritual work stream, so far, sponsors have been secured for more than 50 stupas. Following requests from the public, arrangements are now made for families, groups and communities and individuals in Bhutan and abroad to take part in the initiative. The sacred initiative is dedicated to peace, harmony and enlightenment for all beings. Each Jangchub Choeten will stand 15 meters tall. They will be placed 108 meters apart in a single line along the Mau River. The cost for raising one stupa is 200,000 US dollars. People can participate in this initiative through four contribution options. The first is individual premium sponsorship. Under this category, people can contribute more than 200,000 US dollars and choose a preferred stupa number from among the 108. They can dedicate the stupa to a number of their choosing with its inscription on the stupa. Besides, they will receive a formal recognition and an invitation to participate in the event. The second option is individual full sponsorship. This is set at 200,000 US dollars, which is the cost for raising one stupa. Like the premium category, sponsors may dedicate the stupa to a chosen name, receive the inscription, and be formally recognized and invited to participate. The third is shared sponsorship. This requires a minimum contribution of 20,000 US dollars. Under this option, multiple participants jointly sponsor a single stupa and share in the dedication and recognition. This option is described as ideal for families, groups, and Dharma communities wishing to participate together. The fourth option, community offering, is an open category welcoming contributions of any amount from individuals wishing to collectively support the initiative. So far, we have already registered around more than 50 individuals who wants to sponsor stupa. So we have already more than sponsors for 50 stupas la. But there are requests from community that the opportunity should be given to each and every individual, at least for a small amount, so that they can offer their prayers for this great work that is coming up la. According to the GMCA spiritual work stream, the majority of the sponsors secured so far are from outside Bhutan. Several bank accounts have also been opened for fundraising. JMC authorized accounts have been set up with DK Bank and the Bank of Bhutan. Contributions can also be made through an online crowdfunding link with the Royal Securities Exchange of Bhutan. We are opening up this crowdfunding, which individuals, if those are interested, any organization, if they want to initiate, they need to seek permission from GMCA, and then we allow them to do it. For example, at the moment we have Desuung, they are organizing their own crowdfunding within their own community. The simultaneous raising of all 108 Jangchub Chorten is expected to mark a significant spiritual event at the Gelephu Mindfulness City, reflecting Bhutan's continued emphasis on mindfulness, compassion, and spiritual heritage. For Sangay Chozom, this is Devika Pradhan for BBS News. A few individuals reportedly lost up to more than half a million ngultrum to an alleged online scam operating as TikTok Shop on social media platforms. The Competition and Consumer Affairs Authority and the Department of Law and Order have received three cases so far. The alleged scam reportedly offered part-time job opportunities, promising easy income, high commissions, and quick returns. According to one of the victims, the alleged scam begins on social media platforms such as Facebook and Instagram, where users are targeted with attractive online job offers promising quick and easy earnings. According to the CCAA's preliminary investigation, interested individuals are redirected from social media to WhatsApp and Telegram groups, where they begin communicating with so-called operator of the alleged scam. Once inside the chat groups, users or participants are asked to provide personal information, including name, age, occupation, email address, and registered phone number. After sharing personal details, participants are provided with an invitation code and are directed to register on a website linked to the operation. The registration link then leads to a platform that mimics an e-commerce or investment dashboard. The users are then promised commission based on each task they complete on that platform. The victims are then asked to deposit certain amount through bank account numbers to be able to complete the task. The task is mainly clicking on products displayed on the platform. To gain the trust, the operator allegedly allowed some users to make small profits initially. However, the victims could not withdraw any of their earnings. So far, at least two complaints have been formally lodged with the Competition and Consumer Affairs Authority, with victims losing 28,000 and 50,000 ngultrum respectively. According to the CCAA's report, the operation displays several characteristics commonly associated with fraudulent online scams, including unrealistic profit promises, upfront payment requirements, repeated demands for additional deposits, and the absence of a transparent business model. The report further stated that the operator presents itself as representatives of TikTok Shop, an e-commerce feature integrated into TikTok platform that allows users, creators, and businesses to buy and sell products directly through the app. However, CCAA found no evidence of legitimate connection between the e-commerce platform and the one that is allegedly operating in the country. The authority has also raised concerns over the misuse of personal and banking information collected from users during registration. CCAA found that multiple Bhutanese banks' accounts were being used to receive deposits, making it difficult to trace the alleged scammers. While the CCAA had forwarded the case to the Royal Monetary Authority for further action, the RMA has indicated that the matter should instead be forwarded to the police for investigation. Meanwhile, the Department of Law and Order has also received a similar case involving a victim who lost more than 550,000 ngultrum. The Department of Law and Order has since frozen the implicated bank accounts. Tashi Dekar, BBS News. That's all we have for this week. Thank you for watching. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. The Bhutan Development Bank Limited notifies all concerned borrowers that the payment moratorium facility granted under the loan restructuring measures shall conclude by June 2026. Accordingly, all affected loans are required to resume regular repayment from July 2026. Borrowers whose loans are currently under the payment moratorium are requested to submit a formal application to BDB to commence loan repayment effective July 2026. The prescribed application should be submitted to the nearest BDB branch office within 15th of June 2026. The application form can be downloaded from the official website. Borrowers are encouraged to comply within the stipulated timeline to ensure smooth transition to regular repayment to avoid any inconvenience. For details, borrowers may contact the nearest branch office of BDB. Bhutan now proudly manufactures its own glass, crafted locally in Samtse. Toughened glass, double glazed insulated glass, triple glazed insulated glass, shower cubicles, and glass railings. Precision engineered for Bhutan's architecture and designed for the future. Made in Bhutan, built for Bhutan, ready for the world. Fort Glass Technologies, invisible armor. The Department of School Education under the Ministry of Education and Skills Development invites applications from interested candidates for three scholarship, one full and two half, to pursue 2 years International Baccalaureate program at Prem Tinsulanonda International School in Chiang Mai, Thailand for the year 2026. The full scholarship covers tuition fees and the boarding. However, the recipients must bear the travel and other expenses during the 2-year study period, and the half scholarship will have to bear the 50% cost of the course. Therefore, interested 2025 BCSE Class 10 cohort students with minimum of 80% aggregate in English plus best four subjects may submit your applications along with the required documents within 18th of June 2026. The shortlisted candidates will be announced on 25th of June 2026 through their website and Sherig Bhutan Facebook page. The selection interviews will be conducted on 1st to 3rd of July 2026. The candidates must produce original documents during the time of selection interview. For further information, please contact Mr. Tshering Penjo, SLCD DSE at 17776787 during office hours. You can also apply online using the aforementioned link. The Crawfish Himalayan Limited, a DHI company, invites applications from the eligible candidates for the position of one Marketing and Business Development Manager for immediate recruitment. Detailed terms of reference can be accessed via the company's official website, www.crawfishhimalayan.com. For any inquiries, please contact HR at karmaw@chl.bt or call 17935634. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangdopelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཆོས་ལ་འཇུག་པ་དག་ལ་ཤེས་རབ་ཅན་ཉིད་མི་སྟོན། ཆོས་ཀྱི་རང་བཞིན་ངོ་བོ་ཉིད་མེད་དང་རང་བཞིན་བྱང་ཆུབ་སེམས་དཔའ་ཇི་ལྟར་མངོན་སུམ་ཆོས་ཀྱི་ཚུལ་རྣམས་དག་ལ་བརྟེན་ཏེ། བདག་ལ་སངས་རྒྱས་བྱམས་ཆེན་དུ་བསྟན། བཅོམ་ལྡན་འདས་ཇི་ལྟར་ན་བྱང་ཆུབ་སེམས་དཔའ་སེམས་དཔའ་ཆོས་ཐམས་ཅད་ངོ་བོ་ཉིད་ཤེས་བྱ་འདིར་འདྲ་ཆོས་ཐམས་ཅད་ངོ་བོ་ཉིད་ཤེས། མི་འཇིགས་མེད་དང་བྲལ་བར་ཤོག། ཆོས་ཐམས་ཅད་སྒྲ་མེད་པ་སེང་གེའི་ལམ་ལ་ཡིད་དང་སྦྱོར། སྐྱེ་བ་དང་བྲལ་འགག་པ་དང་བྲལ་བ་ཇི་ལྟར་ཇི་སྙེད་ཅིག་དང་ཇི་སྙེད་པ་དེ་མ་ཐག་ཇི་མ་ཐག་ཇི་མ་ཐག་ཇི་སྙེད་དང་བྲལ་བ་སེང་གེའི་ལམ་ལ་ཡིད་དང་སྦྱོར། ཆོས་རྣམས་བསྟན་པ་ཇི་མ་ཐག་ཆོས་རྣམས་ཐམས་ཅད་ཇི་སྙེད་པ་ཇི་ལྟར་ཇི་སྙེད་པ་ཇི་ལྟར་ཇི་སྙེད་པ། དེ་ལྟ་བུ་ལས་ཆོས་དང་བྱང་སེམས་དཔའ་ཆེན་པོ་བསྟན་པ་དང་ཇི་ལྟར་ཇི་སྙེད་པ་ཇི་སྙེད་པ་ཡང་དག་ཉིད་ཀྱིས་ཡང་མཐའ་ཡས་ཡང་དག་མཐའ་བྲལ་བ་ཇི་ལྟར་ཇི་སྙེད་པ་དེ་ཉིད་ཀྱིས་ཐམས་ཅད་ཤེས། གཅིག་གིས་ཀྱང་ནི་ཐམས་ཅད་ཤེས། མཐོང་ཇི་སྙེད་པ་ཞེས་ནི། དེ་ལ་སྤྱོད་པ་དགེ་བ་ཆོས་དང་ཐམས་ཅད་བདག་མེད་པ་དེ་ལ་སེམས་ངེས་བརྟགས་ཤིང་། མིང་དང་བསྟན་པ་བྱ་བ་དང་ཡང་དག་ཉིད་དང་ཚིག་ཅེས་པ་སྒྲ་ཡང་གང་དག་ཅེས་དང་གང་དག་ཅེས་སྒྲ་ཡང་གང་དག་ཅེས་པ། སྒྲ་དང་ཡུལ་ནི་དེ་སྒྲ་དང་ཡུལ་གང་དག་ཅེས་པ་དེ་ལ་མ་ཟད་དེ་དང་ཇི་ལྟར་མ་ཟད་གང་དུ་སྐྱེ་བ་ལ་ཉེས་པ་དེ་ཆོས་རྣམས་ཐམས་ཅད་མི་དགེ་འབྱུང་བ་དང་བ་དེ་མ་དག་པ་དེ་མ་དག་པ་དང་དོན་མི་དགེ་བ་དེ་ཚེ་བྱེ་བ་དག་ལ་བྱ་བ་དག་ལ་ཞུགས་གང་དག་ཤིན་ཏུ་ཆེ་མི་དག་དེ་ལ་མ་ཟད་དེ་ནི་གང་ཡང་མི་འབྱུང་དེ་ཅང་མེད་པས་ཡང་མེད་དང་དེ་ཅི་མ་དག་པ་དེ་དགེ་བ་བྱ་བ་དག་ལ་གང་ཚེ་ཡང་དག་འཁོར་དེ་ལ་མ་ཟད་དེ་གང་དག་དེ་མ་དག་པ་དེ་མ་དག་པ་དེ་གང་དག་དེ་ཡོངས་སུ་སྐྱེ་བ་ཐམས་ཅད་དེ་ལྟར་ཚུལ་འདི་མ་ཤེས་པས། གང་དུ་ཆོས་རྣམས་འགག་པ་ཡི། འདི་འདྲའི་ཆོས་རྣམས་སྤོང་བ་ལ་ཞེན། ཆོས་ཀུན་མེད་པ་ཉིད་མེད་པར་ནི། ཆོས་ཀྱི་འདུ་ཤེས་གང་བྱུང་བ་དེ་ལྟ་བུའི་འདུ་ཤེས་དེ་འདུ་ཤེས་དེ་དག་རིག་པ་རྣམ་པར་དཔྱོད་དང་འདུ་ཤེས་སོ། ཞེས་པ་དང་དེ་དག་དེ་དག་པ་ཡིན་ནོ་ཞེ་ན། སྐྱེ་བ་དེ་ནི་མ་བྱུང་མ་ཐོབ་མ་ཐོབ་པའི་དོན་དག་གི་དེ་ལ་ཞུགས་ཆོས་ལ་མི་སངས་རྒྱས་ཀྱི་ཡོན་ཏན་ཇི་ལྟ་བ་ཞེས་པ་དང་པོ་ལ་དེ་ལ་ཞུགས་ཆོས་ལ་མི་སངས་རྒྱས་ཀྱི་ཡོན་ཏན་ཇི་ལྟ་བ་བྱང་ཆུབ་སེམས་དཔའ་དང་པོ་དེ་ལ་དུ་མ་བྱུང་དེ་ལ་ཞུགས་མ་བྱུང་སངས་རྒྱས་ལ་ཡོན་ཏན་ཆོས་རྣམས་ཐམས་ཅད་གནས་མེད་དེ་ལྟར་ནི་གནས་ཡོད་མེད་དེ་གང་དེ་ལྟར་མི་སངས་རྒྱས་མ་ཐོབ་མི་དེ་ལ་ཞུགས་བཤེས་གཉེན་བཟང་པོ་བསྟེན་བྱས་ཞེས་པ་དེ་ལ་རྣམ་འགྱུར་ཐམས་ཅད་དེ་ལྟར་རྟག་ཏུ་རྟག་ཏུ་བཀུར་སྟི་བྱིན་ནས། ལྷ་མིན་སྒྲ་གཅན་དྲི་ཟ་དང་། ནམ་མཁའ་ལྡིང་གི་རྒྱལ་པོ་ཐམས་ཅད་ཀྱང་། མི་འམ་ཅི་དང་སྲིན་པོ་བཅས་པ་ཐམས་ཅད་ཀྱིས་བ་དེ་ཉིད་མ་སྐྱེས་པ་བྱུང་བ་ཆོས་ཤེས་པ་ཡི་བསྔགས་པ་བྱས་ནས། དེ་ཡི་མུ་མཐའ་ཟད་པར་ནུས་ཀྱང་དེ་སེམས་པ་གང་དག་སྟོང་ཞེས་པ་དེ་ནི་སོ་ཞེས་པ་དེ་མ་བྱིན་དུ་ངེས་པར་འཁོར་ལ་ཆོས་འདོད་ནས། དགའ་ཞིང་རི་མོ་དེ་ནི་དགའ་སྟོན་བྱེད་པ་དེ་ཕྱིར་ཞེས་པ་དང་། ཞིང་རྣམས་ན་སྐྱེ་བ་ཚང་མ་དང་འཇིག་རྟེན་མགོན་པོ་དེ་ལ་ཆོས་འཇིག་རྟེན་གྱི་དམ་པ་བྱ་བ་བྱེད་པ་འཇིག་རྟེན་པ་དང་རང་བཞིན་སྟོང་པ་དེ་དག་གིས་རང་བཞིན་དེར་བརྗོད་ནས་ཞེས་པ་ཅི་ཡང་ཚུལ་འདི་ཞེས་པ་བྱ་བ་བྱེད་པ་དེ་ཕྱིར་ཞེས་པ་དང་།